སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ཀྱི་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8་ལས་15་ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་ Mongolian National Naadam Festival ཟེར་མི་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་གནང་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་སྤྱི་དང་ལུང་ཕྱོགས་ཀྱི་གནས་ཚད་ཁར་ཟུང་ཕྱོགས་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནི་གི་སྐོར་ལས་གསུང་གྲོས་གནང་ནི་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10་པའི་གི་ནང་སྤ་རོ་སྤང་སྦིས་ས་ལུ་སྦེ་ Bhutan Innovation Forum ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། ཏེ་གྲོས་འཛོམས་འདི་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་ལུ་གཙོ་བོ་བཟུང་སྟེ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་དྲན་ཤེས་དང་གསར་གཏོད་ཀྱི་ཁྲོམ་གྱི་སྐོར་ལས་བསྟུན་གྲོས་འབད་ནི་ཨིན་མས། ཏེ་གྲོས་འཛོམས་འདི་ནང་ལུ་འཛམ་གླིང་ནང་ལས་ཡོངས་གྲགས་ཡོད་པའི་གི་ཁྱད་ལྡན་གྱི་དབུ་ཁྲིདཔ་དང་གསར་གཏོད་མཁས་པ་དེ་ལས་ཚོང་དཔོན་དང་སྒྱུ་རྩལ་མཁནམ་གཞུང་འབྲེལ་དགོངས་པ་ཁྲེལ་གཞུང་ལུགས་མཁས་པ་ཚན་རིག་མཁས་མཆོག་དང་མ་རྩ་བཙུགས་མི་ཚུ་འཛོམས་ནི་ཨིན་མས། ཏེ་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་འདི་ན་ཧིང་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་ཡོདཔ་ཨིན། མི་དབང་མངའ་ཞབས་མཆོག་གིས་ཁྲོམ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་ཁྱད་ཆོས་ཚུ་གུ་གཞི་བཞག་སྟེ་སྦེ་བརྩམས་ཡོད་པའི་གི་ཁྲོམ་ཅིག་ཨིན་ཟེར་གསུངས་ཡི། སྤུ་ན་ཁ་དཀར་སྦི་ས་རྒེད་འོག་པེ་ཏ་རི་སྤྱི་འོག་ནང་གི་མི་སེར་ཚུ་ལུ་སྔོ་ཚལ་ཤེལ་ཆེམ་ཚུ་ཐོབ་པའི་གི་ཤུལ་མི་ཚུ་གིས་བྱ་རྒྱུན་མེད་པ་ལུ་རང་བཞིན་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཏོན་དོ་ཡོདཔ་ཨིན་མས། ཏེ་ན་ཧིང་ཚུན་མི་ཚུ་གིས་ཚོད་བསྲེ་གི་ལཱ་འདི་གནམ་བྱཱར་དང་སོ་ཁ་རྐྱངམ་ཅིག་འབད་དོ་ཡོདཔ་སྦེ་བཤད་ཅི། ད་རེས་ནངས་པ་སོ་ནམ་ཕུན་སུམ་སྡེ་ཚན་གྱི་འཐུས་མི་ཚུ་སྔོ་ཚལ་ཤེལ་ཆེམ་ཚུ་ནང་ཨེ་མ་དང་ལམ་འབྲས་དང་དེ་ལས་སྤང་ཚལ་ལུ་ཚུ་བཙུགས་ཏེ་ཡོདཔ་ཨིན་པས། སྔོ་ཚལ་ཤེལ་ཆེམ་ཚུ་ཡང་ན་ཧིང་ཁམས་ཕྱེད་ཀ་ཀེ་ན་ཌ་ལུ་ཡོད་མི་རྒྱལ་སྤྱིའི་གོང་འཕེལ་ཞིབ་འཚོལ་ལྟེ་བ་གིས་མ་དངུལ་གྱི་གྲོགས་རམ་འབད་དེ་ཏཱ་ར་ཡ་ན་གཞི་ཚོགས་དང་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་གིས་རྒྱབ་སྐྱོར་འབད་དེ་ཐོབ་ནུག། ད་རུང་འཐུས་མི་ཚུ་ལུ་ཚོད་བསྲེ་ཚུ་ནང་ཆུ་སྤར་ནི་གི་ཅ་ཆས་དང་ཆུ་མཛོད་ཡང་ཐོབ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་མི་ཚུ་གནམ་དགུན་ཚོད་བསྲེ་ཚུ་ཁྲོམ་ཁ་ལས་ཉོ་བཟའ་དོ་ཡོདཔ་མ་ཚད་བྱཱར་ཚོད་བསྲེ་སྐམ་བཞག་མི་ཚུ་བཟའ་དོ་ཡོདཔ་ཨིན་པས། ཨིན་རུང་དུས་ཅི་དགུན་ལས་ཁོང་བཟའ་ཚང་ཚུ་གི་དོན་ལས་རང་བཞིན་གྱི་ཚོད་བསྲེ་ཚུ་ལངམ་སྦེ་བཏོན་ཚུགས་པའི་ཁར་ལྷག་ཐོན་མི་ཚུ་ཁྲོམ་ཁ་ལུ་བཙོང་ནི་གི་རེ་བ་ཡོད་ཟེར་བཤད་ཅི། ཏེ་གནམ་དགུན་འདི་གནམ་མེད་ས་མེད་སབ་ཅིག་ལེགས་ཤོམ་ཅིག་འགྱོ་བཏུབ་ནི་མས། ཏེ་ད་གནམ་དགུན་ལེགས་ཤོམ་འགྱོ་བཏུབ་པ་ཅིན་ཏེ་ད་མར་ཁྲོམ་ཁ་ལས་མར་གནམ་མེད་ས་མེད་འགྱོ་མི་དགོ་པས་ལགས། ང་བཅས་ར་ནཱ་ལས་ཏེ་གི་རིན་ཧའུསི་ལས་བཏོན་ནི་གི་སྦེ་ཏེ་སབ་ཅིག་ཅིག་ཏེ་ལེགས་ཤོམ་སྦེ་ནཱ་ལས་ཐོབ་ཚུགས་ནི་མས་ལགས། ད་གནམ་དགུན་འདི་ད་དེ་ནང་ལུ་ཧོན་སོས་ཀྱི་རིགས་དང་དེ་ལས་ཨེ་མ། ཏེ་ཨེ་མ་འདི་ཚུ་འདི་ད་ད་ལྟོ་ཚུན་ཚོད་འདི་ཨེ་མ་ཧོནམ་འདི་ང་བཅས་གནམ་དགུན་ཐོན་ར་མི་ཐོན་མས་པ་ལགས། ཏེ་གནམ་དགུན་གྱི་དོན་ལུ་ད་ལྟོ་ལས་སྐམ་བཞག་དགོ་པས་པ་ལགས། ཏེ་ད་སང་ཕོད་ལས་འདི་ང་བཅས་ ཏེ་ཚོད་ཨེ་མ་འདི་ཚུ་ཏེ་ནཱ་གི་རིན་ཧའུསི་ནང་ལས་ཧོ་ཆོབ་ཆོབ་སྦེ་ལྟོ་ཟ་ཚུགས་པའི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལཱ་འབད་ས་དང་ཨ་ནི་འདི་ཚུ་མཐུན་རྐྱེན་ཅིག་ར་ཨིན་ན་མེད་པ་ཅིན་ཏེ་ད་ཚོད་བསྲེ་དང་ཨ་ནི་ཚུ་རོགས་ལས་ཉོ་ཟ་དགོཔ་ད་ང་བཅས་ར་འོང་འབབ་དང་ཟད་འགྲོ་ལས་གནམ་མེད་ས་མེད་ཉོ་མི་ཞུ་དོ་ལགས། ཏེ་ད་ཆུ་ཤུགས་ཀྱི་ཁྱིམ་ཅིག་ར་ཨིན་ན་ཡོད་སྦེ་སྦེ་ཏེ་ལཱ་འབད་ས་ས་གོ་ཅིག་སྟབས་བདེ་ཏོག་ཏོ་སྦེ་ཡོད་ཞིནམ་ལས་ཏེ་ད་ལས་ཕར་ད་ཉོ་ཟ་ནི་ཕར་བཞག་སྟེ་རང་གིས་ཕྱི་ཁ་ལུ་ཡང་བཙོང་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་དོ་ལགས། ཧེ་མ་འབད་བ་ཅིན་འདི་གནམ་དགུན་འདི་མ་པ་ལས་ར་མི་ཐོབ་ལགས། མར་ལས་ར་ཉོ་ཟ་དགོ་ལགས། ད་ནཱ་ལས་ཕར་འབད་བ་ཅིན་འདི་ཨེ་མ་ཡང་ཐོན་ནི་མས་ལགས་ནཱ་ལས། དེ་ལས་སབ་ཇི་གཞན་མི་ཚུ་ར་ཐོན་ནི་བཟུམ་སྦེ་ཚོར་ཡི་ལགས། སྲན་ཆུམ་དང་ཧོན་ཚོད་འདི་ཚུ་ལགས། ད་རུང་གཡུས་ཁའི་མི་ཚུ་གིས་ཁོང་ཆ་ཁྱབ་ལུ་ཆུ་དུང་དང་དགུན་ཆུ་བསགས་བཞག་ནི་གི་དོན་ལས་ཆུའི་མཛོད་ཐེབས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་ལས་འགུལ་འདི་བརྒྱུད་དེ་སྤྱི་འོག་ནང་ཞིང་ཆུ་གི་དོན་ལུ་ཆུ་དུང་ཚུ་ཐོབ་སྟེ་ཡོདཔ་ལས་དེ་གིས་མི་ཚུ་ལྕང་ལཱ་དུས་ཚོད་ཁར་རྐྱབ་ནི་ལུ་ཕན་ཐོགས་ནུག། སོ་ནམ་ཕུན་སུམ་སྡེ་ཚན་འདི་སྤྱི་འོག་ནང་རང་བཞིན་སོ་ནམ་གྱི་ཐོན་སྐྱེད་བཏོན་མི་སྡེ་ཚན་ཅིག་སྦེ་ངོ་སྦྱོར་འབད་ཡོདཔ་ད་སྤྱི་འོག་འདི་ནང་ཁྱིམ་གུང་པ་45དེ་ཅིག་ཡོདཔ་ཨིན་པས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་དང་བསམ་གྲུབ་ལྗོངས་མཁར་དེ་ལས་པདྨ་དགའ་ཚལ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྡོད་ཁྱིམ་རྐྱབ་པའི་སྒང་ཡོད་མི་ཚུ་མཇུག་བསྡུ་བའི་གི་སྒང་ལས་བཟའ་ཚང་180ལྷགཔ་ཅིག་གིས་ཁང་གླ་སྤྲོད་ཚུགས་པའི་གི་སྡོད་ཁྱིམ་ཚུ་ཐོབ་ཚུགས་ནི་ཨིན་མས། ཏེ་རྫོང་ཁག་གསུམ་ནང་ལུ་སྡོད་ཁྱིམ་ཚུ་ཡང་སང་ཕོད་ལོ་མཇུག་བསྡུ་ཁམས་ཅིག་ཁར་ལུ་གྲུབ་ཚུགས་པའི་རེ་བ་འདུག། ཁྱིམ་རྐྱབ་ནི་གི་ལས་འགུལ་དེ་ལས་འཛིན་གྱི་ཁ་ཐུག་ལས་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་ཟད་འགྲོ་བཏང་སྟེ་སྦེ་མི་གཙོ་བོ་སྟོང་ཕྲག་ལྷགཔ་ཅིག་སྡོད་ནི་གི་དོན་ལས་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་གི་དོན་ལུ་མ་དངུལ་ཚུ་ཨེ་ཤི་ཡ་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཧེ་མ་ཞབས་ཏོག་ལྷན་ཁག་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྤྱི་ལོ་2022ཀྱི་ལོ་སྡོད་ཁྱིམ་གྱི་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་ཐིམ་ཕུག་ལུ་སྡོད་མི་ཚུ་གིས་དངུལ་ཕོགས་བརྒྱ་ཆ་43དེ་ཅིག་ཁྱིམ་གྱི་ཁང་གླ་སྦེ་སྤྲོད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཁྱིམ་གྱི་སྲིད་བྱུས་ནང་མི་གཅིག་གིས་ཁང་གླ་སྤྲོད་ཚུགས་པའི་ཁྱིམ་གྱི་ཁང་གླ་དེ་དངུལ་ཕོགས་བརྒྱ་ཆ་30གི་འོག་བཅུག་སྤྲོད་དགོཔ་སྦེ་བཀོད་དེ་འདུག། ཨིན་རུང་ཁྲོམ་སྡེ་ནང་ལས་ཕར་མི་བརྒྱ་ཆ་65ལྷགཔ་ཅིག་ཁྱིམ་ཁང་གླ་ཁར་སྡོད་དོ་ཡོདཔ་ཨིནམ་ད་ཁྱིམ་ཁང་གླ་ཁར་སྡོད་མི་ཚུ་གིས་འོང་འབབ་བརྒྱ་ཆ་30ལྷགཔ་ཅིག་ཁང་གླ་སྦེ་སྤྲོད་དོ་ཡོདཔ་ཨིན་མས། ཏེ་སྡོད་ཁྱིམ་གྱི་དཀའ་ངལ་འདི་སེལ་ནི་གི་དོན་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་རྫོང་ཁག་ཚུ་ནང་ལས་ཕར་འོང་འབབ་ཆུང་བའི་མི་སེར་ཚུ་གི་དོན་ལུ་ཁྱིམ་ཚུ་རྐྱབ་དོ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་ཡོདཔ་ཅིག་32ཡུ་ནིཊས་སླབ་ཨིན། ཁང་མིག་32འབད་མི་ཅིག་ང་བཅས་ཀྱིས་རྐྱབ་དོ། ད་འདི་ཚུ་འབད་བ་ཅིན་ད་ལྟོ་གི་ཡོདཔ་ཅིག་བརྒྱ་ཆ་60དེ་ཅིག་ང་བཅས་མཇུག་བསྡུ་ད་ཡི། ཏེ་བསམ་རྫོང་ཁག་མར་དགྲ་འདུལ་ཐང་ཟེར་ཏེ་མར་ཁྲོམ་ཁ་ལུ་ཡང་ཁང་མིག་32འབད་མི་ཅིག་རྐྱབ་ད་དེ་ཡང་ཡོདཔ་ཅིག་བརྒྱ་ཆ་45དེ་ཅིག་ནང་མཇུག་བསྡུ་ད་ཡི། དེ་ལས་བསམ་རྫོང་ཁག་སྟོད་ཟེར་ད་ལྟོ་ཕར་ཡན་ལག་ཁྲོམ་སྡེ་ཨ་ཙི་གསརཔ་སྦེ་སི་ཀུལ་གྱི་སྦོ་ལོགས་ཁ་ལུ་སློབ་གྲྭ་གི་སྦོ་ལོགས་ཁ་ལུ་ཏེ་ཨ་ནཱ་ལུ་ཁང་མིག་88 88ཡུ་ནིཊས་འབད་མི་ཅིག་རྐྱབ་ད་ཨ་ནཱ་བརྒྱ་ཆ་20དེ་ཅིག་ང་བཅས་མཇུག་བསྡུ་ད་ཡི། ཏེ་ངང་ལམ་ལུ་འབད་བ་ཅིན་བརྒྱ་ཆ་20དེ་ཅིག་མཇུག་བསྡུ་ད་ཡི། ཕར་ལུ་ཡང་32ཡུ་ནིཊས་དེ་ཅིག་ཡོད་ཟེར། དེ་བཟུམ་སྦེ་བསམ་རྩེ་དང་ཆུ་ཁ་དེ་ལས་པདྨ་དགའ་ཚལ་ལུ་འོང་འབབ་ཆུང་བ་ཚུ་གི་དོན་ལས་མི་གཙོ་140དེ་ཅིག་སྡོད་བཏུབ་པའི་སྡོད་ཁྱིམ་ཚུ་རྐྱབ་འོང་ཟེར་བཤད་ཅི། བསམ་རྩེ་ལུ་ཡང་ག་ཅི་སྨོ་ཟེར་བ་ཅིན་ད་ཕར་ལུ་ཨིན་ཌསི་ཊི་རི་ཡལ་ཨིས་ཊེཊ་ཟེར་ང་བཅས་ར་བཟོ་གྲྭ་འཕྲུལ་ཁང་གི་ཏེ་ད་ལྟེ་བ་སྦོམ་སྦེ་ར་འགྱོ་དོ་བ། ཏེ་ཕར་ལུ་ཡང་ཏེ་ང་བཅས་ར་ད་ཁྱིམ་མ་ལང་མི་གི་དཀའ་ངལ་ལེ་ཤ་ཅིག་ར་འདུག། ཏེ་དཔེར་ན་འབད་བ་ཅིན་ཁང་མིག་ཡོདཔ་ཅིག་ང་བཅས་ཀྱིས་60དེ་ཅིག་རྐྱབ་ནི་གི་འཆར་གཞི་བརྩམས་ད། ད་རྫོང་ཁག་ཁ་ཐུག་ལས་འབད་དེ་འབད་ར་མི་ནང་ལུ་48དེ་ཅིག་ཡུ་ནིཊ་ཏེ་རྐྱབ་གནང་ཚུགས་པ་ཅིན་ཟེར་བའི་གི་རི་ཀུ་ཨེསཊ་ཡོད་དེ་ཡོད་པས། ཏེ་ཆུ་ཁ་གི་ཏེ་ག་སྨོ་ཟེར་བ་ཅིན་ད་ཡོདཔ་ཅིག་ང་བཅས་ཡར་ལུ་ཧེ་མ་ཆུ་ཁ་ཧའི་ཌྲོ་པ་ཝར་པི་ལེནཊ་གི་ཏེ་རྐྱབ་བཞག་མི་གི་ཁྱིམ་འདི་ཚུ་གནམ་མེད་ས་མེད་རྙིངམ་འགྱོ། ཏེ་ང་བཅས་ར་ཉེན་སྲུང་གནམ་མེད་ས་མེད་སེཕ་ཊི་མིན་འདུག་པ། ཏེ་དེ་བཟུམ་སྦེ་ཏེ་ཕར་པདྨ་དགའ་ཚལ་ལུ་ཡང་ཡོདཔ་ཅིག་ཡུ་ནིཊ་30དེ་ཅིག་ཏེ་ང་བཅས་ཀྱིས་འཆར་གཞི་བཀྲམ་སྟེ་བཞག་ཡི། ད་རུང་ཕུན་ཚོགས་གླིང་ཁྲོམ་སྡེ་ནང་ལུ་འོང་འབབ་ཆུང་ཀུ་ཚུ་གི་དོན་ལུ་སྡོད་ཁྱིམ་དགོ་པའི་སླབ་མི་ལེ་ཤ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་ཕུན་ཚོགས་གླིང་གི་ས་གོ་གསུམ་ནང་ལུ་མི་གཙོ་390དེ་ཅིག་ཤོང་པའི་ཁྱིམ་ཚུ་རྐྱབ་ནི་འགོ་བཙུགས་འོང་ཟེར་བཤད་ཅི། ཏེ་སྡོད་ཁྱིམ་ཚུ་སྤྱི་ལོ་2026 མཇུག་བསྡུ་ཁམས་ཅིག་ཁར་གྲུབ་ཚུགས་པའི་རེ་བ་འདུག། དེ་བཟུམ་སྦེ་ཐིམ་ཕུག་གི་ས་གོ་བདུན་ནང་ལུ་ཡང་མི་གཙོ་110དེ་ཅིག་ཤོང་པའི་ཁྱིམ་ཚུ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་རུང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་འོང་འབབ་ཆུང་བའི་དབྱེ་ཁག་ནང་སྡོད་ཁྱིམ་གྱི་གོ་སྐབས་འདི་ཁྱིམ་ནང་གི་གཙོ་ཆེན་ཨམ་སྲུ་དང་དབང་པོ་སྐྱོན་ཅན་ཚུ་ལུ་བྱིན་ནི་ཟེར་བཤད་ཅི། ཏེ་ལས་འགུལ་མདོ་ཆེན་དང་འཁྲིལ་བ་ཅིན་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ཚུ་ཁྲོམ་གྱི་ཁང་གླ་དང་ཕྱདཔ་ད་བརྒྱ་ཆ་50གི་ཁེ་ཏོག་ཏོ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་དགོཔ་སྦེ་ཞུ་ཡིག་བཙུགས་མི་3000ལྷགཔ་ཅིག་ཡོདཔ་ད་ཁྱིམ་ཚུ་སྟོངམ་ཐོན་ད་ར་ཁང་གླ་ཁར་སྤྲོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྐའུ་ཊིང་གི་ལས་རིམ་ཚུ་འགོ་བཙུགས་ཏེ་མི་ལོ་25འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་ཐིམ་ཕུག་ཁྲོམ་སྡེ་འོག་གི་སློབ་གྲྭ་ཁག་ཚུ་ལས་སློབ་ཕྲུག་1200ལྷགཔ་ཅིག་དང་རྫོང་ཁག་ཁག་ལས་སློབ་སྟོན་པ་ཚུ་གིས་ཉིནམ་གསུམ་གྱི་རིང་ས་མར་ན་ཆུང་ཀེམཔ་ཟེར་གནམ་བྱཱར་གྱི་ན་ཆུང་ལས་རིམ་ཅིག་ནང་ལུ་གྲལ་ཁར་གཏོགས་ཡོདཔ་ཨིན། ཏེ་ད་རེས་མཇུག་བསྡུ་ཡོད་མི་ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་ཁོང་ར་གི་ནང་དོག་ལུ་ཕན་ཚུན་འབྲེལ་བ་འཐབ་ཡོདཔ་མ་ཚད་རིག་པ་དང་ཡོན་ཏན་ཚུ་ཡང་བརྗེ་སོར་འབད་ནི་གི་གོ་སྐབས་ཐོབ་ནུག། ལས་རིམ་གྱི་སྐབས་འཚོ་བའི་གཞི་རྟེན་རིག་རྩལ་དང་གློ་བུར་གྱི་གནས་སྟངས་ནང་སྨན་བཅོས་ཀྱི་རིག་རྩལ་དེ་ལས་བཞེས་སྒོ་འབད་ནི་གི་རིག་རྩལ་ཚུ་སྟོན་བྱིན་ཡོདཔ་མ་ཚད་སྡེ་ཚན་སྦེ་ལཱ་འབད་ནི་དང་གཙང་སྦྲ་བསྟེན་དགོཔ་ཁག་ཆེ་བའི་སྐོར་ལས་ཡང་བཤད་དེ་བྱིན་ནུག། དེ་པྲོ་གརམ་ནང་ལས་ང་གིས་ད་ང་བཅས་ཀྱིས་འབད་བཞག་ག་དེ་འབད་དགོཔ་ཨིན་ན། གོ་ལ་ག་དེ་གྱོན་དགོཔ་ཨིན་ན། ལམ་ག་དེ་འགྱོ་དགོཔ་ཨིན་ན། ལྟོ་ག་དེ་བཟའ་དགོཔ་ཨིན་ན། དེ་ལས་ང་བཅས་ར་ད་ལྟོ་ཆུང་སྐབས་འབད་བཞག་ག་བཟུམ་དགོ་ག་ཨ་ནི་ག་ར་ཚངམ་སྦེ་ནཱ་ལས་ལྷབ་ཚུགས་ཅི་ལགས། ཏེ་རྒྱལ་དར་གྱི་བཤད་པ་ཏེ་རྒྱལ་དར་འདི་ཐོབ་ཐང་ག་དེ་ག་དེ་ར་ཡོདཔ་ཨིན་ན། ཏེ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཏེ་ཆ་ཐངས་ག་དེ་སྦེ་ཨིན་ན། དེ་ལས་འདི་གི་ཌྲིལསི་འདི་ཚུ་ག་དེ་སྦེ་ཨིན་ན། ཏེ་འདི་ལུ་ང་བཅས་ར་གི་ཝེ་ལུ་ཟེར་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ཝེ་ལུ། ཏེ་རྫོང་ཁ་འབད་བ་ཅིན་གུས་ཞབས་ག་དེ་སྦེ་འབད་དགོཔ་ཨིན་ན། ཨ་ནི་བཟུམ་འདི་ཚུ་སྟོན་འོང་ཟེར་ཞུ་ནི་ཨིན་ལགས། ང་བཅས་ཀྱི་ནཱ་གི་ལས་རིམ་འདི་མཇུག་བསྡུ་བའི་གི་སྒང་ལས་ཨ་ལུ་འདི་ཚུ་གི་རྒྱུད་ལུ་ཡོན་ཏན་འདི་གཞན་དང་མ་འདྲཝ་སྦེ། འདི་ཨ་རྟག་ར་དཔེ་ཆ་གི་རྐྱངམ་ཅིག་ཡོན་ཏན་མེན་པར་ནཱ་ལས་ཕར་འགྱོ་སྦེ་ཀུན་བཟང་ཤེས་ཀྱི་ཡོན་ཏན་རིག་རྩལ་མ་འདྲཝ་ད་ལྟོ་སང་ལེ་ཤ་བཟོ་སྦེ་ཁོང་ཚུ་ནཱ་ལས་ཕར་འགྱོ་བའི་སྒང་ལས་དགའ་དགའ་སྤྲོ་སྤྲོ་སྦེ་གཞན་དང་མ་འདྲཝ་སྦེ་ད་ལྕོགས་གྲུབ་ཅན་ཏེ་ཁོ་ང་བཅས་ཀྱིས་བཟོ་ཚུགས་ཟེར་མི་འདི་ང་བཅས་ར་ཁ་ཐུག་ལས་ཁས་བླངས་ཅིག་ཕུལ་དོ་ཞུ་ནི་ཨིན་ལགས། གནམ་བྱཱར་གྱི་ན་ཆུང་ལས་རིམ་འདི་ཐིམ་ཕུག་ཁྲོམ་སྡེ་སི་ཀའུཊ་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ལྟོ་ཆུ་ཚོད་6གི་གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཕྲང་ཕྲང་ས་ར་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་5པའི་གི་28ཆད་དེ་སྦེ་29 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་མངོན་སྤྱོད་དྲག་ལས་ཀྱི་དོ་རིམ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དེ་ལས་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་5པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་དེ་བཟུམ་སྦེ་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ཁག་སོ་སོ་ལས་ལྷོད་དེ་ཡོད་པའི་གི་ཏེ་མི་མང་གི་ཁྱབ་བསྒྲགས་དང་ལས་རིམ་འདི་ཚུ་གཟིགས་གནང་། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སྲིད་སྡེ་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་5དང་6ལུ་ཀུ་རི་གོང་རི་ཟམ་རྩ་བརྟན་བཟོ་ཐབས་ལུ་རྒྱལ་པོ་ཞིང་ངང་ལམ་གྱི་གཞུང་ལམ་འདི་སྒོ་བསྡམས་བཞག་ནི་ཟེར་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རེ་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། སོལ་ཀོསི་མེ་ཊིཀ་ལེབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311་དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གུང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་བརྩེགས་གཅིག་འབད་མི་དང་ཁྲ་མང་110045DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་བརྩེགས་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་སྒམ་གཉིས་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་དེ་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་ཨིན་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུ་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུ་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ལས་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ ཁག་འདི་ལུ་གཞུང་ཁག་དང་རྫོང་ཁག་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁག་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁག་སྦེ་བརྩིས་ཏེ་གཞུང་སྐད་རྫོང་ཁག་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁག་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁག་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་བཙན་མ་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིན་པ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོ་པ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971་ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོད་པ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོ་པ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986་ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ནཱ་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་ བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ད་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོདཔ་ཨིན་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཏེ་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མེ་ཤེལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོང་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཨིན། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་ འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་སྐྱོན་བྲལ་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ ཏེ་སྡེ་ཆེན་ཚུ་ག་ར་ཁོ་ར་བསྲུང་ནུག། སྡེ་ཆེན་བསྲུང་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་སྦེ་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ་ཞུ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་རྫོང་འདི་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་མ་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་དོ་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔལ་ཡོན་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་འདི་ག་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེས་ཐུབ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་འཁོད་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ནི་མས། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་གི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་ཤེས་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་77ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཤེས་པ་གིས་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཤེས་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་5དང་6ལུ་ཀུ་རི་གོང་རི་ཟམ་རྩ་བརྟན་བཟོ་ཐབས་ལུ་རྒྱལ་པོ་ཞིང་ངང་ལམ་གྱི་གཞུང་ལམ་འདི་སྒོ་བསྡམས་བཞག་ནི་ཟེར་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་དེ་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་ནང་ལུ་ཨེཕ་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་ཨང་11_45DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་བརྩེགས་གཅིག་འབད་མི་དང་ཁྲ་ཨང་11_45DK1770 ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་བརྩེགས་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། དངུལ་རྩིས་བློན་པོ་གིས་ལྷན་ཁག་གི་ཧོངས་ལས་རྒྱུ་དངོས་ཀྱི་གོང་ཚད་ཚུ་ཚར་གཅིག་ལོག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་འདི་ཡར་དྲག་གཏང་ནི་གི་དོན་ལས་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཞུ་ཡི། གནས་ཚུལ་ཁ་གསལ་སྦེ་ཞུ་གེ། མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་ནེ་ཤ་ནཱལ་ནཱ་དཱམ་ཕེསི་ཊི་ཝཱལ་ཟེར་མི་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་འགོ་བཙུགས་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་གནང་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་སྤྱི་དང་ལུང་ཕྱོགས་ཀྱི་གནས་ཚད་ཁར་ལུ་ཟུང་ཕྱོགས་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནི་གི་སྐོར་ལས་གསུང་གྲོས་གནང་ནི་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་རྒྱལ་མཚན་ཐང་རི་སློབ་སྡེ་ནང་སྦེ་ཧོང་ཁྲ་གི་འགྲེམས་སྟོན་ལས་རིམ་འདི་སྒོ་འབྱེད་མཛད་གནང་ཡི། འགྲེམས་སྟོན་འདི་ད་རེས་འགོ་དང་པ་འགོ་འདྲེན་འཐབ་ཡོདཔ་ད་འགྲེམས་སྟོན་འདི་ཡང་ལོ་ལྟར་རྒྱལ་མཚན་ཐང་རི་སློབ་སྡེའི་ལོ་ལྟར་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་འགྲེམས་སྟོན་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་རྒྱལ་མཚན་ཐང་རི་སློབ་སྡེ་དང་ཐང་རི་འགྲེམས་སྟོན་གྱིས་འགོ་འདྲེན་འཐབ་ནུག། རྒྱལ་མཚན་ཐང་རི་སློབ་སྡེ་དང་འཁྲིལ་བ་ཅིན་ཧོང་ཁྲ་འདི་འགོ་དང་པ་བཀྲ་ཤིས་སྒང་ར་དྷི་ལུ་ཧོར་གྱི་བཟོ་བཀོད་བཙུགས་ཏེ་འཐག་ནི་འགོ་བཙུགས་ཡོདཔ་ཨིན་མས། ཧོང་ཁྲ་འདི་ནང་མེན་ཐག་དེ་ལས་རླུང་སེམས་དང་སྨན་རྩི་དམར་ཁྲ་ཚུ་ཚུདཔ་ཨིན་མས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ཧོར་ཐག་ཟེར་མི་འདི་བཀྲ་ཤིས་སྒང་གི་མི་ཚུ་གིས་རྐྱངམ་ཅིག་འཐགཔ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་རྒྱལ་ཁབ་ཀྱི་ས་གནས་ཐམས་ཅད་ཁ་ལས་མར་ཏེ་ང་བཅས་ཀྱི་ཧོར་ཐག་གི་ཏེ་གོ་ལ་འདི་ཚུ་ཏེ་ང་བཅས་ཀྱི་ད་དཔེ་བཟུམ་ཅིག་འབད་ཟེར་བ་ཅིན་ཏེ་རླུང་སེམས་མ་དེ་ལས་སྨན་རྩི་དམར་ཁྲ་ཨའི་ཀ་པུར་འདི་ཚུ་ཏེ་ཨའི་ཀ་པུར་མེ་ཏོག་ཅནམ་ལོ་ཟེར་མི་ཚུ་ཏེ་ང་བཅས་ཀྱི་ཤིང་ལོ་ཅནམ་ཟེར་མི་ཚུ་ལགས། ཏེ་ཨ་ནི་འདི་ཚུ་ང་བཅས་ཀྱི་རྒྱལ་ཁབ་ཐམས་ཅད་ཁ་ལས་མར་ཏེ་འཐག་འཐག་མི་ཚུ་གིས་དེ་སྦེ་འཐག་སྲོལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་གིས་སླབ་མིའི་ནང་འགྲེམས་སྟོན་ལས་རིམ་འདི་བརྒྱུད་དེ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་གིས་ཧོར་གྱི་སྐོར་ལས་ཧ་གོ་ནི་དང་ཧོར་འདི་ག་ཏེ་ལས་བྱུང་ཡོདཔ་ཨིན་ན་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། འགྲེམས་སྟོན་འདི་ལོ་གཅིག་གི་རིང་ལུ་བཞག་ནི་ཨིནམ་ད་འགྲེམས་སྟོན་ནང་འོང་མི་ཚུ་ལུ་འཐུས་དུམ་གྲ་རེ་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། ཏེ་གྲོས་འཛོམས་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ལུ་གཙོ་བོ་བཟུང་སྟེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་དྲན་ཤེས་དང་གསར་གཏོད་ཀྱི་ཁྲོམ་གྱི་སྐོར་ལས་བསྟུན་གྲོས་འབད་ནི་ཨིན་མས། གྲོས་འཛོམས་འདི་ནང་ལུ་འཛམ་གླིང་ནང་ལས་ཁྱད་ལྡན་གྱི་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་ཚོང་དཔོན་དང་སྒྱུ་རྩལ་མཁནམ་གཞུང་ལུགས་མཁསཔ་ཚན་རིག་མཁས་མཆོག་དང་མ་རྩ་བཙུགས་མི་ཚུ་འཛོམས་ནི་ཨིན་མས། གྲོས་འཛོམས་འདི་དྲན་ཤེས་དང་གསར་གཏོད་ཀྱི་ཚོང་ལཱ་དང་ཡུན་བརྟན་ནང་ཐབས་ཤེས་དང་གནས་སྐབས་གསརཔ་ཚུ་སྟོན་སའི་ས་གོ་ཅིག་སྦེ་འོང་ནི་ཨིན་མས། འདི་ཚུ་ཡང་ཨང་ཅན་འཕྲུལ་རིག་དང་མཐའ་འཁོར་དང་སྐྱེ་ལྡན་གསོ་བ་དང་ཤེས་རིག་ཁྲོམ་ཚོགས་འཆར་གཞི་དཔལ་འབྱོར་གཞི་རྒྱུ་དང་མཛེས་ཆའི་གནད་དོན་ཚུ་ཨིན་མས། ཏེ་གྲོས་འཛོམས་འདི་ནང་རྒྱལ་སྤྱི་ནང་ཡོངས་གྲགས་ཡོད་མི་མི་ངོམ་70ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་རིམ་ཡོདཔ་ད་འདི་ཚུ་ཡང་སི་ནེབ་ཨིནཀ་གི་བཀོད་ཁྱབ་གཙོ་འཛིན་འགོ་དཔོན་ཨི་ཝན་སྤི་གལ་དང་ནོ་བེལ་པ་རའིཛ་གི་གཟེངས་བསྟོད་ཐོབ་མི་དཔལ་འབྱོར་མཁས་པ་ཇོ་སེབ་སི་ཊིག་ལིꯠས། གནམ་སའི་དཔལ་འབྱོར་མཁས་པ་ལོརཌ་ནི་ཀོ་ལཱས་སི་ཊརན། དེ་ལས་ནོ་བེལ་གཟེངས་བསྟོད་ཐོབ་མི་ཚན་རིག་མཁས་པ་རིཆ་རོ་བརཊསི་དང་ནོ་བེལ་གཟེངས་བསྟོད་ཐོབ་མི་དཔལ་འབྱོར་མཁས་པ་མའིཀ་སི་པེནསི། དེ་བཟུམ་སྦེ་ཇེ་པི་མོར་གཱན་ཨེནཌ་ཅེསི་ལས་སྡེ་ནང་གོ་ལོ་བཱལ་རི་སརཆ་གི་ཁྲི་འཛིན་ཇོའིསི་ཅེང་། གཞུང་ལུགས་མཁས་པ་དང་ནང་པའི་དགེ་སློང་མེ་ཐིའུ་རི་ཀར་དང་བཟོ་བཀོདཔ་བི་ཨར་ཀེ་ཨིང་གལ་ཚུ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ན་ཧིང་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་ཡོདཔ་ཨིན། མི་དབང་མངའ་ཞབས་མཆོག་གིས་ཁྲོམ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་ཁྱད་ཆོས་ཚུ་གུ་གཞི་བཞག་སྟེ་བརྩམས་ཡོད་པའི་ཁྲོམ་ཅིག་ཨིན་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་སྤྱི་ཚོགས་ལྷན་བཞུགས་ཀྱི་དམངས་རྩིས་ཚོགས་ཆུང་གིས་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ཚུ་བསྟར་སྤྱོད་འབད་མི་ནང་ལུ་མ་དངུལ་རྩིས་ཁ་སྒྲིག་མ་ཚུགས་པའི་གི་གནད་དོན་ཚུ་སེལ་ནི་གི་དོན་ལས་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་མི་སྟོབས་ཀྱི་ལྕོགས་གྲུབ་སྒྲིང་སྒྲི་བཟོ་དགོ་པའི་གི་གྲོས་འདེབས་ཕུལ་ནུག། ད་རུང་ཚོགས་ཆུང་གིས་སྤྱི་ལོ་2010ལས་2024ཚུན་ཁྲིམས་ཀྱི་འདུན་ས་ལས་མ་དངུལ་རྩིས་ཁ་སྒྲིག་མ་ཚུགས་པའི་གི་གནད་དོན་གུ་ལུ་འཁྲུན་ཆོད་86གནང་མི་ཚུ་འབྲེལ་བ་ཡོད་པའི་ཡིག་ཚང་དང་ལས་སྡེ་ཚུ་གིས་ད་ལྟོ་ཡང་བསྟར་སྤྱོད་མ་འབད་བར་ཡོདཔ་ཨིན་མས། ཚོགས་ཆུང་གི་གྲོས་འདེབས་འདི་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་དང་བསྟུན་ག་དེ་མགྱོགས་མགྱོགས་བསྟར་སྤྱོད་འབད་དགོ་པའི་རྒྱབ་སྣོན་ཕུལ་མི་དང་འཁྲིལ་ཏེ་ཨིན་མས། ཏེ་རྩིས་ཞིབ་ཀྱི་རྩིས་ཉོག་སྤྱིར་བཏང་གི་ལམ་ལུགས་དང་འཁྲིལ་ཏེ་སེལ་མ་ཚུགས་མི་ཚུ་ཁྲིམས་ཀྱི་འདུན་སར་བྱོན་ཏེ་སེལ་དོ་ཡོདཔ་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་རྩིས་ཉོག་ཚུ་གི་འཁྲུན་ཆོད་གནང་སྟེ་འབད་རུང་འཁྲུན་ཆོད་བསྟར་སྤྱོད་འབད་མ་ཚུགས་པའི་གྱངས་ཁ་ལེ་ཤ་ཡོདཔ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་དེ་ཡང་ཁྲིམས་དོན་གྱི་འཁྲུན་ཆོད་ལག་ལེན་བསྟར་སྤྱོད་འབད་བའི་སྐབས་འབྲེལ་ཡོད་ལས་སྡེ་ཚུ་གིས་འབད་མ་ཚུགས་ནི་དེ་གིས་ཨིནམ་སྦེ་བཀོད་ནུག། དེ་གིས་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་འཁྲུན་ཆོད་བསྟར་སྤྱོད་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་ནི་སྦེ་ཆ་འཇོག་གནང་ཡོདཔ་ཨིན། ད་ཡར་ལས་འགྲེལ་བཤད་འདི་ཁྲིམས་ཁང་ནང་ལས་གནངམ་མས། ཏེ་བསྟར་སྤྱོད་འདི་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་ཚུ་གིས་འབད་དགོཔ་སྦེ་འདུག་ཟེར་ཞུ་ནི་གྲོས་འདེབས་ནང་ལུ། དེ་སྦེ་སྟབས་མ་བདེཝ་འདི་ག་ཅི་སྨོ་ཟེར་བ་ཅིན་ད་ལྟོ་མི་ཡིག་ཚང་ནང་ལུ་ལགས་ལྷན་ཁག་དང་ལས་སྡེ་ནང་ལུ་མི་སྟོབས་མེད་ཟེར་ཞུ་ནི། མི་སྟོབས་ཟེར་སླབ་ད་ད་ལྟོ་ཁྲིམས་ཀྱི་བསྟར་སྤྱོད་འདི་འབད་དགོ་པ་ཅིན་ཁྲིམས་དོན་འགོ་དཔོན་ཚུ་གིས་འབད་དགོ་ལགས། ཁྲིམས་དོན་འགོ་དཔོན་ལངམ་སྦེ་མེད་ལགས། དེ་མ་ཚད་པར་ཁོང་ར་གིས་ལགས་ལྷན་ཁག་དང་ལས་སྡེ་ལུ་འབྲེལ་བ་ཡོད་པའི་གི་ཕྱག་ལཱ་མཛད་དགོ་ཟེར་ཞུ་ནི་སྦེ། ད་འདི་ལས་འབྲེལ་ཡོད་པའི་གི་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་མཛད་མ་ཚུགས་པས་ཟེར་མི་གི་ཞིབ་རྟོག་འདི་གསལ་རི་རི་སྦེ་ར་ཐོན་ནུག་ཟེར་ཞུ་ནི། ཨིན་རུང་ད་རུང་མར་ལུ་གྲོས་འདེབས་ནང་ལྷོདཔ་ད་ལུ་ད་ནཱ་ལས་ཕར་ད་རུང་འཁྲུན་ཆོད་འདི་ག་དེ་དྲག་དྲག་བསྟར་སྤྱོད་འབད་དགོ་ཟེརཝ་ད་ལུ་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཐབས་ལམ་ཅིག་དང་འདི་གི་ལག་ཆ་ཅིག་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་རུང་འདི་ཤུལ་མ་གི་ཏེ་ལོག་སྟེ་ར་ད་རུང་འདི་ཅོག་གཅིག་སྦེ་ར་མི་ཐོན་ག་མནོ་བའི་གི་ཏེ་དོགས་པ་ཡོད་ཟེར་ཞུ་ནི་ལགས། ད་རུང་ཚོགས་ཆུང་གིས་གཞུང་གི་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་འཁྲུན་ཆོད་བསྟར་སྤྱོད་འབད་མ་ཚུགས་པའི་གནད་དོན་86ཡོད་མི་དེ་ག་དེ་མགྱོགས་མགྱོགས་བསྟར་སྤྱོད་འབད་དེ་སང་ཕོད་སྤྱི་ཟླ་3པའི་ཟླ་མཇུག་ཁར་ཚོགས་ཆུང་ལུ་ཞུ་བ་ཕུལ་དགོ་པའི་གྲོས་འདེབས་ཕུལ་ནུག། ཏེ་འཁྲུན་ཆོད་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བསྟར་སྤྱོད་འབད་ནི་གི་གྲོས་འདེབས་དེ་ད་རེས་སྤྱི་ཚོགས་ལྷན་བཞུགས་ནང་ལུ་ཕྱག་ཡར་སེང་འབད་དེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་ལས་རིམ་ནང་ལུ་འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022བཅོས་མ་དང་འབྲེལ་བའི་གི་གནད་དོན་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན། ཏེ་འཐུས་མི་ཚུ་གིས་ཞུ་མི་ནང་ལུ་གཞུང་གིས་པ་ཝར་རེཊ་ཟེར་རྒྱུ་དངོས་ཀྱི་གོང་ཚད་ཚུ་ཆ་འཇོག་གནང་མི་དང་བསྟུན་ཏེ་རྒྱུ་དངོས་ཁྲལ་ནང་ལུ་ས་ཁྲལ་དེ་བརྒྱ་ཆ་ལེ་ཤ་གིས་ར་ཡར་སེང་འབད་དེ་འདུག་ཟེར་ཨིན་མས། དངུལ་རྩིས་བློན་པོ་གིས་འབད་བ་ཅིན་རྒྱུ་དངོས་ཁྲལ་གྱི་བཅའ་ཁྲིམས་དེ་བསྐྱར་ཞིབ་འབད་ནི་གི་ལཱ་འགོ་ཚུ་མེད་རུང་ལྷན་ཁག་གི་ཧོངས་ལས་རྒྱུ་དངོས་ཀྱི་གོང་ཚད་ཚུ་ཚར་གཅིག་ལོག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་དེ་ཡར་དྲག་བཏང་ནི་གི་དོན་ལས་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཞུ་ཡི། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022བཅོས་མའི་ནང་ཁྲལ་ཕབ་ཆ་མ་འདྲཝ་ལེ་ཤ་ཡོདཔ་ད་དཔེར་ན་བཟའ་སྤྱོད་འབད་མི་སྐམ་གཞི་ཚུ་ལུ་ཁྲལ་བརྒྱ་ཆ་50ཕབ་ཆ་དང་ཆུ་གཞི་ཚུ་ལུ་བརྒྱ་ཆ་90དེ་ལས་རང་ལུགས་ཀྱི་ཁྱིམ་རང་སྡོད་མི་ཚུ་ལུ་བརྒྱ་ཆ་50དང་ཉམས་སྲུང་འབད་དེ་ཡོད་པའི་ས་གོ་ནང་ཚུད་མི་རང་ལུགས་ཀྱི་ཁྱིམ་ཚུ་ལུ་བརྒྱ་ཆ་70དེ་བཟུམ་སྦེ་ས་ཁ་མཐོ་སའི་མི་སྡེ་ཚུ་ལུ་ཁྲལ་བརྒྱ་ཆ་90ཕབ་ཆ་ཡོདཔ་སྦེ་ཨིན་མས། ཏེ་བུམ་ཐང་ལས་རྒྱལ་ཡོངས་ཚོགས་སྡེའི་འཐུས་མི་གིས་མི་མང་གི་ཧོངས་ལས་ས་ཆའི་དབྱེ་ཁག་སོ་སོ་སྦེ་བཟོ་མི་དང་གནས་སྐབས་ཀྱི་ཁྱིམ་ཐབ་ཚང་དང་ནོར་ཁྱིམ་ཚུ་གུ་ཁྲལ་བཀལ་མི་དེ་ལས་ནགས་ཚལ་དང་བྱག་གུ་ལས་ཕར་ཨིན་མི་དང་འཁོར་ལམ་ཚུ་མེད་པར་བཟའ་སྤྱོད་མ་འབད་བར་བཞག་མི་ས་གཞི་ཚུ་གུ་ཁྲལ་བརྒྱ་ཆ་ལས་100བཀལ་མི་གི་གནད་དོན་ཚུ་གུ་ཚ་གྱང་ཡོདཔ་སྦེ་ཞུ་ཡི། ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལུ་ཕར་འགྱོ་སྟེ་འབད་དེ་འབད་རུང་མི་འདི་ཚུ་ལུ་དཀའ་ངལ་ག་ཅི་ཡོད་ཚ་གྱང་ག་ཅི་ཡོད་ཟེར་ང་བཅས་ར་དྲི་བ་བཀོད་ཅི། དང་པ་འདི་ར་ད་ཁྲལ་འདི་ཡར་སེང་ད་ཡི་ཟེར་ལགས། གཞུང་དང་དངུལ་རྩིས་ལྷན་ཁག་གི་ཧོངས་ལས་སྦེ་ཏེ་ད་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་བསྐྱར་ཞིབ་འབད་ནི་དང་འཕྲི་སྣོན་འབད་ནི་གི་ཐུགས་འདུན་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག་ང་རའི་གི་ཧོངས་ལས་ཏེ་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། དེ་ལུ་དངུལ་རྩིས་བློན་པོ་གིས་གཞུང་གིས་རྒྱུ་དངོས་ཁྲལ་གྱི་ལམ་ལུགས་འགོ་ལས་མཇུག་ཚུན་ཚོད་བརྟག་ཞིབ་འབད་ཞིནམ་ལས་ཡར་དྲག་དང་བསྒྱུར་བཅོས་འབད་དགོཔ་ཡོད་མི་ཚུ་འབད་འོང་ཟེར་ཞུ་ཡི། བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱི་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས་ལགས། དེ་ཅིག་ནང་གི་ཨ་ནི་གི་རིན་ཛོན་དང་རེཌ་ཛོན་བ་ཕར་ཛོན་འདི་ཚུ་འདི་ཨ་ནི་འདི་ཏེ་དཀའ་ངལ་འདུག་ཞུ་ནི་ལགས། ད་ང་བཅས་ར་བཀྲིས་ཆོས་རྫོང་གི་སྦོ་ལོགས་ཁར་འབད་རུང་ཡང་ཏེ་ང་བཅས་ར་གི་ཁོང་ལཱ་འདི་ཚུ་ག་ནི་འབད་མ་བཏུབ་སྨོ་ལགས། ཁྱིམ་འདི་ཚུ་རྐྱབ་མ་བཏུབ། ཏེ་ཁོང་གིས་ཨ་ནི་འབད་ནི་འདི་གིས་དེ་འབདཝ་ད་ལུ་རེཊ་ཁ་ཙ་ང་བལྟཝ་ད་ལུ་ཡོདཔ་ཅིག་ཨ་ནི་རེཊ་སྦོམ་སྦེ་ར་འདུག་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་བལྟ་དགོཔ་འདུག་ཟེར། དེ་འབདཝ་ད་ལུ་ཨ་ནི་བལྟ་དགོཔ་ད་ལུ་འདི་ང་བཅས་ཀྱིས་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་མས་འབད་མི་དགོ་པས་ཟེར། ད་རུང་བློན་པོ་གིས་ཞུ་མི་ནང་བཟའ་སྤྱོད་འབད་འབདཝ་དང་མ་འབད་མི་གི་ས་ཆ་གི་བར་ན་ཁྲལ་གྱི་ཁྱད་པར་དེ་ཡང་གཙོ་བོ་ར་རྒྱལ་ཁབ་ནང་ས་གཞི་དེ་ཚུ་སོ་ནམ་ཞིང་ལམ་གྱི་དོན་ལུ་ལག་ལེན་འཐབ་བཅུག་ནིའི་ཐབས་ལུ་ཨིནམ་སྦེ་ཞུ་ཡི། བློན་པོ་གིས་རྒྱལ་ཁབ་ཀྱི་མ་འོངས་ཡུན་བརྟན་གྱི་དོན་ལས་ཁྲལ་གྱི་རིགས་ཚུ་ཁག་ཆེ་བའི་སྐོར་ལས་ཞུ་ཡི། རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གི་སྦེ་ང་བཅས་ལོ་གཅིག་ལུ་ས་ཡ་650དེ་ཅིག་ང་བཅས་ཀྱིས་བསྡུ་ད་ནུག། དེ་འབདཝ་ད་ལུ་ང་བཅས་ཟླཝ་རེ་རེ་ལུ་ང་བཅས་ར་གི་ཤེས་ཡོན་གྱི་ང་བཅས་ར་སྤྱི་གཡོག་གི་ས་གནས་གཞུང་གི་ཨ་ནི་ཚུ་ཏེ་ཟླ་རིམ་གྱི་དངུལ་ཕོགས་རྐྱངམ་ཅིག་ར་ཡོདཔ་ཅིག་ཟླཝ་རེ་རེ་ལུ་ ས་ཡ་2400་དེ་ཅིག་འགྱོཝ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གི་ཚད་ཨ་ནི་ཡུན་བརྟན་འདི་ག་དེ་སྦེ་བཟོ་ཚུགས་ན་གི་ཨ་ནི་འདི་ཚུ་ཡང་མ་པ་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་སྦེ་ང་བཅས་ར་འདི་ཚུ་ཕར་འགྱོཝ་ད་ལུ་མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཡོད། རྒྱུ་དངོས་ཁྲལ་གྱི་ལམ་ལུགས་གསརཔ་དེ་གིས་དུས་ཅི་ད་ལྟོ་ཚུན་ཚོད་ར་ཁྲལ་དངུལ་ཀྲམ་ས་ཡ་600་ལྷགཔ་ཅིག་བསྡུ་ཡོདཔ་ད་དེ་ཡང་ན་ཧིང་རྒྱུ་དངོས་ཁྲལ་གྱི་ལམ་ལུགས་རྙིངམ་ནང་ཁྲལ་བསྡུ་མི་ལས་དངུལ་ཀྲམ་ས་ཡ་555་ལྷགཔ་ཅིག་གིས་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་དཀར་སྦི་ས་རྒེད་འོག་པེ་ཏ་རི་སྤྱི་འོག་ནང་གི་མི་སེར་ཚུ་ལུ་སྔོ་ཚལ་ཤེལ་ཁྱིམ་ཚུ་ཐོབ་པའི་གི་ཤུལ་ལུ་མི་ཚུ་གིས་བྱ་རྒྱུན་མེད་པར་རང་བཞིན་སོ་ནམ་གྱི་མཐུན་རྐྱེན་མ་འདྲཝ་ཚུ་བཏོན་དོ་ཡོདཔ་ཨིན་མས། ཏེ་ན་ཧིང་ཚུན་མི་ཚུ་གིས་ཚོད་བསྲེ་གི་ལཱ་འདི་གནམ་བྱཱར་དང་སོ་ཁ་ལུ་རྐྱངམ་ཅིག་འབད་དོ་ཡོདཔ་སྦེ་བཤད་ཅི། ད་རེས་ནངས་པ་སོ་ནམ་ཕུན་སུམ་སྡེ་ཚན་གྱི་འཐུས་མི་ཚུ་སྔོ་ཚལ་ཤེལ་ཁྱིམ་ཚུ་ནང་ཨེ་མ་དང་གླམ་བེ་དང་དེ་ལས་སྤང་ཚལ་ལུ་ཚུ་བཙུགས་ཏེ་ཡོདཔ་ཨིན་པས། སྔོ་ཚལ་ཤེལ་ཁྱིམ་ཚུ་ཡང་ན་ཧིང་ཁམས་ཕྱེད་ཀ་ཀེ་ན་ཌ་ལུ་ཡོད་མི་རྒྱལ་སྤྱིའི་གོང་འཕེལ་ཞིབ་འཚོལ་ལྟེ་བ་གིས་མ་དངུལ་གྱི་གྲོགས་རམ་འབད་དེ་ཏཱ་ར་ཡ་ན་གཞི་ཚོགས་དང་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་གིས་རྒྱབ་སྐྱོར་འབད་དེ་ཐོབ་ནུག། ད་རུང་འཐུས་མི་ཚུ་ལུ་ཚོད་བསྲེ་ཚུ་ནང་ཆུ་སྤར་ནི་གི་ཅ་ཆས་དང་ཆུ་མཛོད་ཡང་ཐོབ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་མི་ཚུ་གནམ་དགུན་ཚོད་བསྲེ་ཚུ་ཁྲོམ་ཁ་ལས་ཉོ་བཟའ་དོ་ཡོདཔ་མ་ཚད་བྱཱར་ཚོད་བསྲེ་སྐམ་བཞག་མི་ཚུ་བཟའ་དོ་ཡོདཔ་ཨིན་པས། ཨིན་རུང་དུས་ཅི་དགུན་ལས་ཁོང་བཟའ་ཚང་ཚུ་གི་དོན་ལས་རང་བཞིན་གྱི་ཚོད་བསྲེ་ཚུ་ལངམ་སྦེ་བཏོན་ཚུགས་པའི་ཁར་ལྷག་ཐོན་མི་ཚུ་ཁྲོམ་ཁ་ལུ་བཙོང་ནི་གི་རེ་བ་ཡོད་ཟེར་བཤད་ཅི། ཏེ་གནམ་དགུན་འདི་གནམ་མེད་ས་མེད་སབ་ཅིག་ལེགས་ཤོམ་ཅིག་འགྱོ་བཏུབ་ནི་མས། ཏེ་ད་གནམ་དགུན་ལེགས་ཤོམ་འགྱོ་བཏུབ་པ་ཅིན་ཏེ་ད་མར་ཁྲོམ་ཁ་ལས་མར་གནམ་མེད་ས་མེད་འགྱོ་མི་དགོ་པས་ལགས། ང་བཅས་ར་ནཱ་ལས་ཏེ་གི་རིན་ཧའུསི་ལས་བཏོན་ཏེ་གིས་སྦེ་ཏེ་སབ་ཅིག་ཅིག་ཏེ་ལེགས་ཤོམ་སྦེ་ནཱ་ལས་ཐོབ་ཚུགས་ནི་མས་ལགས། ད་གནམ་དགུན་འདི་ད་དེ་ནང་ལུ་ཧོན་སུར་གྱི་རིགས་དང་དེ་ལས་ཨེ་མ། ཏེ་ཨེ་མ་འདི་ཚུ་འདི་ད་ད་ལྟོ་ཚུན་ཚོད་འདི་ཨེ་མ་ཧོནམ་འདི་ང་བཅས་གནམ་དགུན་ཐོན་ར་མི་ཐོན་མས་པ་ལགས། ཏེ་གནམ་དགུན་གྱི་དོན་ལུ་ད་ལྟོ་ལས་སྐམ་བཞག་དགོ་པས་པ་ལགས། ཏེ་ད་སང་ཕོད་ལས་འདི་ང་བཅས་ཏེ་ཚུ་ཨེ་མ་འདི་ཚུ་ཏེ་ནཱ་གི་རིན་ཧའུསི་ནང་ལས་ཧོ་ཆོབ་ཆོབ་སྦེ་ལྟོ་ཟ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལཱ་འབད་ས་དང་ཨ་ནི་འདི་ཚུ་མཐུན་རྐྱེན་ཅིག་ར་ཨིན་ན་མེད་པ་ཅིན་ཏེ་ད་ཚོད་བསྲེ་དང་ཨ་ནི་ཚུ་རོགས་ལས་ཉོ་ཟ་དགོཔ་ད་ང་བཅས་ར་འོང་འབབ་དང་ཟད་འགྲོ་ལས་གནམ་མེད་ས་མེད་ཡོདཔ་མས་ཞུ་དོ་ལགས། ཏེ་ད་ཆུང་ཤོས་ཀྱི་ཁྱིམ་ཅིག་ར་ཨིན་ན་ཡོད་སྦེ་སྦེ་ཏེ་ལཱ་འབད་ས་ས་གོ་ཅིག་སྟབས་བདེ་ཏོག་ཏོ་སྦེ་ཡོད་ཞིནམ་ལས་ཏེ་ད་ལས་ཕར་ད་ཉོ་ཟ་ནི་ཕར་བཞག་སྟེ་རང་གིས་ཕྱི་ཁ་ལུ་ཡང་བཙོང་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་དོ་ལགས། ཧེ་མ་འབད་བ་ཅིན་འདི་གནམ་དགུན་འདི་མ་པ་ལས་ར་མི་ཐོབ་ལགས། མར་ལས་ར་ཉོ་ཟ་དགོ་ལགས། ད་ནཱ་ལས་ཕར་འབད་བ་ཅིན་འདི་ཨེ་མ་ཡང་ཐོན་ནི་མས་ལགས་ནཱ་ལས། དེ་ལས་སབ་ཅི་གཞན་མི་ཚུ་ར་ཐོན་ནི་བཟུམ་སྦེ་ཚོར་ཡི་ལགས། སྲན་ལྕུམ་དང་ཧོན་ཚོད་འདི་ཚུ་ལགས། ད་རུང་གཡུས་ཁའི་མི་ཚུ་གིས་ཁོང་ཆ་ཁྱབ་ལུ་ཆུ་དུང་དང་དགུན་ཆུ་བསགས་བཞག་ནི་གི་དོན་ལས་ཆུའི་མཛོད་ཐེབས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་ལས་འགུལ་འདི་བརྒྱུད་དེ་སྤྱི་འོག་ནང་ཞིང་ཆུ་གི་དོན་ལུ་ཆུ་དུང་ཚུ་ཐོབ་སྟེ་ཡོདཔ་ལས་དེ་གིས་མི་ཚུ་ལྕང་ལཱ་དུས་ཚོད་ཁར་རྐྱབ་ནི་ལུ་ཕན་ཐོགས་ནུག། སོ་ནམ་ཕུན་སུམ་སྡེ་ཚན་འདི་སྤྱི་འོག་ནང་རང་བཞིན་སོ་ནམ་གྱི་ཐོན་སྐྱེད་བཏོན་མི་སྡེ་ཚན་ཅིག་སྦེ་ངོ་སྦྱོར་འབད་ཡོདཔ་ད་སྤྱི་འོག་འདི་ནང་ཁྱིམ་གུང་པ་45་དེ་ཅིག་ཡོདཔ་ཨིན་པས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་དང་བསམ་གྲུབ་ལྗོངས་མཁར་དེ་ལས་པདྨ་དགའ་ཚལ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྡོད་ཁྱིམ་རྐྱབ་པའི་སྒང་ཡོད་མི་ཚུ་མཇུག་བསྡུ་བའི་སྒང་ལས་བཟའ་ཚང་180་ལྷགཔ་ཅིག་གིས་ཁང་གླ་སྤྲོད་ཚུགས་པའི་གི་སྡོད་ཁྱིམ་ཚུ་ཐོབ་ཚུགས་ནི་ཨིན་མས། རྫོང་ཁག་གསུམ་ནང་ལུ་སྡོད་ཁྱིམ་ཚུ་ཡང་སང་ཕོད་ལོ་མཇུག་བསྡུ་ཁམས་ཅིག་ཁར་ལུ་གྲུབ་ཚུགས་པའི་གི་རེ་བ་འདུག། ཏེ་ཁྱིམ་རྐྱབ་ནི་གི་ལས་འགུལ་འདི་ཡང་ལས་འཛིན་གྱི་ཁ་ཐུག་ལས་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་ཟད་འགྲོ་བཏང་སྟེ་མི་གཙོ་བོ་སྟོང་ཕྲག་ལྷགཔ་ཅིག་སྡོད་ནི་གི་ལས་རིམ་གྱི་ཆ་ཤས་ཅིག་ཨིན་མས། ལས་འགུལ་འདི་གི་དོན་ལུ་མ་དངུལ་ཚུ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཧེ་མ་ཞབས་ཏོག་ལྷན་ཁག་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྤྱི་ལོ་2022ཡི་ལོ་སྡོད་ཁྱིམ་གྱི་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་ཐིམ་ཕུག་ལུ་སྡོད་མི་ཚུ་གིས་དངུལ་ཕོགས་བརྒྱ་ཆ་43་དེ་ཅིག་ཁྱིམ་གྱི་ཁང་གླ་སྦེ་སྤྲོད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཁྱིམ་གྱི་སྲིད་བྱུས་ནང་མི་གཅིག་གིས་ཁང་གླ་སྤྲོད་ཚུགས་པའི་ཁྱིམ་གྱི་ཁང་གླ་དེ་དངུལ་ཕོགས་བརྒྱ་ཆ་30་གི་འོག་རྒྱུ་སྤྲོད་དགོཔ་སྦེ་བཀོད་དེ་འདུག། ཨིན་རུང་ཁྲོམ་སྡེ་ནང་ལས་ཕར་མི་བརྒྱ་ཆ་65་ལྷགཔ་ཅིག་ཁྱིམ་ཁང་གླ་ཁར་སྡོད་དོ་ཡོདཔ་ཨིནམ་ད་ཁྱིམ་ཁང་གླ་ཁར་སྡོད་མི་ཚུ་གིས་འོང་འབབ་བརྒྱ་ཆ་30་ལྷགཔ་ཅིག་ཁང་གླ་སྦེ་སྤྲོད་དོ་ཡོདཔ་ཨིན་མས། ཏེ་སྡོད་ཁྱིམ་གྱི་དཀའ་ངལ་འདི་སེལ་ནི་གི་དོན་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་རྫོང་ཁག་ཚུ་ནང་ལས་ཕར་འོང་འབབ་ཆུང་བའི་མི་སེར་ཚུ་གི་དོན་ལུ་ཁྱིམ་ཚུ་རྐྱབ་དོ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་ཡོདཔ་ཅིག་32་ཡུ་ནིཊསི་སླབ་ཨིན། ཁང་མིག་32་32་འབད་མི་ཅིག་ང་བཅས་ཀྱིས་རྐྱབ་དོ། ད་འདི་ཚུ་འབད་བ་ཅིན་ད་ལྟོ་གི་ཡོདཔ་ཅིག་བརྒྱ་ཆ་60་དེ་ཅིག་ང་བཅས་མཇུག་བསྡུ་སྟེ། ཏེ་བསམ་རྫོང་ཁག་མར་དགྲ་འདུལ་ཐང་ཟེར་ཏེ་མར་ཁྲོམ་ཁ་ལུ་ཡང་ཁང་མིག་32་འབད་མི་ཅིག་རྐྱབ་ད་དེ་ཡང་ཡོདཔ་ཅིག་བརྒྱ་ཆ་45་དེ་ཅིག་ནང་མཇུག་བསྡུ་སྟེ། དེ་ལས་བསམ་རྫོང་ཁག་སྟོད་ཟེར་ད་ལྟོ་ཕར་ཡན་ལག་ཁྲོམ་སྡེ་ཨ་ཙི་གསརཔ་སྦེ་སི་ཀུལ་གྱི་སྦོ་ལོགས་ཁ་ལུ་སློབ་གྲྭ་གི་སྦོ་ལོགས་ཁ་ལུ་ཏེ་ཨ་ནཱ་ལུ་ཁང་མིག་ 88 88 units འབད་མི་ཅིག་རྐྱབ་ད། ཨ་ནཱ་བརྒྱ་ཆ་20 དེ་ཅིག་ང་བཅས་མཇུག་བསྡུ་ད་ཡི། ཏེ་ངང་ལམ་ལུ་འབད་བ་ཅིན་བརྒྱ་ཆ་20 དེ་ཅིག་མཇུག་བསྡུ་ད་ཡི། ཕར་ལུ་ཡང་32 units དེ་ཅིག་ཡོད་ཟེར། དེ་བཟུམ་སྦེ་བསམ་རྩེ་དང་ཆུ་ཁ་དེ་ལས་པདྨ་དགའ་ཚལ་ལུ་འོང་འབབ་ཆུང་བ་ཚུ་གི་དོན་ལས་མི་གཙོ་140 དེ་ཅིག་སྡོད་བཏུབ་པའི་སྡོད་ཁྱིམ་ཚུ་རྐྱབ་འོང་ཟེར་བཤད་ཅི། བསམ་རྩེ་ལུ་ཡང་ག་ཅི་སྨོ་ཟེར་བ་ཅིན་ད་ཕར་ལུ་ཨིན་ཌསི་ཊི་རི་ཡལ་ཨེསི་ཊེཊ་ཟེར་ང་བཅས་ར་བཟོ་གྲྭ་འཕྲུལ་ཁང་གི་ཏེ་ད་ལྟེ་བ་སྦོམ་སྦེ་ར་འགྱོ་དོ་བ། ཏེ་ཕར་ལུ་ཡང་ཏེ་ང་བཅས་ར་ད་ཁྱིམ་མ་ལང་མི་གི་དཀའ་ངལ་ལེ་ཤ་ཅིག་ར་འདུག། ཏེ་དཔེར་ན་འབད་བ་ཅིན་ཁང་མིག་ཡོདཔ་ཅིག་ང་བཅས་ཀྱིས་60 དེ་ཅིག་རྐྱབ་ནི་གི་འཆར་གཞི་བརྩམས་ད། ད་རྫོང་ཁག་ཁ་ཐུག་ལས་འབད་དེ་སྦེ་ར་མི་ནང་ལུ་48 དེ་ཅིག་ཡུ་ནིཊ་ཏེ་རྐྱབ་གནང་ཚུགས་པ་ཅིན་ཟེར་བའི་གི་རི་ཀུ་ཨེསཊ་ཡོད་དེ་ཡོད་པས། ཏེ་ཆུ་ཁ་གི་ཏེ་ག་སྨོ་ཟེར་བ་ཅིན་ད་ཡོདཔ་ཅིག་ང་བཅས་ཡར་ལུ་ཧེ་མ་ཆུ་ཁ་ཧའི་ཌྲོ་པ་ཝར་པི་ལཱནཊ་གི་ཏེ་རྐྱབ་བཞག་མི་གི་ཁྱིམ་འདི་ཚུ་གནམ་མེད་ས་མེད་རྙིངམ་འགྱོ། ཏེ་ང་བཅས་ར་ཉེན་སྲུང་གནམ་མེད་ས་མེད་སེཕ་ཊི་མིན་འདུག་པ། ཏེ་དེ་བཟུམ་སྦེ་ཏེ་ཕར་པདྨ་དགའ་ཚལ་ལུ་ཡང་ཡོདཔ་ཅིག་ཡུ་ནིཊ་30 དེ་ཅིག་ཏེ་ང་བཅས་ཀྱིས་འཆར་གཞི་བཀྲམ་སྟེ་བཞག་ཡི། ད་རུང་ཕུན་ཚོགས་གླིང་ཁྲོམ་སྡེ་ནང་ལུ་འོང་འབབ་ཆུང་ཀུ་ཚུ་གི་དོན་ལུ་སྡོད་ཁྱིམ་དགོ་པས་སླབ་མི་ལེ་ཤ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་ཕུན་ཚོགས་གླིང་གི་ས་གོ་གསུམ་ནང་ལུ་མི་གཙོ་390 དེ་ཅིག་ཤོང་པའི་ཁྱིམ་ཚུ་རྐྱབ་ནི་འགོ་བཙུགས་འོང་ཟེར་བཤད་ཅི། ཏེ་སྡོད་ཁྱིམ་ཚུ་སྤྱི་ལོ་2026 མཇུག་བསྡུ་ཁམས་ཅིག་ཁར་གྲུབ་ཚུགས་པའི་རེ་བ་འདུག། དེ་བཟུམ་སྦེ་ཐིམ་ཕུག་གི་ས་གོ་བདུན་ནང་ལུ་ཡང་མི་གཙོ་110 དེ་ཅིག་ཤོང་པའི་ཁྱིམ་ཚུ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་རུང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་འོང་འབབ་ཆུང་བའི་དབྱེ་ཁག་ནང་སྡོད་ཁྱིམ་གྱི་གོ་སྐབས་འདི་ཁྱིམ་ནང་གི་གཙོ་ཆེན་ཨམ་སྲུ་དང་དབང་པོ་སྐྱོན་ཅན་ཚུ་ལུ་བྱིན་ནི་ཟེར་བཤད་ཅི། ཏེ་ལས་འགུལ་མདོ་ཆེན་དང་འཁྲིལ་བ་ཅིན་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་སྡོད་ཁྱིམ་ཚུ་ཁྲོམ་གྱི་ཁང་གླ་དང་ཕྱདཔ་ད་བརྒྱ་ཆ་50 གི་ཁེ་ཏོག་ཏོ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་དགོ་པའི་ཞུ་ཡིག་བཙུགས་མི་3000 ལྷགཔ་ཅིག་ཡོདཔ་ད་ཁྱིམ་ཚུ་སྟོངམ་ཐོན་ད་ར་ཁང་གླ་ཁར་སྤྲོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སི་ཀའུ་ཊིང་གི་ལས་རིམ་ཚུ་འགོ་བཙུགས་ཏེ་མི་ལོ་25 འཁོར་བའི་དུས་སྟོན་བརྩི་སྲུང་གི་དོན་ལུ་ཐིམ་ཕུག་ཁྲོམ་སྡེ་འོག་གི་སློབ་ཕྲུག་ཁག་ཚུ་ལས་སློབ་གྲྭ་ཁག་ཚུ་ལས་སློབ་ཕྲུག་1200 ལྷགཔ་ཅིག་དང་རྫོང་ཁག་ཁག་ལས་སློབ་སྟོན་པ་ཚུ་གིས་ཉིནམ་གསུམ་གྱི་རིང་སམ་མར་ན་ཆུང་ཀེམཔ་ཟེར་གནམ་བྱཱར་གྱི་ན་ཆུང་གི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ཡོདཔ་ཨིན། ཏེ་ད་རེས་མཇུག་བསྡུ་ཡོད་མི་ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་ཁོང་རའི་ནང་དོག་ལུ་ཕན་ཚུན་འབྲེལ་བ་འཐབ་ཡོདཔ་མ་ཚད་རིག་པ་དང་ཡོན་ཏན་ཚུ་ཡང་བརྗེ་སོར་འབད་ནི་གི་གོ་སྐབས་ཐོབ་ནུག། ལས་རིམ་གྱི་སྐབས་འཚོ་བའི་གཞི་རྟེན་རིག་རྩལ་དང་གློ་བུར་གྱི་གནས་སྟངས་ནང་སྨན་བཅོས་ཀྱི་རིག་རྩལ་དེ་ལས་བཞེས་སྒོ་འབད་ནི་གི་རིག་རྩལ་ཚུ་སྟོན་བྱིན་ཡོདཔ་མ་ཚད་སྡེ་ཚན་སྦེ་ལཱ་འབད་ནི་དང་གཙང་སྦྲ་བསྟེན་དགོཔ་ཁག་ཆེ་བའི་སྐོར་ལས་ཡང་བཤད་དེ་བྱིན་ནུག། དེ་པྲོ་གརམ་ནང་ལས་ང་གིས་ད་ང་བཅས་ཀྱིས་འབད་བཞག་ག་དེ་འབད་དགོཔ་ཨིན་ན། གོ་ལ་ག་དེ་སྦེ་གྱོན་དགོཔ་ཨིན་ན། ལམ་ག་དེ་སྦེ་འགྱོ་དགོཔ་ཨིན་ན། ལྟོ་ག་དེ་བཟའ་དགོཔ་ཨིན་ན། དེ་ལས་ང་བཅས་ར་ད་ལྟོ་ཆུང་སྐབས་འབད་བཞག་ག་བཟུམ་དགོ་ག་ཨ་ནི་ག་ར་ཚངམ་སྦེ་ནཱ་ལས་ལྷབ་ཚུགས་ཅི་ལགས། ཏེ་རྒྱལ་དར་གྱི་བཤད་པ་ཏེ་རྒྱལ་དར་འདི་ཐོབ་ཐང་ག་དེ་ག་དེ་ར་ཡོདཔ་ཨིན་ན། ཏེ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཏེ་ཆ་ཐངས་ག་དེ་སྦེ་ཨིན་ན། དེ་ལས་འདི་གི་ཌྲིལསི་འདི་ཚུ་ག་དེ་སྦེ་ཨིན་ན། ཏེ་འདི་ལུ་ང་བཅས་ར་གི་ཝེ་ལུ་ཟེར་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ཝེ་ལུ། ཏེ་རྫོང་ཁ་འབད་བ་ཅིན་གུས་ཞབས་ག་དེ་སྦེ་འབད་དགོཔ་ཨིན་ན། ཨ་ནི་བཟུམ་འདི་ཚུ་སྟོན་འོང་ཟེར་ཞུ་ནི་ཨིན་ལགས། ང་བཅས་ཀྱི་ནཱ་གི་ལས་རིམ་འདི་མཇུག་བསྡུ་བའི་གི་སྒང་ལས་ཨ་ལུ་འདི་ཚུ་གི་རྒྱུད་ལུ་ཡོན་ཏན་འདི་གཞན་དང་མ་འདྲཝ་སྦེ་དུས་ཨ་རྟག་ར་དཔེ་ཆ་གི་རྐྱངམ་ཅིག་ཡོན་ཏན་མེན་པར་ནཱ་ལས་ཕར་འགྱོ་སྦེ་ཀུན་བཟང་ཤེས་ཀྱི་ཡོན་ཏན་རིག་རྩལ་མ་འདྲཝ་ད་ལྟོ་ཚང་ལེ་ཤ་བཟོ་སྦེ་ཁོང་ཚུ་ནཱ་ལས་ཕར་འགྱོ་བའི་སྒང་ལས་དགའ་དགའ་སྤྲོ་སྤྲོ་སྦེ་གཞན་དང་མ་འདྲཝ་སྦེ་ད་ལྕོགས་གྲུབ་ཅན་ཏེ་ཁོ་ང་བཅས་ཀྱིས་བཟོ་ཚུགས་ཟེར་མི་འདི་ང་བཅས་ར་ཁ་ཐུག་ལས་ཁས་བླངས་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། གནམ་བྱཱར་གྱི་ན་ཆུང་ལས་རིམ་འདི་ཐིམ་ཕུག་ཁྲོམ་སྡེ་སི་ཀའུཊ་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8 ལས་15 ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10 པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། དངུལ་རྩིས་བློན་པོ་གིས་ལྷན་ཁག་གི་ཧོངས་ལས་རྒྱུ་ནོར་གྱི་གོང་ཚད་ཚུ་ཚར་གཅིག་ལོག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་འདི་ཡར་དྲག་གཏང་ནི་གི་དོན་ལས་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཞུ་ཡི། ད་ ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་5པའི་28ཆད་དེ་29་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་མངོན་སྤྱོད་དྲག་ལས་ཀྱི་བཟློག་རིམ་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་5དང་6ལུ་ཀུ་རི་གོང་རི་ཟམ་རྩ་བརྟན་བཟོ་ཐབས་ལུ་རྒྱལ་པོ་གཞིས་ངང་ལམ་གྱི་གཞུང་ལམ་འདི་སྒོ་བསྡམས་བཞག་ནི་ཟེར་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲེལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་ནང་ལུ་ཨེ་ཕི་རི་ཀན་སུ་ཝའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་ཨང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་བརྩེགས་གཅིག་འབད་མི་དང་ཁྲ་ཨང་110145DK1770 ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་བརྩེགས་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སྲིད་སྡེ་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་སྐབས་ཅིག་ང་བཅས་སྤྱི་ཚོགས་ཚོགས་པའི་སྒང་ཡོདཔ་ལས་བརྟེན་ཏེ་གིས་སྦེ་སྤྱི་ཚོགས་དང་འབྲེལ་བའི་གི་ལས་རིམ་ཚུ་ནཱ་ལས་མར་རིམ་པ་བཞིན་དུ་སྦེ་ཕུལ་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཁ་ཙ་དང་ད་རིས་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་ཨིན་ཟེར་ཞུ་ནི། སྤྱི་ཚོགས་ལྷན་བཞུགས་ནང་ལུ་ཨིན་པ་ཅིན་གནད་དོན་ཁག་གཉིས་གུ་གསུང་གྲོས་ཚུ་རྒྱས་ཤིང་རྒྱསཔ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། གནད་དོན་གཅིག་འདི་ཨིན་པ་ཅིན་ལོ་ལྟར་རྩིས་ཞིབ་སྙན་ཞུ་2022དང་23ཅན་མའི་སྤྱི་བསྡོམས་སྙན་ཞུ་གུ་གསུང་གྲོས་གནང་ཡི་ཟེར། གཅིག་འདི་ཨིན་པ་ཅིན་ལོ་ལྟར་རྩིས་ཞིབ་སྙན་ཞུ་2010ལས་2022ཚུན་གྱི་བསྐྱར་ཞིབ་སྙན་ཞུ་གུ་གསུང་གྲོས་གནང་ཡི་ཟེར་ཞུ་ནི་ལགས། གཞི་འདི་གཉིས་གུ་བཟུང་སྟེ་གིས་སྦེ་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ཏེ་སྙན་ཞུ་འདི་བསྡུ་སྒྲིག་འབད་དེ་གིས་སྦེ་བསྐྱར་ཞིབ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཕུལ་མི་འདི་དམངས་རྩིས་ཚོགས་ཆུང་ཨིན་པ་ལས་བརྟེན་ཏེ་གིས་སྦེ་དམངས་རྩིས་ཚོགས་ཆུང་གི་ཁྲི་འཛིན་དང་ཁྲི་འཛིན་འོགམ་གཉིས་ནཱ་བཞུགས་ཏེ་གིས་སྦེ་ཡོད་ཟེར། དང་པ་ར་ང་ར་གི་གཡོན་ཁ་ཐུག་ལས་ཞུ་བ་ཅིན་ཁྲི་འཛིན། དེ་བཟུམ་སྦེ་ཁྲི་འཛིན་འོགམ་གཉིས། ད་རེས་དུས་ཚོད་བཏོན་ང་བཅས་ཀྱིས་གོ་སྐབས་ཞུ་བཞིན་དུ་དེ་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བྱོན་པ་ལེགས་སོ་ཡོད་ལགས། དང་པ་ར་ནཱ་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ལོ་ལྟར་བཞིན་དུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་རྩིས་ཞིབ་ཀྱི་སྙན་ཞུ་ཅིག་བཏོན། དེ་དམངས་རྩིས་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་འབད་སྦེ་ཚོགས་ཁང་ནང་ལུ་ཕུལ་འབདཝ་ད་ལུ་ལོ་དུས་ཅི་སང་ཕོད་མེན་པར་ང་བཅས་ཀྱིས་ག་དེ་སྦེ་ར་ད་རུང་རྩོད་རྙོག་དང་ལོ་རྒྱུས་གྲོས་འདེབས་ག་ཅི་ར་ཐོན་རུང་གཅིག་ས་གཅིག་སྦེ་ཐོན་དོ་འདྲས་ཟེར། འཐུས་མི་ཚུ་གི་ནང་དུ་ཡང་དོགས་པ་ཅིག་འདི་ར་བཞེསཔ་ཨིན་པས། ང་བཅས་བརྡ་བརྒྱུད་ཀྱི་མཐོང་སྣང་ལུ་ཡང་ཅིག་དེ་སྦེ་ར་མཇལཝ་མས་ཟེར། ཨ་ནི་འབདཝ་ད་འགྱུར་བ་ཅིག་འདི་འོང་དོ་ག་མ་ཟེར་གྱི་དོགས་པ་ཆགས་མི་རེ་འདུག་ལགས། དེ་དང་པ་ར་ཨ་ནི་དོགས་སེལ་ཅིག། ལགས། དང་པ་ར་ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་དམངས་རྩིས་ཚོགས་ཆུང་ལུ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་དེ་དང་ཅོག་ར་འཐདཔ་སྦེ་ཏེ་རྒྱང་མཐོང་གཟིགས་བཞུགས་མི་ཏེ་ང་བཅས་ར་ཕམ་བར་ཆེན་རྒན་གསུམ་ག་ར་ལུ་ཡང་ཏེ་ང་བཅས་སྤྱི་ཚོགས་ཀྱི་ཧོངས་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས། ད་ང་བཅས་ར་ལོ་ལྟར་བཞིན་དུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་རྩིས་ཞིབ་འདི་གནང་། འདི་གི་སྙན་ཞུ་འདི་མཇལ་འབདཝ་ད་ལུ་ དེ་ནང་ལུ་ང་བཅས་ར་རྩོད་རྙོགས་འབྱུང་མི་གི་ལས་སྣ་འདི་ཚུ་ཕྱི་སེལ་ནང་སེལ་སྦེ་རྐྱབ་པ་ཅིན་ཏེ་ག་ར་ཅོག་ར་འཐདཔ་སྦེ་ཨ་ནི་སྦེ་འབདཝ་ད་ལོ་ལྟར་བཞིན་དུ་ཨ་ནི་བཟུམ་ཐོན་འབདཝ་ད་ཡང་ཅིན་འདི་ནང་ལུ་ལེགས་བཅོས་ཅིག་འགྱོཝ་ཨིན་ན་ཡང་ཅིན་ཡར་སེང་སྟེ་འགྱོ་ནི་ཡོད་ཟེར་བའི་གི་ཏེ་ནཱ་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ད་རིས་ང་བཅས་ར་གི་རྩིས་ལོ་2022དང་23ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་རྩིས་སྒྲིག་མ་འགྱོ་མི་ཡོངས་བསྡོམས་འདི་ཏེ་ཐེར་འབུམ་གཉིས་དང་ཚེག་བརྒྱད་ཨིན་པས་ཟེར་ཞུ་ནི། ཏེ་འདི་དང་ཅོག་ར་འཐདཔ་སྦེ་ཧེ་མ་གི་རྩིས་ལོ་ནང་ང་བཅས་ར་2021དང་22ནང་ཨིན་པ་ཅིན་འདི་ནང་ལུ་ཏེ་ཧ་ལམ་ང་བཅས་ར་གི་རྩིས་སྒྲིག་མ་འགྱོ་མི་ཡོངས་བསྡོམས་འདི་ཐེར་འབུམ་བདུན་ལྷགཔ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གཉིས་ཏེ་ང་བཅས་ར་གིས་གབ་བསྡུར་རྐྱབ་སྟེ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་ནང་འདི་ཏེ་ཧ་ལམ་བརྒྱ་ཆ་ལས་བརྒྱ་ཆ་ཧ་ལམ་མར་འབབ་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཁྲེ་ཁྲེ་ཡར་ཡར་མར་མར་འགྱོ་འབདཝ་ད་ལུ་ཏེ་ཡར་འགྱོཝ་ད་ལུ་མེདཔ་བཟུམ་ཅིག་སྦེ་བྱེད་དོ་འོང་། དེ་འབདཝ་ད་ད་རེས་ཀྱི་ཐད་ཀར་གྱི་སྙན་ཞུ་ནང་ཨིནམ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་གིས་མར་འབབ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་རྩིས་སྒྲིག་མ་འགྱོ་མི་གི་ལས་སྡེ་ཁག་ལེ་ཤ་འདུག་ཟེར་གཙུག་སྡེ་ཁག་གཙུག་སྡེ་འདི་ཚུ་གུ་གཞི་བཟུང་སྟེ་གིས་སྦེ་མེན་པར་ཞིན་ན་དང་པ་ར་རྩིས་སྒྲིག་ཨ་ནི་བཟུམ་སྦེ་མ་འགྱོ་མི་འདི་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་ཨིན་ཟེར། ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་གཅིག་བ་གཅིག་བཟང་མས་ཟེར། ཨིན་ཏེ་གིས་སྦེ་འབད་རུང་ཕར་ལག་ལེན་འཐབ་ས་གི་ས་གོ་ནང་ལས་ཨ་ནི་བཟུམ་མའི་གི་སྐྱོན་ལེ་ཤ་ཐོན་འབདཝ་ད་འདི་ཚུ་ག་ཏེ་ལས་ཅིག་ཐང་ཐད་ཤོར་དོ་ག་ཟེར་གྱི་དོགས་པ་རེ་བཞེསཔ་ཨིན་པས་ཟེར། དེ་དོགས་སེལ་ཅིག་ག་ཅི་གནང་ནི་ཡོད་ག་ཟེར་ན་ཁྲི་འཛིན་འོགམ་གིས་ལགས། ལགས། ད་ང་བཅས་ར་ད་ཕྱག་ལཱ་འདི་ཏེ་མང་སུ་མང་སུ་ཅིག་སྦེ་གནང་སྦེ་སྦེ་ཏེ་འདི་ནང་ལུ་ཏེ་ལམ་ལུགས་འདི་ཚུ་ཡང་ཏེ་མང་སུ་མང་སུ་ཅིག་སྦེ་ཐོན་སྦེ་སྦེ་འབདཝ་ད་ལུ་ཏེ་རྒྱལ་ཁབ་ག་ཏེ་ར་འབད་རུང་ཡང་ཏེ་སྟབས་མ་བདེཝ་ཏེ་ཐང་ཐད་ཤོར་ནི་གི་ཏེ་སྲིད་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཨ་ཙི་རེ་འདི་ཐོན་དོ་འོང་ཟེར་ཞུ་ནི། ང་བཅས་ཀྱི་ཧོངས་ལས་ཏེ་ད་རེས་ཀྱི་སྙན་ཞུ་འདི་ཏེ་དབྱེ་ཞིབ་ཅིག་རྐྱབ་སྦེ་སྦེ་འབདཝ་ད་ལུ་སྟབས་མ་བདེཝ་མང་ཤོས་ཅིག་ར་ཏེ་ནོན་ཀོམ་པ་ལའིནསི་ཟེར་ང་བཅས་ར་གི་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ལུ་མ་གནས་མི་གི་ཏེ་སྟབས་མ་བདེཝ་འདུག་ཟེར་ཞུ་ནི། ཏེ་འདི་ནང་ལུ་ཡང་ཏེ་དེ་སྦེ་འབྱུང་དགོ་པའི་གི་རྒྱུ་མཚན་ཧམ་པ་མ་འདྲཝ་སྦེ་ལེ་ཤ་འདུག་ཟེར་ཞུ་ནི། ལ་ལུ་ཅིག་ཏེ་མི་རང་རྐྱང་གི་ཏེ་ལྕོགས་གྲུབ་འཇོན་ཐང་མེད་པའི་གི་རྐྱེན་ལགས། ཏེ་ལ་ལུ་ཅིག་ཏེ་ང་བཅས་ར་སངས་མ་རྒྱས་པའི་སེམས་སྦེ་འབད་ནི་གི་འདོད་པ་མ་ཚིམ་པ་སྦེ་ཏེ་ཨ་ཙི་རེ་ཏེ་འདོད་པ་གི་དབང་དུ་ཤོར་བའི་གི་རྐྱེན་ལགས། ཏེ་ལ་ལུ་ཅིག་སྒྲིག་གཞི་དང་ལམ་ལུགས་འདི་ཚུ་ར་མགུ་རྙོག་དྲགས་སྦེ་ཐོན་པའི་གི་རྐྱེན་ཏེ་རྣམ་པ་སྣ་ཚོགས་སྦེ་འདུག་ཟེར་ཞུ་ནི་ལགས། ཏེ་ཁག་ཆེ་ཏོག་ཏོ་འདི་ར་ང་བཅས་ར་ཆ་ཁྱབ་ཀྱི་ཧོངས་ལས་འདི་ཚུ་ཐོན་དང་ཐོན་བཞིན་དུ་ཡོད་མི་འདི་ཚུ་ཏེ་ལོག་ཨ་རྟག་ར་བཅོ་ཁ་རྐྱབ་ཞིནམ་ལས་ཏེ་འདི་གི་སྐྱོན་འདི་ཚུ་ག་དེ་ཉུང་ཉུང་མ་འོངས་པའི་གི་ཏེ་ལོ་ནང་ལས་ཕར་ཏེ་འདི་སྟབས་མ་བདེཝ་འདི་ཏེ་ཨིན་ཅི་མིན་ཅི་ཐད་རི་བ་རི་ར་མེདཔ་སྦེ་བཟོ་ཚུགས་ག་ཟེར་བ་ཅིན་ཏེ་དོགས་པ་ཡོད་ཟེར་ཞུ་ནི། ཏེ་བཟོ་མི་ཚུགས་འོང་ཟེར། ཨིན་དེ་ར་འབད་རུང་ང་བཅས་ར་གི་ཧོངས་ལས་དམིགས་པ་བསྐྱེད་དགོཔ་འདི་གཞུང་གི་མ་དངུལ་ཏེ་དུམ་གྲ་ཅིག་ལྷག་མེད་མི་འདི་ཆུད་ཟོས་མི་བཏང་ནི་གི་འཇོན་ཐང་ཅན་ཅིག་སྦེ་སྤྱོད་ནི་གི་འདི་གིས་ང་བཅས་ར་གི་གཞུང་གི་དམིགས་པ་འདི་ཏེ་དམིགས་ཡུལ་ག་བསྐྱེད་མི་འདི་འགྲུབ་ཚུགས་ནི་གི་ཐབས་ལམ་བསྐྱེད་ཞིནམ་ལས་སྦེ་ཏེ་ག་དེ་ཉུང་ཉུང་བཟོ་ནི་གི་ཏེ་ཐབས་དང་གནས་སྐབས་འདི་ཏེ་ང་བཅས་ཚུ་གིས་སྒྲིག་དགོ་ཟེར་ཞུ་ནི། ཏེ་འདི་གི་ཏེ་ཆ་ཤས་ཅིག་ཏེ་ང་བཅས་དམངས་གཙོ་གི་ག་ཅི་ལོ་དམངས་གཙོ་གི་ཚོགས་ཆུང་འདི་མས། ཏེ་ང་བཅས་ཀྱི་ཧོངས་ལས་འབད་རུང་ཡང་ཏེ་ཧེ་མ་སྟབས་མ་བདེཝ་ག་དེ་སྦེ་འདུག་ག་དེ་ཚུ་ག་ར་དབྱེ་ཞིབ་རྐྱབ་ཞིནམ་ལས་ལམ་ལུགས་བཅོ་ཁ་རྐྱབ་ནི་ཨིན་རུང་ཡང་འདྲ། ཏེ་འདི་ཐབས་དང་གནས་སྐབས་གསརཔ་བཏོན་ནི་བཏོན་ཏེ་གིས་འབད་རུང་འདྲ། ང་བཅས་ཀྱི་ཧོངས་ལས་འབད་རུང་ཏེ་དམིགས་པ་འདི་གུ་བསྐྱེད་དེ་གིས་ར་ཏེ་ཕྱག་ཞུ་དོ་ཟེར་ཞུ་ནི། ནཱ་ཁྲི་འཛིན་ལུ་ཞུ་ནི་མས་ཟེར། ང་བཅས་ར་གི་རྒྱལ་ཁབ་ནང་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་ལེ་ཤ་འདུག་ཟེར། ཨིན་དེ་གིས་སྦེ་འབད་རུང་ལས་སྣ་འདི་ཚུ་བསྟར་སྤྱོད་འབད་ལས་སྣ་འཆར་གཞི་ལས་རིམ་འདི་ཚུ་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་འབདཝ་ད་ལུ་འདི་ནང་ལས་ཐང་ཐད་ཤོར་འབདཝ་ད་འདི་ནང་ལྟ་རྟོག་དང་དབྱེ་ཞིབ་ཀྱི་ལམ་ལུགས་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གིས་སྦེ་ལྟ་རྟོག་དང་དབྱེ་ཞིབ་ཀྱི་ལམ་ལུགས་ལུ་འགབ་མ་ཚུགས་པའི་གི་གནས་སྟངས་རེ་ཤརཝ་མེན་ན་ཟེར། ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་མེདཔ་ལས་བརྟེན་ཏེ་གིས་སྦེ་དེ་བཟུམ་མའི་གི་ཐང་ཐད་ཤརཝ་མས་ཟེར་གྱི་སྙན་ཞུ་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ཡང་འདུག། ཚོགས་ཆུང་གི་ཁ་ཐུག་ལས་ད་ཅི་གསུང་གྲོས་ཚུ་ལེ་ཤ་བྱུང་དེས་ཟེར། ཨ་ནི་འབདཝ་ད་ལྟ་རྟོག་དང་དབྱེ་ཞིབ་འདི་རྩིས་བདའ་བཏང་ཚུགས་པའི་གི་ས་གོ་ཅིག་སྦེ་མེདཔ་འདྲས་ཟེར་ལགས། ལགས། ད་ང་བཅས་ར་གི་ཕྱག་ལཱ་འདི་གནང་འབདཝ་ད་ལུ་འདི་ནང་ལུ་ཁྲིམས་ཨིན་རུང་འདྲ། སྲིད་བྱུས་ཨིན་རུང་འདྲ། སྒྲིག་གཞི་ཨིན་རུང་འདྲ། ཏེ་འདི་ཚུ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་མ་ཚང་ཚངམ་མ་དགའ་དགའ་སྦེ་འདུག་ཟེར་ཞུ་ནི་ལགས། ད་གཙོ་བོ་ར་ཕྱག་ལཱ་འདི་གནངམ་ད་ལུ་ཏེ་འདི་ནང་ལུ་ཁྲེ་ཁྲེ་ཐང་ཐད་རེ་ཤོར། འདི་ནང་ལུ་ཛ་ལི་རེ་ཤོར་མི་འདི་འདི་ནང་ལུ་ང་བཅས་ར་གི་ཏེ་ད་ཆ་རྐྱེན་ལེ་ཤ་འདུག་པ་ལགས། ད་ དཔེ་སྦེ་ང་བཅས་ར་གི་བཟོ་སྐྲུན་གྱི་ཕྱག་ལཱ་ནང་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་ནང་ལས་ཕར་བཟོ་སྐྲུན་གྱི་ཕྱག་ལཱ་འདི་གནང་འབདཝ་ད་ལུ་ད་རྫོང་ཁག་ནང་ལས་ཕར་ག་དེ་སྦེ་འདུག་གོ་ཟེར་བ་ཅིན་ང་བཅས་ར་གི་ཨིན་ཇི་ནིར་ཟེར་བཟོ་རིག་འགོ་དཔོན་གཅིག་གིས་ཉུང་མཐའ་ཉུང་མཐའ་ར་ཁོ་གིས་ལས་སྣ་25 དང་30 གི་བར་ན་ཁོ་གིས་བལྟ་དགོ་པས་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ཁོ་གིས་བལྟ་དགོ་པས་འབདཝ་ད་ལུ་དུས་དང་དུས་སུ་ལུ་ང་བཅས་ར་གིས་དབྱེ་ཞིབ་འདི་འབད་དགོ་པས། དེ་འབད་རུང་ཁོ་གིས་ཁྱབ་མ་ཚུགསཔ་སྦེ་འབདཝ་ད་ལུ་ཨ་ནི་ལས་ཁྲལ་ཁྲལ་སྦེ་རྫ་ལུ་ཤོག་ལུ་བརྟེན་ཏེ་གིས་སྦེ་ལཱ་འདི་མཇུག་བསྡུ་འབདཝ་ད་ལུ་འདི་ནང་ལུ་སྤུས་ཚད་དང་ལྡནམ་སྦེ་མ་འགྱོ་མི་འདི་ལོ་ལྟར་བཞིན་དུ་འབྱུངམ་ཨིན། ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་གཅིག་འདི་ཨ་ནི་ཨིན་ཟེར་ཞུ་ནི། ད་གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་འདི་ང་བཅས་ར་སྤྱི་ཚོགས་ནང་ལུ་ཡང་ལས་ཡང་དུ་གསུང་གླེང་གནང་དོ་ཟེར་ཞུ་ནི་ལགས། ད་མི་གླ་འདི་མ་ལང་སྦེ་འབདཝ་ད་ལུ་ཏེ་ས་གནས་གཞུང་ནང་ལུ་ད་ས་གནས་གཞུང་ཟེར་ར་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ཕྱག་ལཱ་ངོ་མ་གོང་འཕེལ་གྱི་ལས་སྣ་འདི་ང་བཅས་ར་མར་ས་གནས་གཞུང་ལུ་གནང་འབདཝ་ད་ལུ་ད་ས་གནས་གཞུང་ནང་ལུ་མི་གླ་ད་མ་ལངམ་སྦེ་འབདཝ་ད་ལུ་ལཱ་འདི་ལྕི་སུ་སྦེ་འོང་། འདི་ནང་ལུ་ཆ་དངུལ་འདི་ལྕི་སུ་སྦེ་འོང་། ལཱ་འབད་མི་འདི་ཚད་གཅིག་བ་བརྒལ་མེད། ཚད་གཅིག་བ་བརྒལ་མེད་ཟེར་དེ་ལས་མར་འབབ་འགྱོཝ་ད་ལུ་དེ་གིས་ཧེང་སྐལ་ར་ཏེ་ལཱ་ལྟ་རྟོག་འབད་ནི་ནང་ལུ་ཐོ་ཕོག་འབདཝ་ད་ལུ་ཏེ་ཆ་རྐྱེན་འདི་ཨ་ནི་ལས་བྱུངམ་མས་ཟེར་ཞུ་ནི་ལགས། འཕྲོ་མཐུད་དེ་གིས་སྦེ་ར་ནཱ་ལུ་ཞུ་དགོ་ནི་མས་ཟེར། ས་གནས་གཞུང་བཟུམ་ཅིག་ནང་ལུ་ཨིན་པ་ཅིན་ས་གནས་གཞུང་གི་བཅའ་ཁྲིམས་2009 མ་ཡོད། དེ་ནང་ལུ་མི་སྟོབས་ཀྱི་འདི་རྒབ་མ་ཚུགས་པས་མནོ་ཞིནམ་ད་2014 ནང་ལུ་འཕྲི་སྣོན་ཅིག་འབད་རྒེད་འོག་རེ་རེ་ལུ་རྩིས་འཛིན་པ་རེ་རེ་དང་བཟོ་རིག་པ་རེ་རེ་བཏང་ནི་གི་དོན་ཚན་ཚུ་ཡང་དེ་ནང་གི་ཚུད་དེ་གིས་སྦེ་ཡོད་ཟེར། བཅའ་ཁྲིམས་འཕྲི་སྣོན་འབད་དེ་གིས་སྦེ་ད་རེས་ལོ་ངོ་བཅུ་ཕྲག་ལྷག་སོང་རུང་བཟོ་རིག་འགོ་དཔོན་རེ་རེ་ས་གནས་གཞུང་ནང་གནང་མ་ཚུགས་པའི་གི་གནས་སྟངས་ཤར་ཏེ་གིས་སྦེ་ཡོད་ཟེར། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ཁྱད་རིག་ཅན་གྱི་མི་སྟོབས་ལངམ་སྦེ་མེད་ས་ཡོད་མི་ཚུ་ཡང་གོངམ་ཞུ་བའི་གི་གདོང་ཁ་གུ་སྦེ་ད་ལས་ཕར་འདི་ཨ་ནི་བཟུམ་མའི་གི་རྩོད་རྙོགས་འདི་མང་སུ་མང་སུ་ཐོན་ནི་གི་ཉེན་ཁ་རེ་ཡང་མི་གཟིགས་པས་ག་ཟེར་ལགས། ལགས་བཀའ་དྲིན་ཆེ། ད་ཨ་ནི་འདི་ད་ཐད་རི་བ་རི་ཨིན་ཟེར་ཞུ་དགོ། ད་ང་བཅས་ར་གི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་སྙན་ཞུ་འདི་ཚུ་མཇལ། ང་བཅས་ར་གི་བརྡ་བརྒྱུད་ཀྱི་གསར་ཤོག་ནང་ལས་ཕར་སྙན་ཞུ་རེ་མཇལཝ་འདྲཝ་ཅིག་འབད་བ་ཅིན་ད་ནཱ་ལུ་དཔེ་སྦེ་ཞུ་བ་ཅིན་དབྱིན་ལོ་2023 ལུ་ཨིན་པ་ཅིན་ང་བཅས་ར་ཞི་གཡོགཔ་གི་ནང་ལས་མི་55,200 ལྷགཔ་དགོངས་ཞུ་འབད་ནུག་ཟེར་ཞུ་ནི་ལགས། དེ་ལས་2022 ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཞི་གཡོག་ནང་ལས་དགོངས་ཞུ་འབད་མི་འདི་ཧ་ལམ་2600 ལྷགཔ་ཅིག་ཨིན་པས་ཟེར་ཞུ་ནི། ད་རེས་ཀྱི་ལོ་ནང་ལུ་ཏེ་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་ནང་ཨིན་པ་ཅིན་ཧ་ལམ་མི་500 ལྷགཔ་ཅིག་ཏེ་དགོངས་ཞུ་མཛད་ནུག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོ་རྒྱུས་འདི་ཨ་ནཱ་ལས་ཐུག་དགོ་པས་ལགས། དམ་ཅིག་ང་བཅས་ར་གི་བཅའ་ཁྲིམས་འདི་བསྒྱུར་བཅོས་འབད་དེ་འབད་དེ་འབད་རུང་མར་རྒེད་འོག་ནང་ལུ་བཟོ་རིག་འགོ་དཔོན་རེ་རེ་གནང་ནི་ཨིན་ཟེརཝ་ད་ལུ་ད་བཅའ་ཁྲིམས་འབད་ས་བསྒྱུར་བཅོས་འབད་ད་པའི་འདི་ཐད་རི་བ་རི་ང་བཅས་ར་བསྟར་སྤྱོད་འབད་མི་འདི་རྒྱལ་གཞུང་ཞི་གཡོག་ལྷན་ཚོགས་འབད་དོ་ལགས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་འདི་རྩ་ཁྲིམས་ཅན་ཅིག་གི་ཏེ་བཙུགས་ཏེ་འབདཝ་ལུ་བརྟེན་ཏེ་གིས་སྦེ་ཁོང་ཁོང་ར་ལུ་བཅའ་ཁྲིམས་སོ་སོ་སྦེ་ཡོད། འགན་དབང་སོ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 ་སྦེ་ཡོད། ཨ་ནི་སྦེ་འབདཝ་ད་ལུ་ཏེ་ལོགས་གཅིག་ཁ་ལས་ཧོང་ལས་དགོ་ཟེརཝ་ད་ལུ་ལོགས་གཅིག་ཁ་ལས་ཡར་ལས་གནང་མི་འདི་གིས་རོགས་རྒྱལ་ཁབ་ཡོངས་ལུ་སྤྱི་བསྡོམས་སྦེ་གནང་དགོཔ་སྦེ་འབདཝ་ད་ལུ་འདི་ནང་ལུ་ཏེ་ག་ར་ཆ་མཚུངས་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་མར་ལུ་ད་ལྟོ་ང་བཅས་ས་གནས་གཞུང་ལུ་ཧེ་མ་ལས་འདི་ནང་ལུ་བཟོ་རིག་གི་འགོ་དཔོན་འདི་ཚུ་རྒབ་མ་ཚུགས་ཟེརཝ་ད་ད་འདི་ད་ཅི་ང་གིས་གྱངས་ཁ་འདི་ནང་ལུ་ཞུ་འབདཝ་ད་འདི་ནང་ལས་ཧེང་སྐལ་མར་འབབ་འགྱོཝ་ད་ལུ་ཏེ་ད་དཀའ་སྡུག་འདི་སྦོམ་སྦེ་ར་མར་ལུ་ཡོད་ཟེར་ཞུ་ནི། ད་ཚ་གྱང་ངོ་མ་འདི་ར་ད་རེས་ལོ་ངོ་ལྔ་གི་འཆར་གཞི་13 པའི་ནང་ལུ་ད་གསར་སྒྲུབ་ཀྱི་མ་དངུལ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཡར་སེང་ཡར་སོ་ཡི་ཟེར། ད་ཐེར་འབུམ་ཨིནམ་འདྲཝ་ཅིག་འབད་བ་ཅིན་265 དེ་ཅིག་ང་བཅས་ཀྱིས་ཨ་ནི་འཆར་གཞི་13 པའི་གི་ནང་ལུ་ཏེ་ཀེ་པི་ཊལ་བ་ཇེཊ་ཟེར་ཨ་ནི་ཅིག་ནང་ཏེ་ད་ལྟོ་བགོ་བཀྲམ་གནང་སྟེ་ཡོད་པས་ཟེར་ཞུ་ནི། ད་ཨ་ནི་འདི་ནངས་པ་གནངས་ཚེ་ཐད་རི་བ་རི་སྦེ་ལཱ་བཅོཝ་ད་ལུ་ཏེ་བཟོ་རིག་འགོ་དཔོན་གུ་ལུ་ར་ཐུག་འོང་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་ཏེ་ཚ་གྱང་ང་བཅས་སྤྱི་ཚོགས་ནང་ལུ་ཡང་ལས་ཡང་དུ་གསུང་གྲོས་གནང་སྟེ་གིས་སྦེ་གྲོས་འདེབས་འདི་ཚུ་ག་དེ་སྦེ་ཕུལ་དགོཔ་ཨིན་ན་ཏེ་འདི་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། ལགས་ལགས། དེ་ཚུ་དང་འབྲེལ་བའི་གི་གྲོས་འདེབས་འདི་ཚུ་ད་མ་གཞི་རིམ་པ་སྒྲིག་སྟེ་གིས་སྦེ་གོ་སྐབས་ཕུལ་གེ་ཟེར། ལོ་དུས་ཅི་སང་ཕོད་མེན་པར་གཅིག་འདི་ནཱ་ཁྲི་འཛིན་འོགམ་ལུ་ཞུ་དགོ་ནི་མས་ཟེར། རྩིས་ཞིབ་ཀྱི་སྙན་ཞུ་ནང་ལོ་དུས་ཀྱི་རིམ་གྲོ་བཟུམ་སྦེ་འཆར་དངུལ་སྤྱོད་མ་ཚུགསཔ་དེ་ར་ཐོནམ་ཨིན་པས་ཟེར། མ་གཞི་མི་སྟོབས་ཀྱི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་སྤྱོད་མ་ཚུགས་པའི་གི་གནད་དོན་ཚུ་ཧིང་སངས་ས་སྦེ་ཐོནམ་ཨིན་པས། ཨིན་དེ་གིས་སྦེ་འབད་རུང་མི་སྟོབས་ཀྱི་དཀའ་ངལ་ལས་བརྟེན་ཏེ་ཨིན་ན་ཟེར་བ་ཅིན་ས་གོ་ལ་ལུ་ཅིག་ནང་རོགས་ཡོངས་སུ་རྫོགསཔ་སྦེ་སྤྱོད་དེ་གིས་སྦེ་གྲུབ་འབྲས་བཏོན་ཏེ་གིས་སྦེ་ཡང་འདུག་ཟེར། ཨིནམ་ད་ལུ་ལ་ལུ་ཅིག་ནང་ལས་ལོག་བཏང་མི་གི་གནད་དོན་འདི་ལོ་དུས་ཅི་སང་ཕོད་མེན་པར་ཐོན་འབདཝ་ད་ལུ་རྒྱལ་ཁམས་ཀྱི་སྙན་ཞུ་ཨ་ནི་བཟུམ་ཕར་སྤྱི་ཚོགས་ནང་ལུ་རྒྱལ་ཁབ་ཀྱི་གནས་ཚད་ཁར་ལུ་ཨ་ནི་བཟུམ་མའི་གི་སྙན་ཞུ་ཐོན་འབདཝ་ད་གཅིག་དང་གཉིས་ཀྱི་ཞོར་ཁ་ལས་འབདཝ་ད་འཆར་དངུལ་བགོ་བཀྲམ་འདི་ཚུ་གི་ཐབས་ལམ་ཐབས་ཇུས་འདི་ཚུ་ད་རེས་དུས་ཚོད་དང་བསྟུན་འབདཝ་ད་བསྒྱུར་བཅོས་འབད་དགོ་པའི་གི་ས་གོ་ཅིག་མི་གཟིགས་པས་ག་ཟེར་ལགས། ཐུགས་བདེན་ལགས། འདི་ཐད་རི་བ་རི་ཨིན་ཟེར་ཞུ་ནི། ནཱ་གི་ད་ལྟོ་ གསལ་ཞུ་དོ་བཟུམ་སྦེ་ང་བཅས་ར་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་བལྟ་སྟེ་འབད་རུང་ནམ་ར་འབད་རུང་ར་ཏེ་འདི་ནང་ལུ་ཏེ་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་པའི་གི་དཀའ་ངལ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་ལས་བཅད་པ་ཅིན་ཡོདཔ་ཅིག་སྤྱིར་སྙོམས་ལུ་བརྒྱ་ཆ་20་དང་18་དེ་ཅིག་འདི་ལོ་ཨ་རྟག་ར་སྤྱོད་མ་ཚུགས་པའི་གི་ཏེ་ཁ་ཙ་ཁ་ཉིནམ་ང་བཅས་ར་ལུ་ཚ་གྱང་ཅིག་ཡོད་པའི་འབད་ནི་འདི་གིས་དམངས་རྩིས་ཚོགས་ཆུང་གི་ཧོངས་ཏོ་ལས་ཡང་འདི་ཚ་གྱང་འདི་བཀལ་ཡི། དེ་ལས་འདི་དང་འདྲཝ་སྦེ་ང་བཅས་དཔལ་འབྱོར་དང་ཏེ་དངུལ་རྩིས་ཀྱི་ཚོགས་ཆུང་གི་ཧོངས་ཏོ་ལས་ཏེ་འདི་གི་ཚ་གྱང་འདི་ཚུ་འདི་ཏེ་ཚོགས་ཁང་ནང་ལུ་ཞུ་ཡི་ཟེར་ཞུ་ནི། འདི་མ་དངུལ་སྤྱོད་མ་ཚུགས་པའི་གི་དཀའ་ངལ་འདི་ཏེ་ང་བཅས་ཀྱི་ཧོངས་ཏོ་ལས་ཏེ་ཐབས་ལམ་ལེགས་ཤོམ་སྦེ་སྒྲིག་སྟེ་གིས་སྦེ་ཏེ་ལག་ལེན་འཐབ་ཐབས་ཅིག་མིན་འདུག་ལགས། ང་བཅས་ཀྱིས་ནཱ་ལས་སྦེ་མཇལཝ་ད་ལུ་ཏེ་ཨ་ནི་སྦེ་འབད་ནི་འདི་གིས་ད་མ་པ་སྟབས་མ་བདེཝ་ཅིག་འདི་མི་རློབས་མ་ལང་མི་གི་སྟབས་མ་བདེཝ་ཡང་ཨིན་ཟེར་ཞུ་ནི། ཏེ་མི་རློབས་མ་ལངམ་འདི་རྒྱ་ཆེཝ་སྦེ་ད་རེས་ནངས་པ་འགྱོ་མི་ལགས། ཏེ་སྔོན་མ་སྔོན་མ་ཁ་ཙ་ཁ་ཉིནམ་ང་བཅས་ར་ཏེ་སྤྱི་ཚོགས་ནང་གསུང་གྲོས་གནང་དོ་བཟུམ་འབད་བ་ཅིན་ཏེ་སྔོན་མ་ང་བཅས་སྤྱི་མི་སྦེ་སྡོད་པའི་གི་སྤྱི་མི་གི་དུས་སྐབས་ལུ་ཡང་ཏེ་རོགས་ཏེ་སྤྱི་མི་སྦེ་ཕྱག་ཞུ་མི་ང་བཅས་སྤྱི་ཚོགས་ནང་ཡོད། ཁོང་གི་སྐབས་ལུ་ར་འདི་མ་ལང་མི་གི་དཀའ་ངལ་ཡོད། ཏེ་སྤྱོད་མ་ཚུགས་པའི་དཀའ་ངལ་འདི་ཡོད་ཟེར། ཏེ་འདི་ནང་ལུ་འདི་ཏེ་གཞུང་གི་ཧོངས་ཏོ་ལས་ད་འབད་བ་ཅིན་ཏེ་ཐབས་ལམ་ལེགས་ཤོམ་ཅིག་བསྟེན་དགོཔ་འདི་ཏེ་ཁག་ཆེ་ཏོག་ཏོ་སྦེ་འགྱོཝ་མས་ཟེར་ཞུ་ནི། ད་སྤྱོད་མ་ཚུགསཔ་ད་ལུ་འདི་གིས་མང་ཤོས་ཅིག་གིས་ཏེ་མ་དངུལ་འདི་ལོག་འོངམ་མས། ཏེ་ཆུད་ཟོས་འདི་མེན་མས། འདི་ཁྱད་མིན་ནུག་མེན་ན་ཟེར་བའི་གི་ཏེ་བསམ་འཆར་བཀོད་མི་འདུག་ཟེར་ཞུ་ནི། ཏེ་འདི་ང་བཅས་ར་མི་མང་གི་འཆར་དངུལ་འཛིན་སྐྱོང་ཨིན་རུང་ཡང་འདྲ། མི་མང་གི་ཏེ་མ་དངུལ་འཛིན་སྐྱོང་འཐབ་ནི་ཨིན་རུང་ཡང་འདྲ། ང་བཅས་ར་རྒྱལ་སྤྱི་གི་ལམ་ལུགས་ཡོད་ལགས། སྤྱི་ཚོགས་ནང་ལས་འཆར་དངུལ་འདི་ཆ་འཇོག་གྲུབ་ཞིནམ་ལས་ཏེ་འདི་ཏེ་ཏན་ཏན་ཅིག་སྦེ་ཏེ་ལག་ལེན་འཐབ་མ་ཚུགས་པ་ཅིན་ཏེ་ང་བཅས་ཀྱི་འཆར་དངུལ་འདི་ཏེ་གནམ་མེད་ས་མེད་ཅིག་ཏེ་འོས་འབབ་དང་བསྟུན་པའི་གི་འཆར་དངུལ་མ་བྱིན་མི་གི་ཏེ་སྣང་བ་ཏེ་འདི་གིས་ཏེ་དཔེ་འབད་བ་ཅིན་རོགས་འཛམ་གླིང་དངུལ་ཁང་གི་ཧོངས་ཏོ་ལས་དབྱེ་ཞིབ་རྐྱབ་ནི་གི་ལམ་ལུགས་འདི་ཚུ་ཡང་ཡོད་ཟེར་ཞུ་ནི། པི་ཕ་ཟེར། ཏེ་ང་བཅས་ཀྱིས་ལོ་ཨ་རྟག་ར་འཆར་དངུལ་འདི་སྦོམ་སྦེ་ཏེ་ཆ་འཇོག་གྲུབ། འདི་ནང་ལུ་བརྒྱ་ཆ་30 40་སྦེ་ཏེ་སྤྱོད་མ་ཚུགས་པའི་དཀའ་ངལ་ཐོན་པ་ཅིན་ཏེ་ང་བཅས་འཆར་དངུལ་བཟོ་ཐངས་ཀྱི་ལམ་ལུགས་འདི་ལེགས་ཤོམ་མེད་པའི་གི་གྲལ་ཁར་ཚུད་པས་ཟེར་ཞུ་ནི། ཏེ་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་རོགས་ཕྱིའི་རྒྱལ་ཁབ་ཀྱིས་བལྟ་མི་གིས་འབད་དེ་འབད་རུང་ཡང་ཁོང་ནང་ལུ་ཏེ་འཆར་དངུལ་འཛིན་སྐྱོང་གི་ལམ་ལུགས་འདི་ཚུ་ར་ལེགས་ཤོམ་མེད་སྨ་རེ་ཟེར་བའི་གི་མཐོང་སྣང་འདི་ཚུ་སྐྱེ་ནི་གི་ཉེན་ཁ་ཡོད་ཟེར་ཞུ་ནི། གཅིག་འདི་ནཱ་གིས་ཁྱོད་ར་གིས་ཞུ་དོ་བཟུམ་སྦེ་སྤྱོད་ཚུགས་མི་ཡོདཔ་ལགས། ལ་ལུ་ཅིག་སྤྱོད་མ་ཚུགས། ལ་ལུ་ཅིག་སྤྱོད་ཚུགས་མི། ད་མ་དངུལ་འདི་ཏེ་དེ་སྦེ་ང་བཅས་ར་གི་ཧོངས་ཏོ་ལས་ཏེ་བགོ་བཀྲམ་འདི་འབད་བཞག་སྤྱོད་མ་ཚུགས་པར་བཞགཔ་ད་རོགས་སྤྱོད་ཚུགས་མི་ཚུ་ལུ་མ་ཐོབ་པར་ཀེ་པི་ཊལ་བོ་ལོ་ཀེཇ་ཟེར་ཞུཝ་ད་ལས་གྲུབ་འབྲས་སྟོན་ནི་ནང་ལུ་ཡང་ཏེ་ཐོ་སྦོམ་སྦེ་ར་ཕོག་ཟེར་ཞུ་ནི། ཏེ་ང་བཅས་ར་ཚོགས་ཆུང་གི་ཧོངས་ཏོ་ལས་གྲོས་འདེབས་འདི་ད་ཨ་ནི་འདི་དེ་སྦེ་མེན་པར་ཞིནམ་ལས་ད་ཏེ་དམིགས་པ་ཐེབས་ཅིག་ར་ཡང་ཅིན་ཏེ་ང་བཅས་ཀྱི་ཧོངས་ཏོ་ལས་ཏེ་ཚོགས་ཆུང་ཅིག་ར་གཞི་བཙུགས་འབད་ཞིནམ་ལས་སྦེ་ཏེ་འདི་ཐབས་ལམ་སེལ་དགོཔ་འདི་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཅིག་ག་ཅི་མཛད་ནུག་ཟེར་བ་ཅིན་སྤྱི་ཚོགས་ཀྱི་ཧོངས་ཏོ་ལས་མ་དངུལ་འདི་ར་ཆ་འཇོག་གྲུབ་བཏང་ད་ཞིནམ་ལས་ཏེ་ད་འདི་སྤྱོད་མི་ཆ་ཁྱབ་ཀྱིས་རོགས་ཏེ་ལས་སྡེ་གི་མི་འདི་ཚུ་ལུ་ཏེ་ཁག་འདི་བཀལ་སྦེ་དེ་སྦེ་སྡོད་ནུག་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ཏོ་ལས་ཨིན་པ་ཅིན་འཆར་དངུལ་ཆ་འཇོག་གྲུབ་མི་འདི་ང་བཅས་སྤྱི་ཚོགས་ནང་ལས་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་འདི་གི་འགན་འཁྲི་འདི་འདི་སྤྱོད་མ་ཚུགས་པ་ཅིན་ཏེ་འགན་འཁྲི་འདི་ཡང་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་ཆ་ཁྱབ་ཀྱིས་ཡང་འབག་མི་དགོ་ག་ཟེར་བའི་གི་ལོ་རྒྱུས་ནང་ཁར་འགྱོཝ་ཨིན་ཟེར་ཞུ་ནི། ལགས་ལགས། བགོ་བཀྲམ་གྱི་ཆ་འཇོག་འདི་སྤྱི་ཚོགས་ཀྱིས་གནང་འདི་གི་འགན་འཁྲི་སྤྱི་ཚོགས་ཀྱིས་བསྣམ་དགོ་པའི་ལོ་རྒྱུས་སྦེ་གསུངས། ད་འདི་བཟུམ་མའི་གི་སྟབས་མ་བདེཝ་ཚུ་སེལ་དགོ་ན་ཐབས་ལམ་དྲག་ཤོས་འདི་སྲིད་བྱུས་ཀྱི་ལེགས་བཅོས་སྲིད་བྱུས་ཀྱི་འགྱུར་བ་ཅིག་ར་འབག་དགོ་ནི་མས་ཟེར། ང་བཅས་ར་གི་རྒྱལ་ཁབ་ནང་ལུ་འཛམ་གླིང་རྒྱལ་སྤྱི་གི་ལུགས་སྲོལ་འདི་ཚུ་ག་ར་ལག་ལེན་འཐབ་པ་ཅིན་འགྱོ་བཏུབ་ཟེར་ང་མི་ཞུ་ལགས། ཨིན་ཏེ་གི་སྦེ་འབད་རུང་རོགས་ཀྱི་དཔེ་ལེགས་ཤོམ་ཚུ་བླངས་ཏེ་གི་སྦེ་ང་བཅས་ར་ནཱ་སྲིད་བྱུས་ཀྱི་བསྒྱུར་བཅོས་ཅིག་འབད་དགོ་པ་ཅིན་ཨ་ནི་བཟུམ་མའི་གི་སྟབས་མ་བདེཝ་མེད་པའི་གི་བྱེ་སྐྱེས་ཤོར་མི་ལོག་སྤྱོད་ཁ་ལས་ཐོན་ལ་ལུ་ཅིག་སྤྱོད་མ་ཚུགས་པའི་གི་ཐང་ཐིག་ཆགས་འབདཝ་ད་ལུ་འདི་ནི་སྟབས་འགྲིག་ཏོག་ཏོ་སྦེ་མི་མཐོང་པས་ཟེར། དེ་ཚུ་སྟབས་འགྲིག་དགོ་ན་སྲིད་བྱུས་ཀྱི་བསྒྱུར་བཅོས་ཅིག་དུས་ཚོད་དང་བསྟུན་ག་ཅི་འབད་དགོཔ་བཟུམ་སྦེ་གཟིགསཔ་མས་ག་ཟེར། ད་སྲིད་བྱུས་ཀྱི་ཧོངས་ཏོ་ལས་མ་པ་ཐབས་ལམ་མ་བསྟེནམ་འདི་མེན་ཟེར་ཞུ་ནི། ཏེ་ནཱ་གིས་མཁྱེན་ང་ར་སྔོན་མ་ཏེ་དངུལ་རྩིས་ལྷན་ཁག་གི་འོག་ལུ་འཆར་དངུལ་གྱི་མདོ་ཆེན་སྦེ་ཕྱག་ཞུ་སྦེ་འབདཝ་ད་ལུ་ད་གལ་སྲིད་ག་དེམ་ཅིག་སྦེ་ང་བཅས་ར་ལས་སྡེ་ལྷན་ཁག་ཚུ་གི་ཧོངས་ཏོ་ལས་རྫོང་ཁག་ཨིན་རུང་ཡང་འདྲ་རྒེད་འོག་ཨིན་རུང་ཡང་འདྲ་གསར་སྒྲུབ་ཀྱི་མ་དངུལ་འདི་ཕུལ་ཚར་བའི་གི་རྗེས་སུ་ཏེ་ཁུངས་ལྡན་དང་ཁུངས་ལྡན་སྦེ་སྤྱོད་མ་ཚུགས་པ་ཅིན་ཏེ་སྤྱོད་མ་ཚུགས་པའི་གི་ཁུངས་རྡོག་རྡོག་རི་རི་སྦེ་བཀོད་ནི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁོང་ར་གི་ཨེ་ནུ་ཝལ་པར་ཕོར་མེནསི་ཟེར་སླབ་སྦེ་སྦེ་ཏེ་ལོ་ལྟར་གྱི་དབྱེ་ཞིབ་འབདཝ་ད་ལུ་ཏེ་ཁོང་ལུ་ནེ་གེ་ཊིབ་པོའིནཊ་ཟེར་སླབ་སྦེ་སྦེ་ཁོང་གི་སྐུ་མར་ཕབ་ནི་གི་ལམ་ལུགས་འདི་ཚུ་ཡང་བཏོན་ཡི་ཟེར་ཞུ་ནི། ཏེ་འདི་བཏོན་ཏེ་གི་སྦེ་ལག་ལེན་འཐབ་སྦེ་འཐབ་ཅི་འཐབ་ད་ལུ་འདི་གིས་དོན་མེན་ཅིག་སྦེ་ཏེ་གྲུབ་འབྲས་འབྱུང་ཡི་ག་ཟེར་བ་ཅིན་ཏེ་ཨ་ཙི་ཙི་དོགས་པ་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་མ་དངུལ་འདི་སྤྱོད་མ་ཚུགས་པ་ཅིན་ཁོང་ལུ་ཏེ་འདི་དང་འདྲ་བསྟུན་ཏེ་སྦེ་གི་ཉེས་ཆད་འདི་ཕོག་ཟེར་བའི་གི་ཚ་གྱང་ཡོད་ནི་འདི་གིས་ཏེ་ལོ་མཇུག་བསྡུ་ཁམས་ཅིག་ཁར་ལུ་ཏེ་མ་དངུལ་འདི་ཨིན་ཅི་མིན་ཅི་སྤྱོད་ནི་གི་ཐབས་ལམ་འདི་ཚུ་སྒྲིག་སྟེ་སྤྱོད་ས་མཇལ་ཡི་ཟེར་ཞུ་ནི། ཏེ་ཨ་ནི་སྦེ་སྤྱོདཔ་ད་ལུ་ ཏེ་དོན་མེད་ཅིག་སྦེ་སྤྱོད་མ་ཚུགས་ནི་དེ་གིས་ཏེ་འདི་ནང་ལུ་ང་བཅས་རའི་གཞུང་གི་མ་དངུལ་འདི་ཚུ་ཆུད་ཟོས་ལེ་ཤ་འགྱོ་འགྱོཝ་གི་ཏེ་དཔེ་དང་དོན་འདི་ཚུ་ལེ་ཤ་ཡོད་ཟེར་ཞུ་ནི། ཨ་ནི་འབད་ནི་དེ་གིས་ཏེ་སྲིད་བྱུས་མ་བཏོནམ་འདི་མེན། བཏོན་ཡི། བཏོནམ་ད་ལུ་འདི་གིས་ལག་ལེན་ལེགས་ཤོམ་ཅིག་སྦེ་འཐབ་མ་ཚུགས་ཟེར་ཞུ་ནི། ད་ང་བཅས་ར་དངུལ་རྩིས་ལྷན་ཁག་གི་ཧོངས་ལས་གཙོ་བོ་འདི་ར་ཏེ་ཨ་ནི་གི་འགན་ཁུར་འདི་དངུལ་རྩིས་ལྷན་ཁག་གི་ཧོངས་ལས་ད་འཆར་དངུལ་འདི་ཏེ་བཞེངས་པའི་སྐབས་སུ་ལུ་ཏེ་ཞུ་བ་འདི་ལས་སྡེ་ཁག་ལས་འོང་དགོ་པས་ལགས། ལས་སྡེ་ཁག་ལས་འོངམ་ད་ལུ་ཁོང་ལུ་འཆར་དངུལ་ད་ལྟོ་ཁྱོད་ཀྱིས་ཞུ་བ་དཔེ་ཨིན་པ་ཅིན་ཏི་རུ་འབུམ་ས་ཡ་གཅིག་གི་འཆར་དངུལ་གྱི་ཞུ་བ་ཕུལ་ནུག། འདི་སྤྱོད་ཚུགས་པའི་གི་ཁོང་ལུ་འོས་འབབ་དང་ད་ཨིམ་པི་ལི་མེན་ཊེ་ཤཱན་ཀེ་པ་སི་ཊི་ཟེར་སྤྱོད་ཚུགས་པའི་གི་ཏེ་འོས་འབབ་ཡོད་ག་མེད་ག་ཞིབ་རྟོག་དང་དབྱེ་ཞིབ་འབད་ནི་འདི་ཏེ་འཆར་དངུལ་གྱི་ཏེ་ལས་ཁུངས་ལུ་ཕོགཔ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ལས་ཕར་འབད་བ་ཅིན་ང་ཨིན་པ་ཅིན་ཏེ་འཆར་དངུལ་ལས་ཁུངས་འདི་ཨ་ཙི་ཙི་སྒྲིང་སྒྲིང་བཟོ་ཞིནམ་ལས་ཏེ་མ་དངུལ་འདི་ཞུ་བ་ཕུལཝ་ད་ལུ་ཏེ་འདི་ནང་ལུ་སྤྱོད་ཚུགས་པའི་གི་འོས་འབབ་ཡོད་ག་མེད་ག་ལྟ་རྟོག་དང་དབྱེ་ཞིབ་འབད་ནི་གི་འགན་ཁུར་ཅིག་ཧྲིལ་བུམ་སྦེ་ཁོང་ལུ་བཀལ་ཚུགས་པ་ཅིན་འདི་གིས་ཕན་ཐོགས་ཟེར་ཞུ་ནི། ད་ཅི་ནཱ་ང་ར་ཁྲི་འཛིན་གྱིས་ཏེ་ཞུ་གནང་དོ་བཟུམ་སྦེ་ཨིན། ད་རེས་གསར་སྒྲུབ་ཀྱི་མ་དངུལ་འདི་བཏོན་པ་ཅིན་དུས་ཅི་གི་ལོ་ནང་ན་ཧིང་གི་དང་ཕྱད་པ་ཅིན་ཐེར་འབུམ་དགུ་གི་ཏེ་ཡར་སེང་ཨིན་མས་ཟེར་ཞུ་ནི། ད་ལྟོ་མི་རློབས་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་འདི་དང་འདི་ཨིན་ཟེར་ཅིག་ག་ནི་ཡང་བསྡུ་སྒྲིག་འབད་འབདཝ་མིན་འདུག་ཟེར་ཞུ་ནི། ཨ་ནི་འབད་མི་ནི་འདི་གིས་ད་ན་ཧིང་གཞེས་ཧིང་ཏེ་སྤྱིར་སྙོམས་ལུ་20%སྦེ་ཡོད་མི་འདི་ད་སང་ཕོད་30%དེ་ཅིག་སྤྱོད་མ་ཚུགས་པའི་གི་དཀའ་ངལ་སྦེ་མི་ལུས་ག་མནོ་བའི་གི་ཏེ་ཚ་གྱང་སྦོམ་སྦེ་ར་ལངས་ཏེ་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ། ད་ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར། རྩིས་ཞིབ་ཀྱི་བསྐྱར་ཞིབ་སྙན་ཞུ་ཅིག་དམངས་རྩིས་ཚོགས་ཆུང་གིས་ལེགས་ཤོམ་སྦེ་གནང་། དེ་གི་སྙན་ཞུ་སྤྱི་ཚོགས་ལུ་ཕུལ། སྤྱི་ཚོགས་ནང་ལུ་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། གྲོས་འདེབས་ཕུལ་མི་ཚུ་ཆ་འཇོག་གནང་སྦེ་གྲོས་ཆོད་ཅིག་བཏོནམ་ཨིན་པས་ཟེར། ལོགས་གཅིག་ཁ་ལས་འབྲེལ་བ་ཡོད་པའི་གི་གཙུག་སྡེ་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་རྩོད་རྙོག་ཐོན་འབད་མི་ཚུ་ཁྲིམས་ཀྱི་འདུན་སར་བསྐྱལ་འཁྲུན་ཆོད་གནངམ་ཨིན་པས་ཟེར། འཁྲུན་ཆོད་ཀྱིས་མི་ལེགས་ཤོམ་སྦེ་བདའ་མ་ཟུན་པས་ཟེར། ཆབ་དབང་ལས་བཅད་སོང་པ་ཅིན་གྲོས་ཆོད་བ་འདི་ཏེ་འཁྲུན་ཆོད་འདི་ར་ཐོབ་སྦེ་ང་ར་གིས་འདི་དེ་སྦེ་མཇལཝ་མས་ཟེར། འཁྲུན་ཆོད་ཀྱི་ཁ་ཐུག་ལས་ར་རྩོད་རྙོག་འདི་ཚུ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་སྤྱི་ཚོགས་ནང་ལས་གྲོས་ཆོད་བཏོན་མི་འདི་ལས་འདི་བསྒྱུར་བཅོས་ཅིག་ག་དེ་སྦེ་འོང་ག་ཟེར་གྱི་མནོ་བསམ་རེ་བཏངམ་མས་ལགས། ལགས། དེ་ངེས་ཏིག་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་རྩིས་ཞིབ་དབང་འཛིན་གྱི་ཏེ་སྙན་ཞུ་ནང་ལུ་ཏེ་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་ཏེ་རྩིས་རྙོག་ཡོངས་བསྡོམས་ཀྱི་ནང་ལས་མང་ཆེ་བ་ཅིག་ནར་འགྱངས་སྦེ་ལུས་མི་འདི་ཏེ་ང་བཅས་ར་ཁྲིམས་ཀྱི་འདུན་ས་ལས་ཏེ་འཁྲུན་ཆོད་འདི་བཏོན། འཁྲུན་ཆོད་འདི་བཏོན་པའི་གི་རྗེས་སུ་ལུ་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་ཚུ་གིས་ཨ་ནི་བསྟར་སྤྱོད་འབད་ནི་ནང་ལུ་ཏེ་ཐོ་ཕོགཔ་མས་ཟེར་ཞུ་ནི་ལགས། ད་ཐོ་ཕོགཔ་མས་ཟེརཝ་ད་ལུ་སྤྱིར་བཏང་གི་ང་བཅས་ར་ལྷན་ཁག་དང་ལས་སྡེ་ཚུ་གིས་མ་མཛདཔ་འདི་རྩ་ལས་ར་མེན་པས་ཟེར་ཞུ་ནི་ཨིན། ཁྲིམས་ཀྱི་འདུན་ས་ལས་འཁྲུན་ཆོད་འདི་ཐོན་ཚར་བའི་གི་རྗེས་སུ་ལུ་ཨ་ནི་ཉེས་འཛུགས་ཅན་གྱི་མི་ངོམ་འདི་ཡིབ་ཆ་ལས་སྦྱང་དོར་ཤོར་བའི་ནང་འགག་སོང་ཡང་མེདཔ་སྦེ་ཏེ་ཚུད་མི་ཐོབ་ཡོད་པ་ལགས། ཨ་ནི་གི་སྦེ་ཐབས་ཆག་སྟེ་གི་སྦེ་དེ་ལས་ནཱ་ལས་བསྟར་སྤྱོད་འབད་གེ་ཟེར་མི་ངོམ་འདི་མེད། མ་འབད་གེ་ཟེར་རྩིས་རྙོག་འདི་ལོ་ལྟར་བཞིན་དུ་ཐོན་ཏེ་འབདཝ་ད་ལུ་མགུ་རྙོག་འདི་ར་ཨ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལས་ཏེ་ཐབས་ལམ་འདི་ཚུ་ག་དེ་སྦེ་སྒྲིག་དགོཔ་ཨིན་ན་འདི་ང་བཅས་ར་སྤྱི་ཚོགས་ནང་ལུ་གསུང་གྲོས་མང་རབས་ཅིག་གནང་ཡི། འདི་མེན་མི་གི་ང་བཅས་ར་མི་ངོམ་ཉེས་འཛུགས་ཕོག་མི་འདི་ནཱ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ར་ལམ་ལུགས་དང་འཁྲིལ་ཏེ་གི་སྦེ་ཡང་ཅིན་འདི་ནང་ལུ་བཙོན་ཁྲིམས་འབག་དགོ་རུང་བཙོན་ཁྲིམས་འབག་དགོ་པས། འདི་མེན་མི་གི་ཏེ་འདི་ནང་ལུ་རྙོག་ཡོད་པའི་གི་མ་དངུལ་འདི་ཚུ་སེལ་དགོཔ་གི་རིམ་པ་འདི་ཚུ་སེལ། འདི་ནང་ལུ་ཉེས་ཆད་འདི་ཚུ་བཀལ་དགོཔ་འདི་ཚུ་བཀལ་སྦེ་ཏེ་ལམ་ལུགས་འདི་ཚུ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ལགས་ལགས། ད་སྤྱི་ཚོགས་ཀྱི་གྲོས་ཆོད་ཟེར་བའི་སྒང་ལས་སྤྱི་ཚོགས་ཟེར་བའི་སྒང་ལས་དམངས་གཙོའི་རིང་ལུགས་ནང་དབུ་འཕང་མཐོ་བའི་གི་འདུ་ཚོགས་མས། ཐག་བཅད་ས་གི་ས་གོ་མཐོ་ཤོས་ཨིན་པས་ཟེར། ཨིན་ཏེ་གི་སྦེ་འབད་རུང་སྤྱི་ཚོགས་ཀྱི་གྲོས་ཆོད་བཏོན་མི་ཚུ་འབྲེལ་བ་ཡོད་པའི་གི་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་རེ་འབད་དགོཔ་ཐོན། གྲོས་བསྟུན་རེ་འབད་དགོཔ་ཐོན་འབདཝ་ད་དེ་ལུ་ཡང་ངོས་ལེན་ཅིག་ཐོབ་དགོ་ནི་མས་པ་ལགས། དཀའ་ངལ་སེལ་དགོ། དེ་ལུ་ངོས་ལེན་དང་ཡིད་ཆེས་འདྲོངས་མི་རེ་ག་དེ་སྦེ་ཐོན་མས་ག་ཟེར། ལགས། ད་འདི་ནང་ལུ་ཏེ་ད་སྤྱི་ཚོགས་ཀྱི་ལམ་ལུགས་འདི་ཏེ་ད་འགོ་བཙུགས་ཏེ་གི་སྦེ་ད་དམངས་གཙོ་གི་རིང་ལུགས་འདི་2008ལས་འགོ་བཙུགས། འདི་གི་ཧེ་མ་ལས་ང་བཅས་ར་ཏེ་འདི་ནང་ལུ་ང་བཅས་ར་རྒྱལ་ཡོངས་ཚོགས་འདུ་ཟེར་ཏེ་འདི་ནང་ལུ་ག་དེམ་ཅིག་གསུང་གྲོས་གནང་སྟེ་གི་སྦེ་དཔེ་ཧེ་མ་ལས་ར་ཡོད་ཟེར་ཞུ་ནི་ལགས། ང་བཅས་ར་གིས་ད་རེས་བཟུམ་ཅིག་ཨིན་པ་ཅིན་ཏེ་སྤྱི་ཚོགས་ཀྱི་ནང་ལས་ང་བཅས་ར་གསུང་གྲོས་འདི་གནང་། འདི་ནང་ལས་ཏེ་གྲོས་ཆོད་བྱུང་མི་འདི་ཚུ་དང་ལེན་སྙན་ཞུ་འདི་ནང་ལུ་བསྟར་སྤྱོད་འབད་ནི་གི་དོན་ལས་ང་བཅས་ཀྱི་ལས་སྡེ་ཁག་སོ་སོ་ལུ་བཀྲམ་ནི་ཡོད་པ་ལགས། ཨ་ནི་ལས་སྡེ་ཁག་སོ་སོ་གིས་མཛད་དགོཔ་འདི་ང་བཅས་ར་གི་བཅའ་ཁྲིམས་ནང་ལུ་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་མཛདཔ་དང་མ་མཛདཔ་ངོས་ལེན་ཡོདཔ་དང་མེདཔ་འདི་ད་དཔེར་ན་འབད་བ་ཅིན་ད་རེས་ང་བཅས་ཚོགས་ཐེངས་ཀྱི་ནང་ལུ་གསུང་གྲོས་གནང་མི་འདི་དངུལ་དང་འབྲེལ་བའི་གི་གསུང་གྲོས་གནང་མི་ཨ་ནི་འདི་ཚུ་འདི་ད་ཤུལ་མ་2025གནམ་བྱཱར་གྱི་ནང་ལུ་ང་བཅས་ཀྱིས་གསུང་གྲོས་གནངམ་ད་ལུ་ད་རེས་ང་བཅས་ར་སྤྱི་ཚོགས་ཀྱི་ནང་ལས་གྲོས་ཆོད་གྲུབ་པའི་གི་གྲོས་ཆོད་འདི་ཚུ་དང་ལེན་སྙན་ཞུ་འདི་ཨ་ནི་སྐབས་ལུ་ཕུལ་འོང་པ་ལགས། ཨ་ནི་སྐབས་ལུ་ད་ལས་སྡེ་འབྲེལ་བ་ཡོད་པའི་གི་ལས་སྡེ་ལྷན་ཁག་འདི་ཚུ་གིས་དང་ལེན་སྙན་ཞུ་འདི་ཚུལ་མཐུན་སྦེ་ག་དེ་སྦེ་ངོས་ལེན་མཛད་ཅི་ག། དེ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་ནུག་ག། ཨ་ནི་འདི་ཚུ་ག་ར་ང་བཅས་ཀྱི་གཞུང་གི་ཧོངས་ལས་ལེགས་ཤོམ་ནང་ལས་ང་བཅས་ཀྱིས་སྤྱི་ཚོགས་ལུ་སྙན་ཞུ་ཕུལ་དགོ་ཟེར་ཞུ་ནི་ལགས། ད་ཨ་ནི་ནང་ལུ་མ་མཛདཔ་ཡོད་པ་ཅིན་ད་རུང་འདི་ནང་ལུ་མ་མཛད་པའི་གནད་དོན་འདི་ཚུ་ང་བཅས་ར་མར་གསུང་གྲོས་གནང་ཞིནམ་ལས་ནཱ་ལས་ཕར་མདུན་ལམ་བཟང་སྟེ་གི་སྦེ་ག་དེ་སྦེ་མཛད་དགོཔ་ཨིན་ན་དེ་ང་བཅས་ར་གི་སྤྱི་ཚོགས་ནང་ལུ་གསུང་གྲོས་གནང་ནི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཅིག་ཏར་གཅོད་དབང་འཛིན་གྱི་ལོ་རྒྱུས་ཅིག་ཞུ་དགོ་ནི་མས་ཟེར་ན་ཁྲི་འཛིན་འོགམ་ལུ་ཞུ་དགོ་ནི་མས་ལགས། ད་ཏར་གཅོད་ཁྲིམས་ཀྱི་འདུན་ས་ལས་འཁྲུན་ཆོད་ཅིག་གནང་སྟེ་ཏར་གཅོད་འབད་མི་གི་གཙུག་སྡེ་དེ་ཨིན་པ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་ཕོགཔ་ཨིན་པས་ཟེར། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཏར་གཅོད་འབད་དེ་གི་སྦེ་འབད་རུང་ཁོང་ལུ་ཡང་རྒྱབ་སྐྱོར་དགོཔ་ལེ་ཤ་འདུག་ཟེར། འབྲེལ་བ་ཡོད་པའི་གི་ཁྲིམས་ཀྱི་དབང་འཛིན་ཁྲིམས་ཀྱི་གཙུག་སྡེ་དེ་ཚུ་གི་ཁ་ཐུག་ལས་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་ཏར་གཅོད་འབད་བ་ལུ་ནཱ་སྙན་ཞུ་དང་འཁྲིལ་འབད་བ་ཅིན་མི་ལ་ལུ་ཅིག་འདི་བདག་ར་མ་འཛིན་པའི་གི་ལོ་རྒྱུས་ཨིན་པས་ཟེར། ལ་ལུ་ཅིག་ཤིཝ་ཨིན་ན་བྱང་ཨིན་ན་མ་ཤེས་པའི་གི་ཚོར་སྣང་རེ་འདུག་ཟེར། ཨ་ནི་འབདཝ་ད་ལུ་ང་བཅས་ཏར་གཅོད་དབང་འཛིན་གྱི་ཁ་ཐུག་ལས་ད་ལས་ཕར་ཐབས་ཤེས་ཐེབས་བཏོན་ཏེ་གི་སྦེ་རྩོད་རྙོག་འདི་ཚུ་རྩོད་ནི་ནང་ལུ་ལྷན་ཐབས་བྱུང་དགོཔ་འདྲཝ་ཅིག་འབད་བ་ཅིན་འབྲེལ་བ་ཡོད་པའི་གི་དབང་འཛིན་གཙུག་སྡེ་ཧེང་སྐལ་ར་ཞིབ་དཔྱད་དང་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་མཉམ་འབྲེལ་ག་བཟུམ་ཅིག་དགོཔ་སྦེ་གཟིགས་ཅི་ག་ཟེར། བཀའ་དྲིན་ཆེ་ལགས། ད་ང་བཅས་ར་གི་ཁྲིམས་བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་འདི་མ་པ་ཏེ་གྱངས་ཁ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་སྦོམ་སྦེ་འདི་མིན་འདུག་ཟེར་ཞུ་ནི། ད་ང་བཅས་ཀྱིས་ལོ་ལྟར་བཞིན་དུ་ད་རུང་དྲང་ཁྲིམས་ལྷན་སྡེ་གི་ཧོངས་ལས་ཏེ་རྩོད་རྙོག་ག་དེམ་ཅིག་ཏེ་རྩོད་གཞི་ཆེ་དོ་ག་ཏེ་ག་ར་གིས་མཁྱེན་དོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་གི་རྩོད་ཞིབ་དབང་འཛིན་ལོ་ངན་ལྷད་བཀག་དམ་གྱི་བཀག་དམ་དང་འབྲེལ་བ་ཡོད་པའི་གི་ཁྲིམས་འདི་རྩོད་གཞི་འདི་ཏེ་གྱངས་ཁ་ལས་བྱས་པ་ཅིན་འདི་ཏེ་གནམ་མེད་ས་མེད་སྦོམ་ཅིག་འདི་མེད་ཟེར་ཞུ་ནི་ལགས། ད་ལྟོ་ང་བཅས་གསུང་གྲོས་གནང་སྦེ་འབདཝ་ད་ལུ་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་ཡོདཔ་སྦེ་ཨ་ནི་བཟུམ་སྦེ་མཇལ་དོ་བཟུམ་ཅིག་ཚོར་ཡི། ཨིན་དེ་ར་འབད་རུང་ཏེ་བསྟར་སྤྱོད་ནང་ལུ་ཏེ་འཐུས་མ་ཤོར་བ་ཟེར་བ་ཅིན་ཤོར་ཏེ་འདུག་ཟེར་ཞུ་ནི། ཏེ་ལ་ལུ་ཅིག་ཏེ་ཧེ་མ་ཏེ་ང་བཅས་ར་2010གི་ཏེ་བསྟར་སྤྱོད་འདི་ཚུ་ར་ཏེ་ལེགས་ཤོམ་སྦེ་འབད་མ་ཚུགས་པའི་གི་རྩོད་རྙོག་རེ་རེ་གཉིས་གཉིས་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ར་གི་ཧོངས་ལས་ཏེ་དབྱེ་ཞིབ་ཅིག་འབད་བལྟཝ་ད་ལུ་ཏེ་ཐད་རི་སྐབས་ཏེ་བསྟར་སྤྱོད་འདི་ག་གིས་འབད་དགོཔ་ཨིན་ན་གི་ཏེ་འགན་ཁུར་འདི་ཏན་ཏན་མེད་པའི་གི་དཀའ་ངལ་ཡང་འདུག། ཧེ་མ་འབད་བ་ཅིན་འདུག་ཟེར་ཞུ་ནི། ད་རེས་ཀྱི་ཐད་ཁར་ལྷོདཔ་ད་ནཱ་གིས་གསུང་དོ་བཟུམ་འབད་རུང་རྩོད་དཔོན་ཡོངས་ཁྱབ་ཀྱི་གསང་རྒྱའི་འོག་ལུ་ཏེ་ཁྲིམས་བསྟར་སྤྱོད་ཀྱི་ཏེ་སྡེ་ཚན་ཅིག་ར་ཏེ་ཌི་བི་ཞཱན་ཅིག་ར་ཏེ་གཞི་བཙུགས་འབད་དེ་གིས་འབད་འདུག། ཏེ་ད་ལས་ཕར་འདི་ལེགས་ཤོམ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་འབདཝ་ད་ལུ་ཏེ་ནཱ་གིས་གསུང་དོ་བཟུམ་སྦེ་ད་རུང་རྩོད་དཔོན་ཡོངས་ཁྱབ་འདི་ནང་ཡོངས་ཁྱབ་ཀྱི་ཡིག་ཚང་འདི་ནང་ལུ་ཡང་མི་རློབས་ར་ཨིན་རུང་ཡང་ཏེ་ད་ལྟོ་གི་གནས་ཚད་ཁར་ཨིན་ཏེ་འབད་རུང་ཡང་མ་ལང་པའི་གི་དཀའ་ངལ་འདུག་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱི་ཧོངས་ལས་གཞུང་གི་ཧོངས་ལས་ཐབས་ལམ་སྒྲིག་སྟེ་གིས་ཏེ་བསྟར་སྤྱོད་འབད་དགོ་པ་ཅིན་མི་དགོ་པས་ལགས། ཏེ་མི་གཏིང་བདའ་སྟེ་འགྱོ་དགོ་པས། ཏེ་ཨ་ནི་ཚུ་ཡང་ཏེ་མི་རློབས་ཀྱི་ཏེ་རྒྱབ་སྐྱོར་ཨིན་རུང་ཡང་ཕུལ། ཏེ་དེ་དང་འདྲཝ་སྦེ་ང་བཅས་ར་ཏེ་ཟད་འགྲོ་གི་ཏེ་མ་དངུལ་གྱི་རྒྱབ་སྐྱོར་ཨིན་རུང་ཡང་གཞུང་གི་ཧོངས་ལས་ཕུལ་དགོཔ་འདུག་ཟེར་ཞུ་ནི། ཏེ་དེ་དང་འདྲཝ་སྦེ་ཏེ་ང་བཅས་ར་ཏེ་ལས་སྡེ་གཞན་ངན་ལྷད་བཀག་སྡོམ་ལྷན་ཚོགས་ལོ། དེ་ལས་རྩོད་ཞིབ་དབང་འཛིན་ལོ། དེ་ལས་དྲང་ཁྲིམས་ལྷན་སྡེ་དང་གཅིག་ཁར་ཡང་ཏེ་ཕྱག་ལཱ་འདི་ཚུ་འདི་ཏེ་ང་བཅས་ཀྱིས་ད་ལྟོ་ད་རེས་ནངས་པ་དབྱེ་ཞིབ་འབད་འབདཝ་ད་ལུ་འདི་ཏེ་མཉམ་སྡེབ་སྦེ་ཏེ་ལཱ་གཅིག་ཁར་འབད་ནི་གི་ཕྱག་ལཱ་འདི་ཚུ་འདི་འགོ་བཙུགས་ཏེ་གིས་འདུག་ཟེར་ཞུ་ནི། ཏེ་འདི་གིས་མ་འོངས་པ་ནང་ལུ་འདི་ཏེ་ཕན་རླབས་ཆེ་འོང་ཟེར་ཞུ་ནི། དེ་འབདཝ་ད་རེ་རེ་གཉིས་གཉིས་མི་རྒྱང་ཐོར་ཤོར་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ལྟོ་ཚོགས་ཆུང་གི་ཧོངས་ལས་གྲོས་འདེབས་འདི་ད་ག་དེམ་ཅིག་སྦེ་མ་ད་སྤུ་ལས་ར་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་རྩོད་རྙོག་འདི་ནར་འགྱངས་སྦེ་ལོ་ཨ་རྟག་ར་ང་བཅས་ཀྱི་ཏེ་ཚོགས་ཁང་ནང་ལུ་ཏེ་སྙན་འབུལ་ཞུ་སྦེ་དེ་སྦེ་ར་བཞག་ནི་མེན་པར་ཞིནམ་ལས་ཏེ་འདི་ཡང་ཏེ་དུས་མཐུན་གྱི་ཏེ་ཨིང་སྐད་ནང་འབད་བ་ཅིན་ལོ་ཇི་ཀལ་ཀོན་ཀླུ་ཞཱན་ཟེར་ཏེ་འབྲེལ་བ་ཡོད་པའི་གི་ཁྲིམས་ཀྱི་དགོངས་དོན་འདི་ཚུ་ལག་ལེན་འཐབ། ལམ་ལུགས་བྱ་སྒོ་གི་རིམ་པ་འདི་ཚུ་ལག་ལེན་འཐབ་ཞིནམ་ལས་ཏེ་ང་བཅས་ར་གི་ཏེ་མ་པ་ལས་མེདཔ་འདྲཝ་ཅིག་འབད་བ་ཅིན་རྩོད་རྙོག་སེལ་ནི་གི་སེལ་ཐབས་འདི་ཏེ་ག་ཅི་ལོ་ང་བཅས་ར་རྩོད་ཞིབ་དབང་འཛིན་གྱི་ཧོངས་ལས་སྒྲིག་དགོ་ཟེར་བའི་གི་ཏེ་གྲོས་འདེབས་ཕུལ་ཏེ་གིས་ཡོད་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཆུ་ཚོད་བརྒྱད་ཀྱི་གནས་ཚུལ་ཧ་ལམ་ཕུལ་རནམ་ཨིན་པས་ཟེར་ཞུ་ནི་ལགས། བར་མཚམས་ཐུང་ཀུ་ཅིག་ལེན་པའི་ཤུལ་མཐའ་མ་གི་ནང་ཨིན་པ་ཅིན་གཙུག་སྡེ་རེ་རེ་བཞིན་དུ་གི་འགན་ཁུར་དང་འགན་འཁྲི་ག་ཅི་མ་གནངམ་ལས་བརྟེན་ཏེ་གིས་སྦེ་འཐུས་ཤོར་དོ་ག་གི་གྲོས་བསྡུར་ཚུ་རིམ་པ་བཞིན་དུ་འབད་དེ་གིས་སྦེ་ཕུལ་འོང་ཟེར། ཡིག་ཚང་གཅིག་གིས་ལས་སྣ་གཅིག་འགོ་འདྲེན་འཐབ་སྟེ་གིས་སྦེ་བཅུད་དགོ། དེ་ནང་ལུ་གཙོ་བོ་ཆེ་ཤོས་དེ་ཡིག་ཚང་གི་འགོ་བདག་དེ་ཨིན་པས་ཟེར། དེ་ཚུ་གི་ཁ་ཐུག་ལས་དབུ་ཁྲིད་གནང་ཐངས་འགོ་འདྲེན་ག་དེ་སྦེ་འཐབ་ཨིན་ན་ཚུ་གི་ང་བཅས་རིམ་པ་བཞིན་དུ་གིས་སྦེ་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་5དང་6ལུ་ཀུ་རི་གོང་རི་ཟམ་རྩ་བརྟན་བཟོ་ཐབས་ལུ་རྒྱལ་པོ་ཞིང་ངང་ལམ་གྱི་གཞུང་ལམ་འདི་སྒོ་བསྡམས་བཞག་ནི་ཟེར་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་ག་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་འབྱུང་ངེས་ཀྱི་ཇོ་བདག་ཚུ་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་100045DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་100145DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། དངུལ་རྩིས་བློན་པོ་གིས་ལྷན་ཁག་གི་ཧོངས་ལས་རྒྱུ་དངོས་ཀྱི་གོང་ཚད་ཚུ་ཚར་གཅིག་ལོག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་འདི་ཡར་དྲག་གཏང་ནི་གི་དོན་ལས་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཞུ་ཡི། གནས་ཚུལ་ཁ་གསལ་སྦེ་ཞུ་གེ། མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་ནེ་ཤ་ནཱལ་ནཱ་དཱམ་ཕེསི་ཊི་ཝཱལ་ཟེར་མི་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་འགོ་བཙུགས་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་གནང་ནི་ཨིན་མས། གཟིགས་སྐོར་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་སྤྱི་དང་ལུང་ཕྱོགས་ཀྱི་གནས་ཚད་ཁར་ལུ་ཟུང་ཕྱོགས་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་བཟོ་ནི་གི་སྐོར་ལས་གསུང་གྲོས་གནང་ནི་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་རྒྱལ་འཛིན་ཐག་རིང་སློབ་སྡེ་ནང་སྦེ་ཧོང་ཁྲ་གི་འགྲེམས་སྟོན་ལས་རིམ་འདི་སྒོ་འབྱེད་མཛད་གནང་ཡི། འགྲེམས་སྟོན་འདི་ད་རེས་འགོ་དང་པ་འགོ་འདྲེན་འཐབ་ཡོདཔ་ད་འགྲེམས་སྟོན་འདི་ཡང་ལོ་ལྟར་རྒྱལ་འཛིན་ཐག་རིང་སློབ་སྡེ་གི་ལོ་ལྟར་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་འགྲེམས་སྟོན་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་རྒྱལ་འཛིན་ཐག་རིང་སློབ་སྡེ་དང་ཐག་རིང་འགྲེམས་སྟོན་གྱིས་འགོ་འདྲེན་འཐབ་ནུག། རྒྱལ་འཛིན་ཐག་རིང་སློབ་སྡེ་དང་འཁྲིལ་བ་ཅིན་ཧོང་ཁྲ་འདི་འགོ་དང་པ་བཀྲ་ཤིས་སྒང་ར་དྷི་ལུ་ཧོར་གྱི་བཟོ་བཀོད་བཙུགས་ཏེ་འཐག་ནི་འགོ་བཙུགས་ཡོདཔ་ཨིན་མས། ཧོང་ཁྲ་འདི་ནང་མེན་ཐག་དེ་ལས་ལུང་སེམས་དང་སྨན་རྩིས་དམར་ཁྲ་ཚུ་ཚུདཔ་ཨིན་མས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ཧོར་ཐག་ཟེར་མི་འདི་བཀྲ་ཤིས་སྒང་གི་མི་ཚུ་གིས་རྐྱངམ་ཅིག་འཐགཔ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་རྒྱལ་ཁབ་ཀྱི་ས་གནས་ཐམས་ཅད་ཁ་ལས་མར་ཏེ་ང་བཅས་ཀྱི་ཧོར་ཐག་གི་ཏེ་གོ་ལ་འདི་ཚུ་ཏེ་ང་བཅས་ཀྱི་ད་དཔེ་བཟུམ་ཅིག་འབད་ཟེར་བ་ཅིན་ཏེ་ལུང་སེམས་མ་དེ་ལས་སྨན་རྩིས་དམར་ཁྲ་ཨའི་ཀ་པུར་འདི་ཚུ་ཏེ་ཨའི་ཀ་པུར་མེ་ཏོག་ཅནམ་ལོ་ཟེར་མི་ཚུ་ཏེ་ང་བཅས་ཀྱི་ཤིང་ལོ་ཅནམ་ཟེར་མི་ཚུ་ལགས། ཏེ་ཨ་ནི་འདི་ཚུ་ང་བཅས་ཀྱི་རྒྱལ་ཁབ་ཐམས་ཅད་ཁ་ལས་མར་ཏེ་འཐག་འཐག་མི་ཚུ་གིས་དེ་སྦེ་འཐག་སྲོལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་གིས་སླབ་མིའི་ནང་འགྲེམས་སྟོན་ལས་རིམ་འདི་བརྒྱུད་དེ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་གིས་ཧོར་གྱི་སྐོར་ལས་ཧ་གོ་ནི་དང་ཧོར་འདི་ག་ཏེ་ལས་བྱུང་ཡོདཔ་ཨིན་ན་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། འགྲེམས་སྟོན་འདི་ལོ་གཅིག་གི་རིང་ལུ་བཞག་ནི་ཨིནམ་ད་འགྲེམས་སྟོན་ནང་འོང་མི་ཚུ་ལུ་འཐུས་དུམ་གྲ་རེ་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་གི་སྤྱི་ཟླ་10པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་གྲོས་འཛོམས་ཀྱི་འགོ་འདྲེན་འཐབ་ནི་ཨིན་མས། ཏེ་གྲོས་འཛོམས་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ལུ་གཙོ་བོ་བཟུང་སྟེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་དྲན་ཤེས་དང་གསར་གཏོད་ཀྱི་ཁྲོམ་གྱི་སྐོར་ལས་བསྟུན་གྲོས་འབད་ནི་ཨིན་མས། གྲོས་འཛོམས་འདི་ནང་ལུ་འཛམ་གླིང་ནང་ལས་ཁྱད་ལྡན་གྱི་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་ཚོང་དཔོན་དང་སྒྱུ་རྩལ་མཁནམ་གཞུང་ལུགས་མཁསཔ་ཚན་རིག་མཁས་མཆོག་དང་མ་རྩ་བཙུགས་མི་ཚུ་འཛོམས་ནི་ཨིན་མས། གྲོས་འཛོམས་འདི་དྲན་ཤེས་དང་གསར་གཏོད་ཀྱི་ཚོང་ལཱ་དང་ཡུན་བརྟན་ནང་ཐབས་ཤེས་དང་གནས་སྐབས་གསརཔ་ཚུ་སྟོན་སའི་ས་གོ་ཅིག་སྦེ་འོང་ནི་ཨིན་མས། འདི་ཚུ་ཡང་ཨང་ཅན་འཕྲུལ་རིག་དང་མཐའ་འཁོར་དང་སྐྱེ་ལྡན་གསོ་བ་དང་ཤེས་རིག་ཁྲོམ་ཚོགས་འཆར་གཞི་དཔལ་འབྱོར་གཞི་རྒྱུ་དང་མཛེས་ཆའི་གནད་དོན་ཚུ་ཨིན་མས། ཏེ་གྲོས་འཛོམས་འདི་ནང་རྒྱལ་སྤྱི་ནང་ཡོངས་གྲགས་ཡོད་མི་མི་ངོམ་70ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་རིམ་ཡོདཔ་ད་འདི་ཚུ་ཡང་སི་ནེབ་ཨིནཀ་གི་བཀོད་ཁྱབ་གཙོ་འཛིན་འགོ་དཔོན་ཨི་ཝན་སྤི་གལ་དང་ནོ་བེལ་པ་རའིཛ་གི་གཟེངས་བསྟོད་ཐོབ་མི་དཔལ་འབྱོར་མཁས་པ་ཇོ་སེབ་སི་ཊིག་ལིꯠས། རྣམ་ཤེས་དཔལ་འབྱོར་མཁས་པ་ལོརཌ་ནི་ཀོ་ལཱས་སི་ཊརན། དེ་ལས་ནོ་བེལ་གཟེངས་བསྟོད་ཐོབ་མི་ཚན་རིག་མཁས་པ་རིཆ་རོ་བརཊསི་དང་ནོ་བེལ་གཟེངས་བསྟོད་ཐོབ་མི་དཔལ་འབྱོར་མཁས་པ་མའིཀ་སི་པེནསི། དེ་བཟུམ་སྦེ་JP Morgan and Chase ལས་སྡེ་ནང་གོ་ལོ་བཱལ་རི་སརཆ་གི་ཁྲི་འཛིན་ཇོའིསི་ཅེང་། གཞུང་ལུགས་མཁས་པ་དང་ནང་པའི་དགེ་སློང་མེ་ཐིའུ་རི་ཀར་དང་བཟོ་བཀོདཔ་བི་ཨར་ཀེ་ཨིང་གཱལ་ཚུ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ན་ཧིང་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་ཡོདཔ་ཨིན། མི་དབང་མངའ་ཞབས་མཆོག་གིས་ཁྲོམ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་ཁྱད་ཆོས་ཚུ་གུ་གཞི་བཞག་སྟེ་བརྩམས་ཡོད་པའི་ཁྲོམ་ཅིག་ཨིན་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་སྤྱི་ཚོགས་ལྷན་བཞུགས་ཀྱི་དམངས་རྩིས་ཚོགས་ཆུང་གིས་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ཚུ་བསྟར་སྤྱོད་འབད་ནི་དང་མ་དངུལ་རྩིས་ཁ་སྒྲིག་མ་ཚུགས་པའི་གི་གནད་དོན་ཚུ་སེལ་ནི་གི་དོན་ལས་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་མི་སྟོབས་ཀྱི་ལྕོགས་གྲུབ་སྒྲིང་སྒྲིང་བཟོ་དགོ་པའི་གི་གྲོས་འདེབས་ཕུལ་ནུག། ད་རུང་ཚོགས་ཆུང་གིས་སྤྱི་ལོ་2010ལས་2024ཚུན་ཁྲིམས་ཀྱི་འདུན་ས་ལས་མ་དངུལ་རྩིས་ཁ་སྒྲིག་མ་ཚུགས་པའི་གི་གནད་དོན་གུ་ལུ་འཁྲུན་ཆོད་86གནང་མི་ཚུ་འབྲེལ་བ་ཡོད་པའི་ཡིག་ཚང་དང་ལས་སྡེ་ཚུ་གིས་ད་ལྟོ་ཡང་བསྟར་སྤྱོད་མ་འབད་བར་ཡོདཔ་ཨིན་མས། ཚོགས་ཆུང་གི་གྲོས་འདེབས་འདི་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་དང་བསྟུན་ག་དེ་མགྱོགས་མགྱོགས་བསྟར་སྤྱོད་འབད་དགོ་པའི་རྒྱབ་སྣོན་ཕུལ་མི་དང་འཁྲིལ་ཏེ་ཨིན་མས། ཏེ་རྩིས་ཞིབ་ཀྱི་རྩིས་རྙོག་སྤྱིར་བཏང་གི་ལམ་ལུགས་དང་འཁྲིལ་ཏེ་སེལ་མ་ཚུགས་མི་ཚུ་ཁྲིམས་ཀྱི་འདུན་སར་བརྒྱུད་དེ་སེལ་དོ་ཡོདཔ་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་རྩིས་རྙོག་ཚུ་གི་འཁྲུན་ཆོད་གནང་སྟེ་འབད་རུང་འཁྲུན་ཆོད་བསྟར་སྤྱོད་འབད་མ་ཚུགས་པའི་གྱངས་ཁ་ལེ་ཤ་ཡོདཔ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་དེ་ཡང་ཁྲིམས་དོན་གྱི་འཁྲུན་ཆོད་ལག་ལེན་བསྟར་སྤྱོད་འབད་བའི་སྐབས་འབྲེལ་ཡོད་ལས་སྡེ་ཚུ་གིས་འབད་མ་ཚུགས་ནི་དེ་གིས་ཨིནམ་སྦེ་བཀོད་ནུག། དེ་གིས་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་འཁྲུན་ཆོད་བསྟར་སྤྱོད་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་ནི་སྦེ་ཆ་འཇོག་གནང་ཡོདཔ་ཨིན། ད་ཡར་ལས་འགྲེལ་བཤད་འདི་ཁྲིམས་ཁང་ནང་ལས་གནངམ་མས། ཏེ་བསྟར་སྤྱོད་འདི་འབྲེལ་བ་ཡོད་པའི་གི་ལས་སྡེ་དང་ལྷན་ཁག་ཚུ་གིས་འབད་དགོཔ་སྦེ་འདུག་ཟེར་ཞུ་ནི་གྲོས་འདེབས་ནང་ལུ། དེ་སྦེ་སྟབས་མ་བདེཝ་འདི་ག་ཅི་སྨོ་ཟེར་བ་ཅིན་ད་ལྟོའི་མི་ཡིག་ཚང་ནང་ལུ་ལགས་ལྷན་ཁག་དང་ལས་སྡེ་ནང་ལུ་མི་སྟོབས་མེད་ཟེར་ཞུ་ནི། མི་སྟོབས་ཟེར་སླབ་ད་ད་ལྟོ་ཁྲིམས་ཀྱི་བསྟར་སྤྱོད་འདི་འབད་དགོ་པ་ཅིན་ཁྲིམས་དོན་འགོ་དཔོན་ཚུ་གིས་འབད་དགོ་ལགས། ཁྲིམས་དོན་འགོ་དཔོན་ལངམ་སྦེ་མེད་ལགས། དེ་མ་ཚད་པར་ཁོང་ར་གིས་ལགས་ལྷན་ཁག་དང་ལས་སྡེ་ལུ་འབྲེལ་བ་ཡོད་པའི་གི་ཕྱག་ལཱ་མཛད་དགོ་ཟེར་ཞུ་ནི་སྦེ། ད་འདི་ལས་འབྲེལ་ཡོད་པའི་གི་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་མཛད་མ་ཚུགས་པས་ཟེར་མི་གི་ཞིབ་རྟོག་འདི་གསལ་རི་རི་སྦེ་ར་ཐོན་ནུག་ཟེར་ཞུ་ནི། ཨིན་རུང་ད་རུང་མར་ལུ་གྲོས་འདེབས་ནང་ལྷོདཔ་ད་ལུ་ད་ནཱ་ལས་ཕར་ད་རུང་འཁྲུན་ཆོད་འདི་ག་དེ་དྲག་དྲག་བསྟར་སྤྱོད་འབད་དགོ་ཟེརཝ་ད་ལུ་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་ཐབས་ལམ་ཅིག་དང་འདི་གི་ལག་ཆ་ཅིག་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་རུང་འདི་ཤུལ་མ་གི་ཏེ་ལོག་སྟེ་ར་ད་རུང་འདི་ཅོག་གཅིག་སྦེ་ར་མི་ཐོན་ག་མནོ་བའི་གི་ཏེ་དོགས་པ་ཡོད་ཟེར་ཞུ་ནི་ལགས། ད་རུང་ཚོགས་ཆུང་གིས་གཞུང་གི་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་འཁྲུན་ཆོད་བསྟར་སྤྱོད་འབད་མ་ཚུགས་པའི་གནད་དོན་86ཡོད་མི་དེ་ག་དེ་མགྱོགས་མགྱོགས་བསྟར་སྤྱོད་འབད་དེ་སང་ཕོད་སྤྱི་ཟླ་3པའི་ཟླ་མཇུག་ཁར་ཚོགས་ཆུང་ལུ་ཞུ་བ་ཕུལ་དགོ་པའི་གྲོས་འདེབས་ཕུལ་ནུག། ཏེ་འཁྲུན་ཆོད་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བསྟར་སྤྱོད་འབད་ནི་གི་གྲོས་འདེབས་དེ་ད་རེས་སྤྱི་ཚོགས་ལྷན་བཞུགས་ནང་ལུ་ཕྱག་ཡར་སེང་འབད་དེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་ལས་རིམ་ནང་ལུ་འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་དང་འབྲེལ་བའི་གི་གནད་དོན་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན། ཏེ་འཐུས་མི་ཚུ་གིས་ཞུ་མི་ནང་ལུ་གཞུང་གིས་པ་ཝར་རེཊ་ཟེར་མི་རྒྱུ་དངོས་ཀྱི་གོང་ཚད་ཚུ་ཆ་འཇོག་གནང་མི་དང་བསྟུན་ཏེ་རྒྱུ་དངོས་ཁྲལ་ནང་ལུ་ས་ཁྲལ་དེ་བརྒྱ་ཆ་ལེ་ཤ་གིས་ར་ཡར་སེང་འབད་དེ་འདུག་ཟེར་ཨིན་མས། དངུལ་རྩིས་བློན་པོ་གིས་འབད་བ་ཅིན་རྒྱུ་དངོས་ཁྲལ་གྱི་བཅའ་ཁྲིམས་དེ་བསྐྱར་ཞིབ་འབད་ནི་གི་ལཱ་འགོ་ཚུ་མེད་རུང་ལྷན་ཁག་གི་ཧོངས་ལས་རྒྱུ་དངོས་ཀྱི་གོང་ཚད་ཚུ་ཚར་གཅིག་ལོག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་དེ་ཡར་དྲག་གཏང་ནི་གི་དོན་ལས་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཞུ་ཡི། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མའི་ནང་ཁྲལ་ཕབ་ཆ་མ་འདྲཝ་ལེ་ཤ་ཡོདཔ་ད་དཔེར་ན་བཟའ་སྤྱོད་འབད་མི་སྐམ་གཞི་ཚུ་ལུ་ཁྲལ་བརྒྱ་ཆ་50ཕབ་ཆ་དང་ཆུ་གཞི་ཚུ་ལུ་བརྒྱ་ཆ་90། དེ་ལས་རང་ལུགས་ཀྱི་ཁྱིམ་རང་སྡོད་མི་ཚུ་ལུ་བརྒྱ་ཆ་50དང་ཉམས་སྲུང་འབད་དེ་ཡོད་པའི་ས་གོ་ནང་ཚུད་མི་རང་ལུགས་ཀྱི་ཁྱིམ་ཚུ་ལུ་བརྒྱ་ཆ་70། དེ་བཟུམ་སྦེ་ས་ཁ་མཐོ་སའི་མི་སྡེ་ཚུ་ལུ་ཁྲལ་བརྒྱ་ཆ་90ཕབ་ཆ་ཡོདཔ་སྦེ་ཨིན་མས། ཏེ་བུམ་ཐང་ལས་རྒྱལ་ཡོངས་ཚོགས་སྡེའི་འཐུས་མི་གིས་མི་མང་གི་ཧོངས་ལས་ས་ཆའི་དབྱེ་ཁག་སོ་སོ་སྦེ་བཟོ་མི་དང་གནས་སྐབས་ཀྱི་ཁྱིམ་ཐབ་ཚང་དང་ནོར་ཁྱིམ་ཚུ་གུ་ཁྲལ་བཀལ་མི་དེ་ལས་ནགས་ཚལ་དང་བྱག་གུ་ལས་ཕར་ཨིན་མི་དང་འཁོར་ལམ་ཚུ་མེད་པར་བཟའ་སྤྱོད་མ་འབད་བར་བཞག་མི་ས་གཞི་ཚུ་གུ་ཁྲལ་བརྒྱ་ཆ་ལས་100བཀལ་མི་གི་གནད་དོན་ཚུ་གུ་ཚ་གྱང་ཡོདཔ་སྦེ་ཞུ་ཡི། ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལུ་ཕར་འགྱོ་སྟེ་འབད་དེ་འབད་རུང་མི་འདི་ཚུ་ལུ་དཀའ་ངལ་ག་ཅི་ཡོད་ཚ་གྱང་ག་ཅི་ཡོད་ཟེར་ང་བཅས་ར་དྲི་བ་བཀོད་ཅི། དང་པ་འདི་ར་ད་ཁྲལ་འདི་ཡར་སེང་ད་ཡི་ཟེར་ལགས། གཞུང་དང་དངུལ་རྩིས་ལྷན་ཁག་གི་ཧོངས་ལས་སྦེ་ཏེ་ད་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་བསྐྱར་ཞིབ་འབད་ནི་དང་འཕྲི་སྣོན་འབད་ནི་གི་ཐུགས་འདུན་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག་ང་རའི་གི་ཧོངས་ལས་ཏེ་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། དེ་ལུ་དངུལ་རྩིས་བློན་པོ་གིས་གཞུང་གི་རྒྱུ་དངོས་ཁྲལ་གྱི་ལམ་ལུགས་འགོ་ལས་མཇུག་ཚུན་ཚོད་བརྟག་ཞིབ་འབད་ཞིནམ་ལས་ཡར་དྲག་དང་བསྒྱུར་བཅོས་འབད་དགོཔ་ཡོད་མི་ཚུ་འབད་འོང་ཟེར་ཞུ་ཡི། བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱི་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས་ལགས། ད་ཅི་ནཱ་གི་ཨ་ནི་གི་རིན་ཛོན་དང་རེཌ་ཛོན་བ་ཕར་ཛོན་འདི་ཚུ་འདི་ཨ་ནི་འདི་ཏེ་དཀའ་ངལ་འདུག་ཞུ་ནི་ལགས། ད་ང་བཅས་ར་བཀྲིས་ཆོས་རྫོང་གི་སྦོ་ལོགས་ཁར་འབད་རུང་ཡང་ཏེ་ང་བཅས་ར་གི་ཁོང་ལཱ་འདི་ཚུ་ག་ནི་འབད་མ་བཏུབ་སྨོ་ལགས། ཁྱིམ་འདི་ཚུ་རྐྱབ་མ་བཏུབ། ཏེ་ཁོང་གིས་ཨ་ནི་འབད་ནི་འདི་གིས་དེ་འབདཝ་ད་ལུ་རེཊ་ཁ་ཙ་ང་བལྟཝ་ད་ལུ་ཡོདཔ་ཅིག་ཨ་ནི་རེཊ་སྦོམ་སྦེ་ར་འདུག་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་བལྟ་དགོཔ་འདུག་ཟེར། དེ་འབདཝ་ད་ལུ་ཨ་ནི་བལྟ་དགོཔ་ད་ལུ་འདི་ང་བཅས་ཀྱི་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་མས་འབད་མི་དགོ་པས་ཟེར། ད་རུང་བློན་པོ་གིས་ཞུ་མི་ནང་བཟའ་སྤྱོད་འབད་འབདཝ་ད་མ་འབད་མི་གི་ས་ཆ་གི་བར་ན་ཁྲལ་གྱི་ཁྱད་པར་དེ་ཡང་གཙོ་བོ་ར་རྒྱལ་ཁབ་ནང་ས་གཞི་དེ་ཚུ་སོ་ནམ་ཞིང་ལམ་གྱི་དོན་ལུ་ལག་ལེན་འཐབ་བཅུག་ནིའི་ཐབས་ལུ་ཨིནམ་སྦེ་ཞུ་ཡི། བློན་པོ་གིས་རྒྱལ་ཁབ་ཀྱི་མ་འོངས་ཡུན་བརྟན་གྱི་དོན་ལས་ཁྲལ་གྱི་རིགས་ཚུ་ཁག་ཆེ་བའི་སྐོར་ལས་ཞུ་ཡི། རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གི་སྦེ་ང་བཅས་ལོ་གཅིག་ལུ་ས་ཡ་650་དེ་ཅིག་ང་བཅས་ཀྱིས་བསྡུ་ད་ནུག། དེ་འབདཝ་ད་ལུ་ང་བཅས་ཟླཝ་རེ་རེ་ལུ་ང་བཅས་ར་གི་ཤེས་ཡོན་གྱི་ང་བཅས་ར་སྤྱི་གཡོག་གི་ས་གནས་གཞུང་གི་ཨ་ནི་ཚུ་ཏེ་ཟླ་རིམ་གྱི་དངུལ་ཕོགས་རྐྱངམ་ཅིག་ར་ཡོདཔ་ཅིག་ཟླཝ་རེ་རེ་ལུ་ས་ཡ་2400་དེ་ཅིག་འགྱོཝ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གི་ཚེ་ཨ་ནི་ཡུན་བརྟན་འདི་ག་དེ་སྦེ་བཟོ་ཚུགས་ན་གི་ཨ་ནི་འདི་ཚུ་ཡང་མ་པ་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་སྦེ་ང་བཅས་ར་འདི་ཚུ་ཕར་འགྱོཝ་ད་ལུ་མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། རྒྱུ་དངོས་ཁྲལ་གྱི་ལམ་ལུགས་གསརཔ་དེ་གིས་དུས་ཅི་ད་ལྟོ་ཚུན་ཚོད་ར་ཁྲལ་དངུལ་ཀྲམ་ས་ཡ་600་ལྷགཔ་ཅིག་བསྡུ་ཡོདཔ་ད་དེ་ཡང་ན་ཧིང་རྒྱུ་དངོས་ཁྲལ་གྱི་ལམ་ལུགས་རྙིངམ་ནང་ཁྲལ་བསྡུ་མི་ལས་དངུལ་ཀྲམ་ས་ཡ་555་ལྷགཔ་ཅིག་གིས་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་དཀར་སྦི་ས་རྒེད་འོག་པེ་ཏ་རི་སྤྱི་འོག་ནང་གི་མི་སེར་ཚུ་ལུ་སྔོ་ཚལ་ཤེལ་ཁྱིམ་ཚུ་ཐོབ་པའི་གི་ཤུལ་མ་མི་ཚུ་གིས་བྱ་རྒྱུན་མེད་པར་རང་བཞིན་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཏོན་དོ་ཡོདཔ་ཨིན་མས། ཏེ་ན་ཧིང་ཚུན་མི་ཚུ་གིས་ཚོད་བསྲེ་གི་ལཱ་འདི་གནམ་བྱཱར་དང་སོ་ཁ་ལུ་རྐྱངམ་ཅིག་འབད་དོ་ཡོདཔ་སྦེ་བཤད་ཅི། ད་རེས་ནངས་པ་སོ་ནམ་ཕུན་སུམ་སྡེ་ཚན་གྱི་འཐུས་མི་ཚུ་སྔོ་ཚལ་ཤེལ་ཁྱིམ་ཚུ་ནང་ཨེ་མ་དང་ལམ་འབྲས་དང་དེ་ལས་སྤང་ཚལ་ལུ་ཚུ་བཙུགས་ཏེ་ཡོདཔ་ཨིན་པས། སྔོ་ཚལ་ཤེལ་ཁྱིམ་ཚུ་ཡང་ན་ཧིང་ཁམས་ཕྱེད་ཀ་ཀེ་ན་ཌ་ལུ་ཡོད་མི་རྒྱལ་སྤྱིའི་གོང་འཕེལ་ཞིབ་འཚོལ་ལྟེ་བ་གིས་མ་དངུལ་གྱི་གྲོགས་རམ་འབད་དེ་ཏཱ་ར་ཡ་ན་གཞི་ཚོགས་དང་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་གིས་རྒྱབ་སྐྱོར་འབད་དེ་ཐོབ་ནུག། ད་རུང་འཐུས་མི་ཚུ་ལུ་ཚོད་བསྲེ་ཚུ་ནང་ཆུ་སྤར་ནི་གི་ཅ་ཆས་དང་ཆུ་མཛོད་ཡང་ཐོབ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་མི་ཚུ་གནམ་དགུན་ཚོད་བསྲེ་ཚུ་ཁྲོམ་ཁ་ལས་ཉོ་བཟའ་དོ་ཡོདཔ་མ་ཚད་བྱཱར་ཚོད་བསྲེ་སྐམ་བཞག་མི་ཚུ་བཟའ་དོ་ཡོདཔ་ཨིན་པས། ཨིན་རུང་དུས་ཅི་དགུན་ལས་ཁོང་བཟའ་ཚང་ཚུ་གི་དོན་ལས་རང་བཞིན་གྱི་ཚོད་བསྲེ་ཚུ་ལངམ་སྦེ་བཏོན་ཚུགས་པའི་ཁར་ལྷག་ཐོན་མི་ཚུ་ཁྲོམ་ཁ་ལུ་བཙོང་ནི་གི་རེ་བ་ཡོད་ཟེར་བཤད་ཅི། ཏེ་གནམ་དགུན་འདི་གནམ་མེད་ས་མེད་ཟབ་ཅིག་ལེགས་ཤོམ་ཅིག་འགྱོ་བཏུབ་ནི་མས། ཏེ་ད་གནམ་དགུན་ལེགས་ཤོམ་འགྱོ་བཏུབ་པ་ཅིན་ཏེ་ད་མར་ཁྲོམ་ཁ་ལས་མར་གནམ་མེད་ས་མེད་འགྱོ་མི་དགོ་པས་ལགས། ང་བཅས་ར་ནཱ་ལས་ཏེ་གི་རིན་ཧའུསི་ལས་བཏོན་ཏེ་གི་སྦེ་ཏེ་ཟབ་ཅིག་ཅིག་ཏེ་ལེགས་ཤོམ་སྦེ་ནཱ་ལས་ཐོབ་ཚུགས་ནི་མས་ལགས། ད་གནམ་དགུན་འདི་ད་དེ་ནང་ལུ་ཧོན་སོས་ཀྱི་རིགས་དང་དེ་ལས་ཨེ་མ། ཏེ་ཨེ་མ་འདི་ཚུ་འདི་ད་ད་ལྟོ་ཚུན་ཚོད་འདི་ཨེ་མ་ཧོནམ་འདི་ང་བཅས་གནམ་དགུན་ཐོན་ར་མི་ཐོན་མས་པ་ལགས། ཏེ་གནམ་དགུན་གྱི་དོན་ལུ་ད་ལྟོ་ལས་སྐམ་བཞག་དགོ་པས་པ་ལགས། ཏེ་ད་སང་ཕོད་ལས་འདི་ང་བཅས་ཏེ་ཚོད་ཨེ་མ་འདི་ཚུ་ཏེ་ནཱ་གི་རིན་ཧའུསི་ནང་ལས་ཧོ་ཆོབ་ཆོབ་སྦེ་ལྟོ་ཟ་ཚུགས་པའི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལཱ་འབད་ས་དང་ཨ་ནི་འདི་ཚུ་མཐུན་རྐྱེན་ཅིག་ར་ཨིན་ན་མེད་པ་ཅིན་ཏེ་ད་ཚོད་བསྲེ་དང་ཨ་ནི་ཚུ་རོགས་ལས་ཉོ་ཟ་དགོཔ་ད་ང་བཅས་ར་འོང་འབབ་དང་ཟད་འགྲོ་ལས་གནམ་མེད་ས་མེད་ཉོ་མི་ཞུ་དོ་ལགས། ཏེ་ད་ཆུ་ཤུགས་ཀྱི་ཁྱིམ་ཅིག་ར་ཨིན་ན་ཡོད་སྦེ་སྦེ་ཏེ་ལཱ་འབད་སའི་ས་གོ་ཅིག་སྟབས་བདེ་ཏོག་ཏོ་སྦེ་ཡོད་ཞིནམ་ལས་ཏེ་ད་ལས་ཕར་ད་ཉོ་ཟ་ནི་ཕར་བཞག་སྟེ་རང་གིས་ཕྱི་ཁ་ལུ་ཡང་བཙོང་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་དོ་ལགས། ཧེ་མ་འབད་བ་ཅིན་འདི་གནམ་དགུན་འདི་མ་པ་ལས་ར་མི་ཐོབ་ལགས། མར་ལས་ར་ཉོ་ཟ་དགོ་ལགས། ད་ནཱ་ལས་ཕར་འབད་བ་ཅིན་འདི་ཨེ་མ་ཡང་ཐོན་ནི་མས་ལགས་ནཱ་ལས། དེ་ལས་སབ་ཇི་གཞན་མི་ཚུ་རེ་ཐོན་ནི་བཟུམ་སྦེ་ཚོར་ཡི་ལགས། སྲན་ཆུམ་དང་ཧོན་ཚོད་འདི་ཚུ་ལགས། ད་རུང་གཡུས་ཁའི་མི་ཚུ་གིས་ཁོང་ཆ་ཁྱབ་ལུ་ཆུ་དུང་དང་དགུན་ཆུ་བསགས་བཞག་ནི་གི་དོན་ལས་ཆུའི་མཛོད་ཐེབས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ཏེ་ལས་འགུལ་འདི་བརྒྱུད་དེ་སྤྱི་འོག་ནང་ཞིང་ཆུ་གི་དོན་ལུ་ཆུ་དུང་ཚུ་ཐོབ་སྟེ་ཡོདཔ་ལས་དེ་གིས་མི་ཚུ་ལྕང་ལཱ་དུས་ཚོད་ཁར་རྐྱབ་ནི་ལུ་ཕན་ཐོགས་ནུག། སོ་ནམ་ཕུན་སུམ་སྡེ་ཚན་འདི་སྤྱི་འོག་ནང་རང་བཞིན་སོ་ནམ་གྱི་ཐོན་སྐྱེད་བཏོན་མི་སྡེ་ཚན་ཅིག་སྦེ་ངོ་སྦྱོར་འབད་ཡོདཔ་ད་སྤྱི་འོག་འདི་ནང་ཁྱིམ་གུང་པ་45་དེ་ཅིག་ཡོདཔ་ཨིན་པས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་དང་བསམ་གྲུབ་ལྗོངས་མཁར་དེ་ལས་པདྨ་དགའ་ཚལ་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུད་ཁྱིམ་རྐྱབ་པའི་སྒང་ཡོད་མི་ཚུ་མཇུག་བསྡུ་བའི་སྒང་ལས་བཟའ་ཚང་180་ལྷགཔ་ཅིག་གིས་ཁང་གླ་སྤྲོད་ཚུགས་པའི་གི་དུད་ཁྱིམ་ཚུ་ཐོབ་ཚུགས་ནི་ཨིན་མས། རྫོང་ཁག་གསུམ་ནང་ལུ་དུད་ཁྱིམ་ཚུ་ཡང་སང་ཕོད་ལོ་མཇུག་བསྡུ་ཁམས་ཅིག་ཁར་ལུ་གྲུབ་ཚུགས་པའི་གི་རེ་བ་འདུག། ཏེ་ཁྱིམ་རྐྱབ་ནི་གི་ལས་འགུལ་འདི་ཡང་ལས་འཛིན་གྱི་ཁ་ཐུག་ལས་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་ཟད་འགྲོ་བཏང་སྟེ་མི་གཙོ་བོ་སྟོང་ཕྲག་ལྷགཔ་ཅིག་བསྡུ་ནི་གི་ལས་རིམ་གྱི་ཆ་ཤས་ཅིག་ཨིན་མས། ལས་འགུལ་འདི་གི་དོན་ལུ་མ་དངུལ་ཚུ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཧེ་མ་ཞབས་ཏོག་ལྷན་ཁག་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྤྱི་ལོ་2022ལུ་སྡེ་ཁྱིམ་གྱི་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་ཐིམ་ཕུག་ལུ་སྡོད་མི་ཚུ་གིས་དངུལ་ཕོགས་བརྒྱ་ཆ་43དེ་ཅིག་ཁྱིམ་གྱི་ཁང་གླ་སྦེ་སྤྲོད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཁྱིམ་གྱི་སྲིད་བྱུས་ནང་མི་གཅིག་གིས་ཁང་གླ་སྤྲོད་ཚུགས་པའི་ཁྱིམ་གྱི་ཁང་གླ་དེ་དངུལ་ཕོགས་བརྒྱ་ཆ་30གི་འོག་རྒྱུ་སྤྲོད་དགོཔ་སྦེ་བཀོད་དེ་འདུག། ཨིན་རུང་ཁྲོམ་སྡེ་ནང་ལས་ཕར་མི་བརྒྱ་ཆ་65ལྷགཔ་ཅིག་ཁྱིམ་ཁང་གླ་ཁར་སྡོད་དོ་ཡོདཔ་ཨིནམ་ད་ཁྱིམ་ཁང་གླ་ཁར་སྡོད་མི་ཚུ་གིས་འོང་འབབ་བརྒྱ་ཆ་30ལྷགཔ་ཅིག་ཁང་གླ་སྦེ་སྤྲོད་དོ་ཡོདཔ་ཨིན་མས། ཏེ་སྡེ་ཁྱིམ་གྱི་དཀའ་ངལ་འདི་སེལ་ནི་གི་དོན་ལུ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་རྫོང་ཁག་ཚུ་ནང་ལས་ཕར་འོང་འབབ་ཆུང་བའི་མི་སེར་ཚུ་གི་དོན་ལུ་ཁྱིམ་ཚུ་རྐྱབ་དོ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་ཡོདཔ་ཅིག་32ཡུ་ནིཊསི་སླབ་ཨིན། ཁང་མིག་32་32འབད་མི་ཅིག་ང་བཅས་ཀྱིས་རྐྱབ་དོ། ད་འདི་ཚུ་འབད་བ་ཅིན་ད་ལྟོ་གི་ཡོདཔ་ཅིག་བརྒྱ་ཆ་60དེ་ཅིག་ང་བཅས་མཇུག་བསྡུ་སྟེ། ཏེ་བསམ་རྫོང་ཁ་མར་དགྲ་འདུལ་ཐང་ཟེར་ཏེ་མར་ཁྲོམ་ཁ་ལུ་ཡང་ཁང་མིག་32འབད་མི་ཅིག་རྐྱབ་ད་དེ་ཡང་ཡོདཔ་ཅིག་བརྒྱ་ཆ་45དེ་ཅིག་ནང་མཇུག་བསྡུ་སྟེ། དེ་ལས་བསམ་རྫོང་ཁ་སྟོད་ཟེར་ད་ལྟོ་ཕར་ཡན་ལག་ཁྲོམ་སྡེ་ཨ་ཙི་གསརཔ་སྦེ་སི་ཀུལ་གྱི་སྦོ་ལོགས་ཁ་ལུ་སློབ་གྲྭ་གི་སྦོ་ལོགས་ཁ་ལུ་ཏེ་ཨ་ནཱ་ལུ་ཁང་མིག་88་88ཡུ་ནིཊསི་འབད་མི་ཅིག་རྐྱབ་ད་ཨ་ནཱ་བརྒྱ་ཆ་20དེ་ཅིག་ང་བཅས་མཇུག་བསྡུ་སྟེ། ཏེ་ངང་ལམ་ལུ་འབད་བ་ཅིན་བརྒྱ་ཆ་20དེ་ཅིག་མཇུག་བསྡུ་སྟེ། ཕར་ལུ་ཡང་32ཡུ་ནིཊསི་དེ་ཅིག་ཡོད་ཟེར། དེ་བཟུམ་སྦེ་བསམ་རྩེ་དང་ཆུ་ཁ་དེ་ལས་པདྨ་དགའ་ཚལ་ལུ་འོང་འབབ་ཆུང་བ་ཚུ་གི་དོན་ལས་མི་གཙོ་140དེ་ཅིག་སྡོད་བཏུབ་པའི་སྡེ་ཁྱིམ་ཚུ་རྐྱབ་འོང་ཟེར་བཤད་ཅི། བསམ་རྩེ་ལུ་ཡང་ག་ཅི་སྨོ་ཟེར་བ་ཅིན་ད་ཕར་ལུ་ཨིན་ཌསི་ཊི་རི་ཡལ་ཨིས་ཊེཊ་ཟེར་ང་བཅས་ར་བཟོ་གྲྭ་འཕྲུལ་ཁང་གི་ཏེ་ད་ལྟེ་བ་སྦོམ་སྦེ་ར་འགྱོ་དོ་བ། ཏེ་ཕར་ལུ་ཡང་ཏེ་ང་བཅས་ར་ད་ཁྱིམ་མ་ལང་མི་གི་དཀའ་ངལ་ལེ་ཤ་ཅིག་ར་འདུག། ཏེ་དཔེར་ན་འབད་བ་ཅིན་ཁང་མིག་ཡོདཔ་ཅིག་ང་བཅས་ཀྱིས་60དེ་ཅིག་རྐྱབ་ནི་གི་འཆར་གཞི་བརྩམས་དོ། ད་རྫོང་ཁག་ཁ་ཐུག་ལས་འབད་དེ་འབད་ར་མི་ནང་ལུ་48དེ་ཅིག་ཡུ་ནིཊ་ཏེ་རྐྱབ་གནང་ཚུགས་པ་ཅིན་ཟེར་བའི་གི་རི་ཀུ་ཨེསཊ་ཡོད་དེ་ཡོད་པས། ཏེ་ཆུ་ཁ་གི་ཏེ་ག་སྨོ་ཟེར་བ་ཅིན་ད་ཡོདཔ་ཅིག་ང་བཅས་ཡར་ལུ་ཧེ་མ་ཆུ་ཁ་ཧའི་ཌྲོ་པ་ཝར་པི་ལེནཊ་གི་ཏེ་རྐྱབ་བཞག་མི་གི་ཁྱིམ་འདི་ཚུ་གནམ་མེད་ས་མེད་རྙིངམ་འགྱོ། ཏེ་ང་བཅས་ར་ཉེན་སྲུང་གནམ་མེད་ས་མེད་སེཕ་ཊི་མིན་འདུག་པ། ཏེ་དེ་བཟུམ་སྦེ་ཏེ་ཕར་པདྨ་དགའ་ཚལ་ལུ་ཡང་ཡོདཔ་ཅིག་ཡུ་ནིཊ་30དེ་ཅིག་ཏེ་ང་བཅས་ཀྱིས་འཆར་གཞི་བཀྲམ་སྟེ་བཞག་ཡི། ད་རུང་ཕུན་ཚོགས་གླིང་ཁྲོམ་སྡེ་ནང་ལུ་འོང་འབབ་ཆུང་ཀུ་ཚུ་གི་དོན་ལུ་སྡེ་ཁྱིམ་དགོ་པའི་སླབ་མི་ལེ་ཤ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་ཕུན་ཚོགས་གླིང་གི་ས་གོ་གསུམ་ནང་ལུ་མི་གཙོ་390དེ་ཅིག་ཤོང་བའི་ཁྱིམ་ཚུ་རྐྱབ་ནི་འགོ་བཙུགས་འོང་ཟེར་བཤད་ཅི། ཏེ་སྡེ་ཁྱིམ་ཚུ་སྤྱི་ལོ་2026མཇུག་བསྡུ་ཁམས་ཅིག་ཁར་གྲུབ་ཚུགས་པའི་རེ་བ་འདུག། དེ་བཟུམ་སྦེ་ཐིམ་ཕུག་གི་ས་གོ་བདུན་ནང་ལུ་ཡང་མི་གཙོ་110དེ་ཅིག་ཤོང་བའི་ཁྱིམ་ཚུ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་རུང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་འོང་འབབ་ཆུང་བའི་དབྱེ་ཁག་ནང་སྡེ་ཁྱིམ་གྱི་གོ་སྐབས་འདི་ཁྱིམ་ནང་གི་གཙོ་ཆེན་ཨམ་སྲུ་དང་དབང་པོ་སྐྱོན་ཅན་ཚུ་ལུ་བྱིན་ནི་ཟེར་བཤད་ཅི། ཏེ་ལས་འགུལ་མདོ་ཆེན་དང་འཁྲིལ་བ་ཅིན་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་སྡེ་ཁྱིམ་ཚུ་ཁྲོམ་གྱི་ཁང་གླ་དང་ཕྱདཔ་ད་བརྒྱ་ཆ་50གི་ཁེ་ཏོག་ཏོ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་སྡེ་ཁྱིམ་དགོ་པའི་ཞུ་ཡིག་བཙུགས་མི་3000ལྷགཔ་ཅིག་ཡོདཔ་ད་ཁྱིམ་ཚུ་སྟོངམ་ཐོན་ད་ར་ཁང་གླ་ཁར་སྤྲོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་སི་ཀའུ་ཊིང་གི་ལས་རིམ་ཚུ་འགོ་བཙུགས་ཏེ་མི་ལོ་25འཁོར་བའི་དུས་སྟོན་བརྩི་སྲུང་གི་དོན་ལུ་ཐིམ་ཕུག་ཁྲོམ་སྡེ་འོག་གི་སློབ་གྲྭ་ཁག་ཚུ་ལས་སློབ་ཕྲུག་1200ལྷགཔ་ཅིག་དང་རྫོང་ཁག་ཁག་ལས་སློབ་སྟོན་པ་ཚུ་གིས་ཉིནམ་གསུམ་གྱི་རིང་སམ་མར་ན་ཆུང་ཀེམཔ་ཟེར་གནམ་བྱཱར་གྱི་ན་ཆུང་ལས་རིམ་ཅིག་ནང་ལུ་གྲལ་ཁར་གཏོགས་ཡོདཔ་ཨིན། ཏེ་ད་རེས་མཇུག་བསྡུ་ཡོད་མི་ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་ཁོང་ར་གི་ནང་དོག་ལུ་ཕན་ཚུན་འབྲེལ་བ་འཐབ་ཡོདཔ་མ་ཚད་རིག་པ་དང་ཡོན་ཏན་ཚུ་ཡང་བརྗེ་སོར་འབད་ནི་གི་གོ་སྐབས་ཐོབ་ནུག། ལས་རིམ་གྱི་སྐབས་འཚོ་བའི་གཞི་རྟེན་རིག་རྩལ་དང་གློ་བུར་གྱི་གནས་སྟངས་ནང་སྨན་བཅོས་ཀྱི་རིག་རྩལ་དེ་ལས་བཞེས་སྒོ་འབད་ནི་གི་རིག་རྩལ་ཚུ་སྟོན་བྱིན་ཡོདཔ་མ་ཚད་སྡེ་ཚན་སྦེ་ལཱ་འབད་ནི་དང་གཙང་སྦྲ་བསྟེན་དགོཔ་ཁག་ཆེ་བའི་སྐོར་ལས་ཡང་བཤད་དེ་བྱིན་ནུག། དེ་པྲོ་གརམ་ནང་ལས་ང་གིས་ད་ང་བཅས་ཀྱིས་འབད་བཞག་ག་དེ་འབད་དགོཔ་ཨིན་ན། གོ་ལ་ག་དེ་གྱོན་དགོཔ་ཨིན་ན། ལམ་ག་དེ་འགྱོ་དགོཔ་ཨིན་ན། ལྟོ་ག་དེ་བཟའ་དགོཔ་ཨིན་ན། དེ་ལས་ང་བཅས་ར་ད་ལྟོ་ཆུང་སྐབས་འབད་བཞག་ག་བཟུམ་དགོ་ག་ཨ་ནི་ག་ར་ཚངམ་སྦེ་ནཱ་ལས་ལྷབ་ཚུགས་ཅི་ལགས། ཏེ་རྒྱལ་དར་གྱི་བཤད་པ་ཏེ་རྒྱལ་དར་འདི་ཐོབ་ཐང་ག་དེ་ག་དེ་ར་ཡོདཔ་ཨིན་ན། ཏེ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཏེ་ཆ་ཐངས་ག་དེ་སྦེ་ཨིན་ན། དེ་ལས་འདི་གི་ཌྲིལསི་འདི་ཚུ་ག་དེ་སྦེ་ཨིན་ན། ཏེ་འདི་ལུ་ང་བཅས་ར་གི་ཝེ་ལུ་ཟེར་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ཝེ་ལུ། ཏེ་རྫོང་ཁ་འབད་བ་ཅིན་གུས་ཞབས་ག་དེ་འབད་དགོཔ་ཨིན་ན། ཨ་ནི་བཟུམ་འདི་ཚུ་སྟོན་འོང་ཟེར་ཞུ་ནི་ལགས། ང་བཅས་ཀྱི་ནཱ་གི་ལས་རིམ་འདི་མཇུག་བསྡུ་བའི་གི་སྒང་ལས་ཨ་ལུ་འདི་ཚུ་གི་རྒྱུད་ལུ་ཡོན་ཏན་འདི་གཞན་དང་མ་འདྲཝ་སྦེ། འདི་ཨ་རྟག་ར་དཔེ་ཆ་གི་རྐྱངམ་ཅིག་ཡོན་ཏན་མེན་པར་ནཱ་ལས་ཕར་འགྱོ་སྦེ་ཀུན་བཟང་ཤེས་ཀྱི་ཡོན་ཏན། རིག་རྩལ་མ་འདྲཝ་ད་ལྟོ་ཚང་ལེ་ཤ་བཟོ་སྦེ་ཁོང་ཚུ་ནཱ་ལས་ཕར་འགྱོ་བའི་སྒང་ལས་དགའ་དགའ་སྤྲོ་སྤྲོ་སྦེ་གཞན་དང་མ་འདྲ་བའི་ད་ལྕོགས་གྲུབ་ཅན་ཏེ་ཁོ་ང་བཅས་ཀྱིས་བཟོ་ཚུགས་ཟེར་མི་འདི་ང་བཅས་ར་ཁ་ཐུག་ལས་ཁས་བླངས་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། གནམ་བྱཱར་གྱི་ན་ཆུང་ལས་རིམ་འདི་ཐིམ་ཕུག་ཁྲོམ་སྡེ་སི་ཀའུཊ་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་གནང་ནི་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་གི་སྤྱི་ཟླ་10པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། དངུལ་རྩིས་བློན་པོ་གིས་ལྷན་ཁག་གི་ཧོངས་ལས་རྒྱུ་དངོས་ཀྱི་གོང་ཚད་ཚུ་ཚར་གཅིག་ལོག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་འདི་ཡར་དྲག་གཏང་ནི་གི་དོན་ལས་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཞུ་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་5དང་6ལུ་ཀུ་རི་གོང་རི་ཟམ་རྩ་བརྟན་བཟོ་ཐབས་ལུ་རྒྱལ་པོ་ཞིང་ངང་ལམ་གྱི་གཞུང་ལམ་འདི་སྒོ་བསྡམས་བཞག་ནི་ཟེར་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། སོལ་ཀོསི་མེ་ཊིཀ་ལེབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4704ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་110145DK1770ས་ཆ་སི་ཀོ་ཡར་ཕིཊ་4704ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་དེ་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་དམངས་འཐུས་ཚོགས་ཆུང་གི་ཁྲི་འཛིན་གོང་འོག་གཉིས་ནང་བཞུགས་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་བའི་སྒང་ར་ཡོད་ཟེར་ཞུ་ནི། ད་ཅི་བཟུམ་ཅིག་འབད་བ་ཅིན་ང་བཅས་ར་སྟབས་བདེཝ་དང་མ་བདེ་བའི་ལོ་རྒྱུས་ལེ་ཤ་ཐོན་ཡི་ཟེར། ད་སྟབས་མ་བདེཝ་འདི་ཚུ་སེལ་དགོ་ན་གཅིག་འདི་ཐབས་ལམ་དྲག་ཤོས་ཅིག་འདི་འགན་འཁྲི་འབག་དགོ་པས་ཟེར་ཞུ་ནི། འགན་ཁུར་དང་འགན་འཁྲི་འདི་ཚུལ་མཐུན་སྦེ་འབག་དགོ་པ་ཅིན་གཙུག་སྡེ་རང་རང་སོ་སོ་རྩ་ཁྲིམས་ཅན་གྱི་གཙུག་སྡེ་ར་འབད་རུང་རང་རང་སོ་སོ་གི་དབང་ཚད་ཐ་དད་འདུག། རང་དབང་ཐ་དད་འདུག། ཨིནམ་ད་ལུ་མཉམ་འབྲེལ་འབད་མི་ཆོག་ཟེར་མི་འདི་ཁྲིམས་ཀྱི་དགོངས་དོན་ནང་མིན་འདུག་ཟེར་ཞུ་ནི་ལགས། གཞི་འདི་གུ་བཟུང་སྟེ་གིས་སྦེ་ནཱ་ལས་ཕར་གྲོས་བསྡུར་གྱི་རིམ་པ་འདི་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར། ལོག་སྟེ་ར་ནཱ་ཁྲི་འཛིན་ལས་སྦེ་ར་བཀའ་དྲིན་བསྐྱང་དགོ་ནི་མས་ཟེར། ད་དཔྱེ་སྦེ་ཞུ་དགོ་ནི་མས་ཟེར། རྩིས་སྒྲིག་འགྱོ་མ་ཚུགས་པའི་གི་གཙུག་སྡེ་ཞི་གཡོག་ལྷན་ཚོགས་ཀྱི་གཙུག་སྡེ་རེ་རེ་གཉིས་གཉིས་ནང་ལས་ཏེ་གུ་བདག་ཡིག་ཚང་གི་གུ་བདག་ཚུ་གོ་གནས་འབད་རུང་ཤ་ར་ར་ཐོབ་ཨིན་པས་ཟེར། དེ་བཟུམ་སྦེ་གནས་སོར་ཅིག་འགྱོ་དགོ་རུང་ཤ་ར་ར་ཐོབ་ཨིན་པས་ཟེར། རྩིས་ཞིབ་དབང་འཛིན་གྱི་སྙན་ཞུ་ནང་མཇལ་བ་ཅིན་དེ་ཚུ་འཐུས་ཤོར་ཤོར་བའི་གི་ཐང་འཐུས་ཤོར་ཤོར་བའི་གི་སྙན་ཞུ་ལེ་ཤ་ཐོནམ་མས། ཞིབ་རྟོག་ལེ་ཤ་ཐོནམ་ཨིན་པས་ཟེར། ཞིབ་རྟོག་དེ་ཚུ་ལག་ལེན་འཐབ་སྟེ་གིས་སྦེ་རང་བཞིན་གྱི་འགན་ཁུར་དེ་བཀལ་དགོ། འགན་ཁུར་དང་འགན་འཁྲི་དེ་འབག་སྟེ་གིས་སྦེ་བཀག་ཆ་གི་ལམ་ལུགས་ཚུ་སྒྲིང་སྒྲིང་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་དེ་དགོ་པས། ང་བཅས་ཀྱིས་དེ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ཞི་གཡོག་ལྷན་ཚོགས་དང་རྩ་ཁྲིམས་རྒྱལ་གཞུང་རྩིས་ཞིབ་དབང་འཛིན་གཉིས་ཀྱི་བར་ན་དེ་བཟུམ་མའི་གི་གནད་དོན་ཚུ་གུ་མཉམ་འབྲེལ་རེ་གནང་ནི་ཡོད་ག་མེད་ག་ཅིག་ཚོགས་ཆུང་གིས་ག་དེ་སྦེ་གཟིགས་ཅི་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ཚོགས་ཆུང་གིས་ཏེ་སྤྱི་ཚོགས་ལུ་སྙན་ཞུ་འདི་ཕུལཝ་ད་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ག་བཀོད་དེ་ཡོད་མི་འདི་ཏེ་ཨ་ནི་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་མར་གྲོས་བསྡུར་གྱི་དོན་ལས་ཏེ་ཕུལ་དགོ་ཟེར་ཏེ་དེ་སྦེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་འདི་སྙན་ཞུ་ནང་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་ནི་ལས་བརྒལ་ཏེ་གིས་སྦེ་ང་བཅས་ཀྱིས་ཏེ་གསུང་གྲོས་གནང་ནི་གི་ནང་ལུ་ཏེ་ང་བཅས་ལུ་འགན་དབང་མིན་འདུག་ཟེར་ཞུ་ནི་ལགས། ཨིན་རུང་ད་འདི་ང་བཅས་ར་ག་ར་གི་ཏེ་ཚ་གྱང་ཅིག་ཨིནམ་ལུ་བརྟེན་ཏེ་གིས་སྦེ་ད་འདི་ནང་ལུ་དྲི་བ་འདི་ཁག་ཆེ་ཏོག་ཏོ་ཨིན་པས། ག་ཅི་སྨོ་ཟེར་བ་ཅིན་ཏེ་ལས་སྡེ་འདི་འདི་ནང་ལུ་རྩོད་རྙོག་འདི་མངམ་བྱུང་སྟེ་འབད་དེ་འབད་རུང་ལས་སྡེ་གི་འགོ་ཁྲིདཔ་འདི་འདི་ནང་ལུ་གོ་གནས་ཡར་སེང་དང་ཏེ་ས་གནས་གནས་སོར་འགྱོ་ནི་ནང་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ཐོགས་ཆགས་མེད་པས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་དང་ང་བཅས་ར་ཏེ་ཞི་གཡོག་ལྷན་ཚོགས་ཀྱི་བར་ན་མཉམ་འབྲེལ་ག་དེ་སྦེ་ཡོདཔ་ཨིན་ན་ཟེར། ད་ཁག་ཆེ་ཤོས་འདི་ཨ་ནི་ཨིན་ཟེར་ཞུ་ནི་ལགས། ང་གིས་འདི་ང་བཅས་ར་གི་ལས་སྡེ་ལྷན་ཁག་ལས་ཁུངས་ག་ཅི་བཟུམ་ཅིག་ནང་འབད་དེ་འབད་རུང་ཕྱག་ལཱ་འདི་གནང་འབདཝ་ད་ལུ་འགན་འཁྲི་འདི་མང་ཤོས་ཅིག་ག་ལུ་ཕོག་སྟེ་འདུག་གོ་ཟེར་བ་ཅིན་མང་ཤོས་ཅིག་མར་ཕྱག་ལཱ་གནང་མི་འདི་གུ་ར་འགན་འཁྲི་འདི་ཕོག་སྟེ་འདུག་ནུག་ཟེར་ཞུ་ནི་ལགས། ཏེ་འགན་འཁྲི་འདི་ང་བཅས་ཀྱིས་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ལས་སྡེ་ལས་ཁུངས་ཨ་ནི་འདི་ཚུ་གི་འགོ་ཁྲིདཔ་འདི་ཚུ་གི་བཞེད་བྱ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི། ད་དཔེ་སྦེ་འབད་བ་ཅིན་རྫོང་ཁག་ནང་ཨིན་པ་ཅིན་ཏེ་དྲག་ཤོས་རྫོང་བདག་གི་འགན་འཁྲི་ཕོག་ཕོགཔ་ལེ་ཤ་མི་མཇལ་བས་ཟེར་ཞུ་ནི། འདི་དང་ཅོག་ར་འཐདཔ་སྦེ་ང་བཅས་ར་གཞུང་གི་ནང་ལྷན་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་དྲུང་ཆེན་དང་དེ་ལས་ལྷན་རྒྱས་བློན་པོ་འདི་ཚུ་གི་འགན་འཁྲི་གནམ་གནམ་ཅིག་ང་བཅས་ཀྱིས་ཨ་ནི་སྙན་ཞུ་ནང་ལས་ཕར་གནམ་མེད་ས་མེད་ཅིག་མི་མཇལ་བས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ནཱ་གི་དྲི་བ་འདི་ཁོང་འདི་ཚུ་ཏེ་མདོ་ཆེན་ལས་ཨིན་ཏེ་འབད་དེ་འབད་རུང་ཏེ་ཡར་ལུ་གོ་གནས་འདི་དང་ཅོག་ར་འཐདཔ་སྦེ་གནས་སོར་འགྱོ་ནི་ཨིན་ཏེ་འབད་རུང་ཨ་ནི་བཟུམ་སྦེ་འབདཝ་ད་ལུ་ད་ཁོང་ར་གི་འདི་ནང་ལུ་འགན་འཁྲི་འདི་མ་འབག་པར་གོ་གནས་ཡར་སེང་སྟེ་འགྱོ་དགོཔ་སྦེ་འབདཝ་ད་ལུ་ཉོག་མེད་ཀྱི་ལག་ཁྱེར་འདི་ཏེ་ཡར་རྩིས་ཞིབ་དབང་འཛིན་ལས་ལེན་དགོཔ་སྦེ་འབདཝ་ད་ལུ་ད་ཨ་ནི་ད་རེས་ཀྱི་ལམ་ལུགས་ནང་ལུ་ད་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་ཁོང་ར་གཙུག་སྡེ་གཉིས་ཀྱི་བར་ན་ལུ་ཏེ་འདི་ཕར་ཁྱད་ཆོས་ཡོད་ཕར་ལྕོགས་གྲུབ་ཡོད་དེ་འབད་དེ་འབད་རུང་སྤྱིར་བཏང་གི་ང་བཅས་ར་གི་ཁོ་ར་གི་ཕར་ཕྱག་ལཱ་གནང་མི་གི་ལས་སྡེ་ནང་ལུ་ལཱ་འདི་ཚུ་ག་དེ་སྦེ་ར་འགྱོ་སྟེ་ཡོདཔ་ཨིན་ན་ཨ་ནི་འདི་ཚུ་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་ཚུལ་མཐུན་འདི་ལེགས་ལམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ང་བཅས་ཨ་ནི་སྦེ་གསུང་གྲོས་གནང་སྟེ་འབདཝ་ད་ལུ་ཏེ་ནཱ་ལས་ཕར་ཨ་ནི་བཟུམ་ཅིག་ཁེ་ཕན་འབྱུང་ནི་གི་འོས་འབབ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་འགན་འཁྲི་འདི་སྒྲིང་སྒྲི་སྦེ་འབག་དགོ། འགན་ཁུར་འདི་སྒྲིང་སྒྲི་སྦེ་འབག་དགོ་པ་ཅིན་འབག་ཐངས་ཀྱི་ལམ་ལུགས་ལེ་ཤ་འདུག་ཟེར། གཅིག་འདི་རང་གི་སེམས་ཀྱིས་ཚོར་ཏེ་གིས་སྦེ་ང་གཙུག་སྡེ་འདི་ནང་སྡོད་པ་ཅིན་ང་ལས་བརྟེན་ཏེ་གིས་སྦེ་མི་སྦྱང་དོ་ཟེར། ང་ལས་བརྟེན་ཏེ་གིས་སྦེ་རྒུད་ཕོག་དོ། ང་ལས་བརྟེན་ཏེ་གིས་སྦེ་ལས་སྣ་དང་འཆར་གཞི་ལས་རིམ་ཚུ་བལྟ་ས་བསྐྱལ་མི་ཚུགས་པས་མནོ་སྟེ་གིས་སྦེ་ང་བཅས་རྒྱལ་ཁབ་ནང་ལུ་གཙུག་སྡེ་ལེ་ཤ་ཅིག་ཡོད་ལགས། གཙུག་སྡེ་ལེ་ཤ་ཅིག་ནང་འཐུས་ཤོར་འགན་ཤོར་གྱི་ལོ་རྒྱུས་ག་དེ་སྦེ་ར་ཐོན་རུང་ད་ལྟོ་སེམས་སུ་སེམས་ཀྱིས་ཚོར་ཏེ་གིས་སྦེ་འདི་གིས་རྒྱབ་བཤུད་རྐྱབ་ནུག་ཟེར་མི་འདི་སྙན་ཞུ་ནང་ཡང་མཐོང་མི་ཚུགས་པས། ང་བཅས་མིག་གི་མཐོང་སྣང་ལུ་ཡང་འདི་ཚུ་མ་པ་ལས་མཐོང་ནི་མིན་འདུག་ཟེར། ཨ་ནི་འབདཝ་ད་ཨ་ནི་ཚུ་ཡང་ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ལུ་འདི་ཚུ་ཡང་ཐུགས་བཞེད་གནང་དགོཔ་ཅིག་མིན་འདུག་ག་ཟེར། འདི་དམངས་གཙོའི་ཚོགས་ཆུང་གིས་མེན་པར་སྤྱི་ཚོགས་ཀྱི་ཁ་ཐུག་ལས་འདི་ཐུགས་བཞེད་གནང་དགོཔ་མིན་འདུག་ག་ཟེར། ཚོགས་ཆུང་གི་ཁྲི་འཛིན་གནང་ལགས། ལགས། བཀའ་དྲིན་ཆེ་ལགས། ཏེ་ཨིང་སྐད་ནང་འབད་བ་ཅིན་moral responsibility དང་moral accountability ཟེར། ཏེ་རུང་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་ཏེ་འདི་ཚུ་འབད་བའི་གི་སྲོལ་འདུག་ཟེར་ཞུ་ནི། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ཞུ་དོ་བཟུམ་སྦེ་ང་ར་གིས་ཡང་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། ཏེ་གནམ་ཉིམ་དཀརཔོ་ནང་གི་སྐརམ་བཟུམ་སྦེ་ར་ད་ང་གིས་འདི་ཐད་རི་བ་རི་ད་གཞུང་གཡོག་ནང་ཡང་ཕྱག་ཞུ་སྟེ་གིས་ཕྱི་ལོ་25་དེ་ཅིག་ཡར་སོ་ཡི། འགོ་ཁྲིདཔ་ཕུད་རྡོག་ཅིག་ར་ཏེ་རང་གི་སེམས་ཀྱིས་ཚོར་ཏེ་གིས་སྦེ་ད་ང་ངེ་གི་ཧོངས་ལས་འཐུས་ཤོར་སོ་ཡི། ང་འདི་ནང་ལུ་ལྕོགས་གྲུབ་མིན་ནུག་སྨ་རེ་ཟེར། ད་འདི་བ་འདི་རྒྱབ་བཤུད་རྐྱབ་དཔ་འདྲ་སྦེ་ཟེར་ཏེ་འབད་ས་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི། ཏེ་དུས་དང་བསྟུནམ་ད་ལུ་འདི་ཏེ་ཨ་ནི་བཟུམ་མའི་གི་འགན་འཁྲི་ཏེ་ང་བཅས་ར་གཞུང་གི་ཧོངས་ལས་འགན་འཁྲི་བཀལ་ནི་གི་ལམ་ལུགས་འདི་ཚུ་ཡང་སྒྲིང་སྒྲིང་བཟོ། ཏེ་ལམ་ལུགས་མེད་དེ་འབད་རུང་ཡང་moral accountability འདི་ལེན་ཞིནམ་ལས་ཏེ་ང་བཅས་ར་སེམས་ཀྱིས་ཚོར་ཏེ་གིས་སྦེ་ཏེ་འགན་འཁྲི་འབག་དགོཔ་འདི་ཡང་ང་གིས་བལྟ་བ་ཅིན་འདི་ཁག་ཆེ་ཏོག་ཏོ་སྦེ་ཚོར་མས་ཟེར་ཞུ་ནི་ལགས། ཏེ་འདི་ང་བཅས་ར་འགོ་ཁྲིདཔ་ཏེ་ཐད་མི་ཐད་ཁ་ལས་ཕར་ཏེ་འགོ་ཁྲིདཔ་ཟེརཝ་ད་ལུ་མི་རྗེ་བློན་ཆེན་ལས་འགོ་བཙུགས་ཏེ་གིས་སྦེ་མར་ཏེ་གཞུང་གི་ཕྱག་ལཱ་གནང་མི་ག་ར་ལུ་ག་ར་གི་ཧོངས་ལས་འབད་དེ་འབད་རུང་ཡང་ཏེ་ཨ་ནི་བཟུམ་མའི་གི་ལམ་ལུགས་ཡོད་པ་ཅིན་འདི་གིས་འདི་ང་བཅས་རྒྱལ་ཁབ་ལུ་འདི་ཏེ་ སྟབས་བདེ་ཏོག་ཏོ། དེ་ལས་ང་བཅས་ར་གི་འཇོན་ཐང་ཅན་སྦེ་འགྱོ་ནི་ནང་ལུ་ཡང་ཕན་སྦོམ་སྦེ་ར་ཐོགས་ཟེར་ཞུ་ནི། ཏེ་ད་འགོ་ག་ཏེ་ལས་བཙུགས་ག་འདི་ཏེ་ང་བཅས་ཀྱིས་ཡང་ཞུ་མི་ཤེས་པས་ཟེར་ཞུ་ནི། ད་སྤྱི་ཚོགས་ནང་ལས་འགོ་བཙུགས་དགོ་ནི་བཟུམ་ཅིག་འདུག་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་འདི་གི་ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར། ད་འགན་འཁྲི་གི་ལོ་རྒྱུས་སླབ་འབདཝ་ད་ལུ་གཅིག་འདི་ད་རེས་ང་བཅས་གཞི་བཞག་ས་ཅིག་རྩིས་ཞིབ་ཀྱི་སྙན་ཞུ་གུ་སྦེ་འབདཝ་ད་གཅིག་འདི་རང་གི་ཁ་ཐུག་ལས་ག་ཅི་ར་འབད་རུང་ལཱ་འབད་མི་འདི་མི་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་འདྲོངས་དགོཔ་འདྲཝ་ཅིག་འབད་བ་ཅིན་གཙུག་སྡེ་རང་ཡང་ཧིང་སངས་ས་ཅིག་འགན་ཁུར་འབག་ཐངས་འགན་འཁྲི་བསྣམ་ཐངས་དེ་བཟུམ་སྦེ་ཕྱག་ལཱ་གནང་ཐངས་ཚུ་ཡང་དྭངས་གསལ་སྦེ་དགོཔ་ཨིན་པས་ཟེར། ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་རེ་གནང་འབདཝ་ད་ལུ་རྩིས་ཞིབ་དབང་འཛིན་ཁོང་ར་གི་བྱ་བ་སྤྱོད་ལམ་སྨོ་ལགས། བསམ་པ་སེམས་བསྐྱེད་འབད་རུང་བྱ་བ་སྤྱོད་ལམ་འབད་རུང་ཕྱག་ལཱ་གནང་ཐངས་འབད་རུང་དེ་ཚུ་གི་ཐང་ཐད་རེ་ཡང་ཤོར་ཤོརཝ་སྦེ་མི་གཟིགས་པས་ག་ཟེར། ང་བཅས་ཀྱི་མཐོང་སྣང་ལུ་ཧེ་མ་གནས་ཚུལ་ནང་ཡང་ཐོན་ཡི་ལགས། འཕྲལ་འཕྲལ་སྐབས་རྙོག་མེད་ལག་ཁྱེར་བཀག། འཕྲལ་འཕྲལ་སྐབས་བཏང་འབད་བའི་གི་རྣམ་པ་རེ་ང་བཅས་ཀྱིས་མཇལཝ་ཨིན་པས་ཟེར། འཕྲལ་འཕྲལ་སྐབས་མི་ཐོབ་པས་ཟེར་བཀག། འཕྲལ་འཕྲལ་སྐབས་ཐོབ་པས་ཟེར་བྱིན་ད་པ་ཅིན་གཙུག་སྡེ་ལུ་མི་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཚུགས་ག་ཟེར་གྱི་དོགས་པ་རེ་ཆགསཔ་མས་ཟེར། དེ་ཅིག་ཚོགས་ཆུང་གིས་ག་དེ་སྦེ་གཟིགས་ཅི་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཐད་ཀར་དུ་ཨ་ནི་བཟུམ་གྱི་སྙན་ཞུ་འདི་ཏེ་ང་བཅས་ར་ནཱ་ད་རེས་གསུང་གྲོས་གནང་མི་གི་སྙན་ཞུ་ནང་ལུ་མ་ཚུདཔ་འབདཝ་ད་ལུ་ཏེ་ང་བཅས་ཚོགས་ཆུང་གི་ཧོངས་ལས་ཏེ་འདི་ནང་ལུ་གསུང་གྲོས་ཀྱི་རིམ་པ་ནང་ལུ་བཀབ་མ་ཚུགས་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་ང་བཅས་ར་ག་ར་ད་གཙུག་སྡེ་ཨིན་རུང་འདྲ་ང་བཅས་ར་སྤྱི་ཚོགས་ཨིན་རུང་འདྲ་འདི་ནང་ལུ་ང་བཅས་ར་གི་ལམ་ལུགས་འདི་ལེགས་ཤོམ་ཅིག་སྦེ་བཟོ་དགོ་པ་ཅིན་ད་ཨ་ནི་བཟུམ་ང་བཅས་ར་གིས་གསུང་གྲོས་གནང་ནི་འདི་ཁག་ཆེ་བས་ཟེར། ད་འདི་ནང་ལུ་དུས་དང་དུས་སུ་ལུ་ང་བཅས་དམངས་རྩིས་ཚོགས་ཆུང་དང་ཏེ་རྩིས་ཞིབ་དབང་འཛིན་གཉིས་ཀྱི་བར་ན་ལུ་ཡང་དུས་དང་དུས་སུ་ལུ་ང་བཅས་གསུང་གྲོས་གནང་ནི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་གསུང་གྲོས་གནངམ་ད་ལུ་ང་བཅས་ཀྱིས་འདི་ནང་ལུ་གསུང་གྲོས་བྱུང་ནི་ཡོད་ལགས། ཏེ་གསུང་གྲོས་འདི་བྱུང་འབདཝ་ད་ང་བཅས་ཀྱིས་དཔེ་ཨིནམ་འདྲཝ་ཅིག་འབད་བ་ཅིན་ད་རེས་རྙོག་མེད་ལག་ཁྱེར་ནང་རྐྱངམ་ཅིག་མེན་པར་འབད་ཞིནམ་ལས་དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གིས་མར་ས་གནས་གཞུང་ནང་ལས་ཕར་འགྱོ་སྙན་སེང་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་འདི་ནང་ལུ་ཡང་རོགས་མར་ས་གནས་གཞུང་ནང་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ཁོང་གིས་ཕྱག་ལཱ་མཛད་དགོཔ་འདི་ཚུ་ག་ར་མཛད། དེ་ལས་ཁོང་གིས་མར་ལས་ཡིག་ཆ་འདི་ཚུ་བཏང་དགོཔ་འདི་ཚུ་ག་ར་ནཱ་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་འབདཝ་ད་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་ལས་ཨིན་པ་ཅིན་ཨ་ནི་ཡིག་ཆ་འདི་ཚུ་མ་ཐོབ་ཟེར་བའི་སྒང་ལས་བར་ན་ལུ་ག་ཏེ་འཛོལ་ལུ་ཤོརཝ་ཨིན་ན་མ་ཤེས་པར་ཨ་ནི་བཟུམ་གྱི་ཏེ་ལེ་ཤ་ཅིག་ར་ང་བཅས་ཀྱིས་མཇལ་ཡི་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་གཅིག་གཅིག་གིས་ཁ་མི་འཛོལ་བས་ལགས། ཏེ་ང་གིས་འཛོལ་བ་ཨིན་པས་ལོ་ཕ་གིས་འཛོལ་བ་ཨིན་པས་ལོ་ཟེར་མི་འདི་ཏེ་ཁ་འཛོལ་མི་འདི་ཏེ་ཉུང་སུ་ཅིག་བ་གིས་མིན་འདུག། ཨ་ནི་བཟུམ་ཅིག་གི་ལམ་ལུགས་ཆུང་ཀུ་ཅིག་ནང་ཡང་ང་བཅས་ཀྱིས་ད་ག་དེ་སྦེ་ནཱ་ལས་ཕར་འབད་བ་ཅིན་ག་དེ་སྦེ་མཐུན་སྒྲིག་འབད་དགོཔ་ཨིན་ན། འདི་ང་བཅས་ཀྱིས་ག་དེ་སྦེ་ནཱ་ལས་ཕར་ཏེ་སྒྲིང་སྒྲིང་བཟོ་དགོཔ་ཨིན་ན། ཏེ་འཕྲལ་དང་འཕྲལ་དུས་དང་དུས་སུ་ལུ་འདི་ང་བཅས་ཀྱིས་ག་དེ་དྲག་དྲག་ཏེ་ལེགས་བཅོས་ཀྱི་དོན་ལས་འདི་ང་བཅས་ཀྱིས་ཞུ་བ་ཕུལ་དོ་ཟེར་ཞུ་ནི་ལགས། ལགས། གཅིག་རྩིས་ཞིབ་ཀྱི་སྙན་ཞུ་ནང་ནཱ་ཁྲི་འཛིན་གོང་འོག་ནི་འགན་ཁུར་འདྲ་འདྲ་སྦེ་ཕུལ་དགོ་ནི་མས་ཟེར། རྩིས་ཞིབ་དབང་འཛིན་གུ་ར་ལགས་འཆར་དངུལ་སྤྱོད་མ་ཚུགས་པར་རྩིས་ལོ་མཇུག་བསྡུཝ་ད་འཆར་དངུལ་སྤྱོད་མ་ཚུགས་པར་ལོག་བཏང་མི་གི་གནད་དོན་ཅིག་རྩིས་ཞིབ་ནང་ཡང་ཐོན་མི་ཨིན་པས་ཟེར། རྩིས་ཞིབ་དབང་འཛིན་ཁོང་ར་ནང་ཡང་ཐོན་མི་ཨིན་པས་ཟེར། ཨ་ནི་འབདཝ་ད་ཁོང་ར་གི་ཐད་ཁར་ཡོད་པ་ཅིན་དེ་ནང་ལུ་གྲོས་འདེབས་ཧིང་སངས་ས་འདི་ཕར་ས་གནས་གཞུང་དང་གཙུག་སྡེ་གཞན་མི་ནང་འབད་བ་ཅིན་མི་སྟོབས་ཀྱི་དཀའ་ངལ་སེལ་ཏེ་གིས་སྦེ་དེ་ཚུ་སེལ་ཚུགས་པའི་གི་གྲོས་འདེབས་ཚུ་འདུག་ཟེར། ཏེ་ཁོང་ར་ནང་བཟུམ་ཅིག་འབད་བ་ཅིན་ཐབས་ཤེས་གནས་སྐབས་རེ་ཁོང་གིས་ག་དེ་སྦེ་བཏོན་ཏེ་གིས་སྦེ་འབདཝ་མས་ག་ཟེར་མི་གི་འགན་ཁུར་ཅིག་ཚོགས་ཆུང་གིས་བསྣམས་ཏེ་གིས་སྦེ་བསྐྱར་ཞིབ་ཅིག་གནང་ཡི་ག་ཟེར། ལགས། བཀའ་དྲིན་ཆེ་ལགས། སྤྱིར་བཏང་ང་བཅས་ར་གི་ཏེ་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་པའི་གི་དཀའ་ངལ་འདི་རྩིས་རྐྱབ་ད་ལུ་ཏེ་རྩིས་ཞིབ་དབང་འཛིན་ཡིག་ཚང་ནང་ལས་ཡང་ཏེ་སྤྱོད་མ་ཚུགས་པའི་གི་དཀའ་ངལ་ཐོན་སྲིད་ཟེར་ཞུ་ནི། ཏེ་ཨ་ནི་ཡང་འདི་གི་གྲལ་ཁར་ར་རྩིས་རྐྱབ་རྐྱབ་འོང་ཟེར་ཞུ་ནི། ད་ཨ་ནི་བཟུམ་དཀའ་ངལ་མི་ཐོན་ནི་གི་དོན་ལས་ང་བཅས་ཀྱི་ཧོངས་ལས་ལོགས་སུ་ཅིག་སྦེ་དབྱེ་ཞིབ་རྐྱབ་ཞིནམ་ལས་ད་རུང་རྩིས་ཞིབ་དབང་འཛིན་གྱི་ཡིག་ཚང་ནང་ལུ་ཐབས་ལམ་སོ་སོ་སྦེ་བཏོན་ག་མ་བཏོན་ག་འདི་ཏེ་དབྱེ་ཞིབ་ལེགས་ཤོམ་སྦེ་ང་བཅས་ཀྱིས་མ་རྐྱབ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཧོངས་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལུ་སླབ་དང་བཅས་པ་ལུ་ཏེ་རང་གིས་ཡང་ཏེ་འདི་དང་བསྟུན་ཏེ་སྦེ་གི་སྤྱོད་པ་ཅིག་འདི་བསྟེན་དགོཔ་འོང་ཟེར། ཏེ་སྔོན་མ་ཐོན་ཏེ་ཡོད་དེ་ར་འབད་རུང་ཡང་ཏེ་ཤུལ་ལས་འདི་རུང་ཏེ་ཁོ་རང་གི་ཧོངས་ལས་འདི་མི་ཐོནམ་འོང་ཟེར། ཨིན་དེ་ར་འབད་རུང་ཡང་ད་ང་བཅས་ར་ཏེ་སྤྱོད་མ་ཚུགས་པའི་གི་ཐད་རི་སྐབས་འདི་ཏེ་གནད་དོན་ཏེ་ཇསི་ཊི་ཕའི་བཱལ་རི་ཛན་ཟེར་ཏེ་གནད་དོན་དེ་རུང་ཁུངས་སྐྱེལ་ཚུགས་པའི་གི་གནད་དོན་འོང་མས་པ་ལགས། དཔེ་ཨིན་པ་ཅིན་ཏེ་ང་བཅས་ར་ཁག་འབག་གི་ཏེ་ལྕོགས་གྲུབ་ཡོད་མི་ཁག་འབག་ར་མ་ཐོབ་ནི་དེ་གིས་འབད་མ་ཚུགས་ཟེར། ཡང་ཅིན་གནམ་གཤིས་གནས་སྟངས་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་ཕོརསི་མེ་ཇར་ཟེར་སླབ་པའི་དཀའ་ངལ་ཏེ་ཡོད་མཚམས་དང་ལྡན་པའི་གི་དཀའ་ངལ་ལས་བརྟེན་ཏེ་སྤྱོད་མ་ཚུགས་པའི་གི་ཁུངས་དང་དགོས་པ་དེ་ཚུ་འོང་སྲིད་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་ཏེ་ཡང་བསྐྱར་དུ་ཏེ་ནཱ་གི་ལན་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ཏེ་ཁོང་ལུ་མ་ཐོན་ག་ཟེར་བ་ཅིན་ཐོན་ཐོནམ་འོང་ཟེར་ཞུ་ནི། ཏེ་འབདཝ་ད་འདི་གི་ཏེ་ཐབས་ལམ་དེ་ཚུ་ཏེ་སོ་སོ་ཅིག་བསྟེན་ཏེ་མ་འོང་ག་ཟེར་བ་ཅིན་འདི་ང་བཅས་ཀྱིས་དབྱེ་ཞིབ་མ་རྐྱབ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་པས་ཟེར། ད་རྩིས་ཞིབ་དབང་འཛིན་གྱི་ལོ་རྒྱུས་འདི་དེམ་ཅིག་སྦེ་བཞག་སྦེ་སྤྱིར་བཏང་གི་སྙན་ཞུ་གི་ལོ་རྒྱུས་སྦེ་ཞུ་དགོ་ནི་མས་ཟེར། སྤྱིར་བཏང་གི་སྙན་ཞུ་འདི་ཚུ་ནང་ལུ་སྟབས་བདེཝ་མ་བདེ་བའི་གི་ལོ་རྒྱུས་ལེ་ཤ་ཐོན་འབདཝ་ད་ལུ་ལ་ལུ་ཅིག་ནང་ལུ་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་དབྱུག་པ་བཞེས་ཏེ་གི་སྦེ་ཕྱག་ལཱ་གནང་ནི་གི་ལམ་ལེགས་ཤོམ་སྦེ་བདེ་ཏོག་ཏོ་སྦེ་ཡོད་དེ་གི་སྦེ་འབད་རུང་ཐང་ཐིག་ཤོར་ཤོར་བའི་གི་རིམ་པ་རེ་འདུག་ཟེར། ཨ་ནི་འབདཝ་ད་ལུ་ཐང་ཐིག་དང་པ་གཉིས་པ་གསུམ་པ་ཤོར་མི་ཚུ་ཚུ་འདི་ང་བཅས་ཀྱི་ཁ་ཐུག་ལས་དབྱེ་ཞིབ་ཐེབས་སྦེ་ར་གནང་སྟེ་གི་སྦེ་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འབད་རུང་འདི་ནང་དྲི་བ་དང་དོགས་པ་ཐེབས་སྦེ་ར་སེལ་དགོཔ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ད་རིས་ཀྱི་ནང་བཟུམ་ཅིག་འབད་བ་ཅིན་རྩིས་སྒྲིག་བྱུང་མ་ཚུགས་པའི་གི་གཙུག་སྡེ་ཚབས་ཆེ་ཏོག་ཏོ་ཅིག་ག་ཡོདཔ་སྦེ་གཟིགས་ཅི་ག་ཟེར། ལགས། ད་འདི་ནང་ལུ་འདི་ཐད་ཀར་དུ་ཞུ་བ་ཅིན་ང་བཅས་ར་གི་རྩིས་སྒྲིག་མ་བྱུང་མི་ནང་ལུ་ཏེ་ད་དབྱེ་ཁག་གསུམ་སྦེ་ཡོད་པ་ལགས། ཏེ་དབྱེ་ཁག་གསུམ་སྦེ་ཡོད་ས་གི་ནང་ལས་ཚབས་ཆེ་བ་དབྱེ་ཁག་འདི་ང་བཅས་ར་གི་སྒྲིག་གཞི་ལམ་ལུགས་བཅའ་ཡིག་སྲིད་བྱུས་ཨ་ནི་ལས་འགལ་བའི་གི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཅིག་ནང་ལས་ཨིནམ་འདྲ་བ་ཅིག་འབད་བ་ཅིན་མང་ཆེ་བ་འདི་ང་བཅས་ར་གི་ལྷན་ཁག་ནང་ལས་ཕར་ཨིན་ཟེར་ཞུ་ནི་ལགས། གཞུང་གི་ལྷན་ཁག་ནང་ལས་ཕར། དེ་ལས་འདི་གི་འོག་ལས་ར་ག་འོངམ་སྨོ་ཟེར་བ་ཅིན་ང་བཅས་ར་གི་གློག་མེ་འཕྲུལ་ཁང་འདི་ཚུ་ཨིན་ཟེར་ཞུ་ནི་ལགས། ཏེ་འདི་ཡང་ག་ཆགསཔ་ཟེར་བ་ཅིན་ད་མ་དངུལ་སྤྱོད་ཐངས་འདི་གློག་མེ་དཔེར་ན་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གློག་མེ་འཕྲུལ་ཁང་ཟེརཝ་ད་ལུ་འདི་ནང་ལས་འགུལ་སྤུ་ན་གཙང་ཆུ་དང་པ་གཉིས་པ་དེ་ལས་མང་སྡེ་ཆུ། ཏེ་ཨ་ནི་དུམ་ཚུ་ནང་ལས་ཕར་ང་བཅས་ར་གི་གསར་སྒྲུབ་ཀྱི་དངུལ་འདི་མང་ཤོས་ཅིག་སྤྱོད་དགོཔ་འབདཝ་ད་ད་ལོ་ལྟར་བཞིན་དུ་ང་བཅས་ར་གི་གློག་མེ་འཕྲུལ་ཁང་ནང་ལུ་ཏེ་ཡང་ལས་ཡང་དུ་འབྱུང་མི་འདི་ཅིག་མ་དངུལ་དང་འབོར་ཆེ་ཏོག་ཏོ་སྦེ་འགྱོཝ་ལས་བརྟེན་ཏེ་ཨིན་པས་ཟེར། དེ་ལས་གཅིག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ལྷན་ཁག་ལྷན་ཁག་གི་འོག་ལས་ར་ང་བཅས་ར་ས་གནས་གཞུང་ནང་ཨིན་པ་ཅིན་རྫོང་ཁག་ནང་ལས་ཕར་ཡོད་ཡོད་ཟེར་ཞུ་ནི་ལགས། ལགས་ལགས། དེ་ཚུ་གཙུག་སྡེ་རེ་རེ་ནང་འདི་གི་སྦེ་མིང་བཏོན་ཏེ་གི་སྦེ་ང་བཅས་ནཱ་གྲོས་བསྡུར་འབད་དགོཔ་མིན་འདུག་ཟེར། ག་ར་ཐུགས་ཁར་ཕོག་པའི་གི་གཞི་ཅིག་འོང་ལགས། ད་འབདཝ་ད་ལུ་ང་བཅས་ཀྱིས་ནཱ་མིང་མ་བཏོན་ཟེརཝ་ད་ལུ་འགན་ཁུར་དང་འགན་འཁྲི་བསྣམ་དགོཔ་སྦེ་མེན་ཟེར་ཞུ་ནི་ལགས། གཟུགས་དེམ་ཅིག་ལེབ་ཧ་གོ་མི་ཙང་ཙ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ཐེབས་བཏོན་ཏེ་གི་སྦེ་མི་ཞུ་ཟེར། ཨིན་རུང་ཡང་ད་དུས་ཚོད་དང་བསྟུནམ་ད་ལུ་ད་ཅི་ལོ་རྒྱུས་ཐོན་ཡི་ལགས། ཁྲི་འཛིན་གྱི་ཁ་ཐུག་ལས་འགན་འཁྲི་འབག་མི་འདི་ཡིག་ཚང་གི་འགོ་པ་དང་ཚུ་ར་འདི་འབག་མེན་པས་ཟེར། ཐད་ཀར་དུ་མར་ལཱ་འབད་མི་ཚུ་གུ་ར་འགན་འཁྲི་དང་ཉེན་ཁ་ཕོག་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་ང་བཅས་མི་སྡེ་ནང་བྱ་སྐྱེ་ཤོར་མི་ཡང་བདེན་ནི་འདྲས་ཟེར། ང་བཅས་ཁྲིམས་འདི་དྲང་ཁྲིམས་ཟེར་སླབ་པའི་སྐད་རེམ་ད་ལུ་འདི་ང་བཅས་མི་ཉམ་ཆུང་ར་བརྡབ་པས་ཟེར། ད་ཅི་ཚོགས་ཁང་ནང་ཡང་ལོ་རྒྱུས་ཐོན་ཏེ་ལགས། ལྷན་ཁག་དང་ནཱ་ལས་གསུང་མི་དང་ཚོགས་ཁང་ནང་ལོ་རྒྱུས་ཐོན་མི་གཉིས་རྟགས་མཐུན་པས་ཟེར། ལྷན་ཁག་ལུ་འགན་འཁྲི་མིན་འདུག་ཟེར། གཙུག་སྡེ་གྱངས་ཁ་ཆུང་ཀུ་རེ་འབད་འགན་འཁྲི་དཔག་ད་མཁན་ཕོག་མས། མི་ངོམ་རེ་རེ་ནང་ནི་ཉེན་ཁ་འབག་སྟེ་གི་སྦེ་འདུག་ཟེར། ཨ་ནི་ཚུ་གི་ལོ་རྒྱུས་རེ་བལྟཝ་ད་སྤྱི་ཚོགས་ནང་ལས་ཐང་ཐིག་རེ་ཤོར་མེན་ན་ཟེར། ཁྲིམས་ཀྱི་རིང་ལུགས་འདི་དམ་ཁིག་ཁི་སྦེ་བཟོ་སྟེ་གི་སྦེ་སྤྱི་ཚོགས་ནང་ལས་ར་བཏང་མ་ཚུགས་པའི་གི་ཐང་ཐིག་རེ་ཤོར་མེན་ན་སྨོ་ཟེར་གྱི་མནོ་བསམ་རེ་བཏང་མས་ལགས། ཁྲི་འཛིན། ལགས། ད་ང་བཅས་ར་གི་གཞུང་སྐྱོང་གི་རིམ་པ་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དངུལ་ཆ་བཅད་སྒྲུབ་ནི་གི་འགན་ཁུར་འདི་སྤྱི་ཚོགས་ལུ་ཕོག། དངུལ་སྤྱོད་ནི་གི་འགན་ཁུར་འདི་ང་བཅས་ར་འཛིན་སྐྱོང་ལྷན་སྡེ་ལུ་ཕོག། ཨ་ནི་དངུལ་འདི་ཐད་རི་བ་རི་ལེགས་ཤོམ་སྦེ་སྤྱོད་ཚུགསཔ་ཅིག་ག་མ་ཚུགསཔ་ག་ལོག་སྟེ་ང་བཅས་སྤྱི་ཚོགས་ཀྱི་དྭངས་གསལ་གྱི་ཐོག་ལས་སྦེ་ང་བཅས་ར་མི་མང་ལུ་སྙན་ཞུ་ཕབ་ནི་འདི་ང་བཅས་སྤྱི་ཚོགས་ལུ་འགན་འཁྲི་ཕོག་པས་ཟེར་ཞུ་ནི་ལགས། ད་ནཱ་གིས་གསུང་མི་འདི་བདེན་ཟེར་ཞུ་ནི་མེད། ང་བཅས་ར་ཨ་ནི་སྙན་ཞུ་འདི་མཇལཝ་ད་ལུ་ལ་ལུ་དངུལ་འབུམ་གཅིག་དང་གཉིས་ནང་ལུ་ཡང་གནམ་མེད་ས་མེད་ང་བཅས་ཀྱིས་རྩིས་ཁྲ་བཏང་། ལ་ལུ་ད་དཔེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ Bhutan Integrated Taxation System ཟེར་འདི་ནང་ལུ་ང་བཅས་ར་གི་ཁྲལ་འདི་ག་ར་གཅིག་ཁར་བརྡབ་སྟེ་གི་སྦེ་རིང་ལུགས་ཅིག་བཟོ་ནི་གི་ནང་ལུ་འདི་ནང་ལུ་འཐུས་ཤོར་སོ་ནུག་ཟེར་མི་འདི་འདི་ནང་སྙན་ཞུ་ནང་ལུ་ཧིང་སངས་ས་སྦེ་འདུག་ཟེར་ཞུ་ནི། འདི་ནང་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་ཨ་ནི་སྙན་ཞུ་ནང་ལུ་ག་དེ་སྦེ་བཀོད་དེ་འདུག་ག་ཟེར་བ་ཅིན་འདི་ས་ཡ་200་དེ་ཅིག་བཏང་པ་གིས་ཆུ་ཚད་ཡར་སོ་ནུག། ད་ལྟོ་ཡང་ཨ་ནི་ང་བཅས་ར་གི་སིསི་ཊེམ་འདི་རིང་ལུགས་འདི་ང་བཅས་ཀྱིས་ཐག་བཅད་མ་ཚུགས་པས་ཟེར་གཞན་མ་ཚུགས་པས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་གཞུང་གི་འབྲེལ་བ་ཡོད་པའི་གི་ལས་སྡེ་ཡང་ན་མི་ངོམ་ལུ་འགན་འཁྲི་བཀལ་དགོ་ཟེར་མི་འདི་ཧིང་སངས་ས་སྦེ་ནཱ་ལུ་བཀོད་ནུག་ཟེར་ཞུ་ནི། འདི་ད་ཅི་གསུངས་ཏེ་ང་བཅས་ར་སྤྱི་ཚོགས་ནང་ལུ་བྱུང་ཡི། ཨིན་ཏེ་འབད་ས་ཅིག་ར་འདི་ནང་ལུ་གཞུང་གི་ཧོངས་ལས་འགན་འཁྲི་ཅིག་ཐད་རི་བ་རི་ཏག་ཏག་ཁེམ་བཀལ་ག་མ་བཀལ་ག་འདི་འདི་ནང་སྙན་ཞུ་ནང་ལུ་མིན་འདུག། དེ་ལས་ད་ཅི་ང་བཅས་ར་ཕར་གྲོས་འདེབས་འདི་ག་དེ་སྦེ་བྱུང་ག་ཟེར་བ་ཅིན་ཨ་ནི་གཞུང་གི་ཧོངས་ལས་འགན་འཁྲི་འདི་མ་བཀལཝ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ར་སྤྱི་ཚོགས་ཀྱི་ཧོངས་ལས་གྲོས་འདེབས་གསརཔ་ཁ་སྐོང་ཅིག་འདི་ད་ཨ་ནི་གི་ནང་ལུ་ཏེ་འགན་འཁྲི་འདི་མ་བཀལཝ་འདྲཝ་ཅིག་འབད་བ་ཅིན་འབྲེལ་བ་ཡོད་པའི་གི་ལས་སྡེ་མི་ངོམ་ལུ་འགན་འཁྲི་བཀལ་དགོཔ་འདི་ང་བཅས་སྤྱི་ཚོགས་ཀྱི་ཧོངས་ལས་གྲོས་འབུལ་སྦེ་འགྱོཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འདི་ཕུལ་བའི་སྒང་ལས་ཤུལ་མ་ང་བཅས་ར་གིས་ད་རུང་ལོ་གཅིག་གི་རྒྱབ་ལས་ ནཱ་ལས་སྤྱི་ཚོགས་ལས་བྱུང་བའི་གི་གྲོས་ཆོད་འདི་ཚུ་དང་ལེན་སྙན་ཞུ་འདི་ཕབ་ད་ལུ་དེ་ནང་ལས་མ་ཁེབས་འདྲཝ་ཅིག་འབད་བ་ཅིན་འགན་འཁྲི་འདི་ང་བཅས་སྤྱི་ཚོགས་ཀྱི་ཧོངས་ལས་སྦེ་གཞུང་ལུ་ཕུལ་བའི་གི་སྲོལ་ཡོད་ཟེར་ཞུ་ནི་ལགས། ལགས། ད་ད་རེས་བཙག་འཐུ་ལས་གྲུབ་པའི་གི་སྤྱི་ཚོགས་བཞི་པ་བཙག་འཐུ་ལས་གྲུབ་པའི་གི་གཞུང་བཞི་པ་ཨིན་ཟེར། གཞུང་བཞི་པའི་གི་ཁ་ཐུག་ལས་ད་ཅི་ལོ་རྒྱུས་སྟབས་མ་བདེཝ་དང་མ་བདེ་གི་ལོ་རྒྱུས་ལེ་ཤ་ཐོན་འབདཝ་ད་ལུ་བློན་པོ་ལྷན་རྒྱས་ཚུ་གིས་ལན་གནང་མི་འདི་ཚུ་ཚོགས་ཆུང་གི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འགྱོ་ཡི་ག་ཟེར། ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལ་ལུ་ཅིག་གཞུང་གི་གཙོ་རིམ་དང་འཆར་གཞི་ཚུ་དང་གྲོས་འདེབས་ཕུལ་མི་ཚུ་འཁྲིལཝ་སྦེ་འོང་པ་ཅིན་དེ་གིས་དཀའ་ངལ་འདི་སེལ་ཚུགས་ནི་མས་ཟེར། ལ་ལུ་ཅིག་གི་ཐད་ཁར་ལྷོདཔ་ད་ལུ་ཚ་གྱང་བཞེས་མི་དེ་ལས་ཚོགས་ཆུང་གི་གྲོས་འདེབས་ཕུལ་མི་འདི་ཚུ་གུ་ཡིད་ཆེས་འདྲོངས་མི་མེད་པའི་གི་ཏེ་ཆེ་བསྟོད་ཅན་གྱི་འཐུས་མི་ལེ་ཤ་ཅིག་གིས་ཞུཝ་ཨིན་པས། ཨིན་རུང་འདི་དགག་བཤེར་དང་ཚད་མཉམ་གྱི་སྒོ་ལས་ཞུ་དོ་འོང་ཟེར། དེ་ལས་ལྷག་པའི་གི་རྣམ་རྟོག་འདི་ང་བཅས་ལུ་མེད་ཟེར། ཨིན་རུང་བློན་པོ་ལྷན་རྒྱས་ཚུ་གིས་གནང་མི་གི་ལན་གསལ་དེ་ལས་བརྟེན་ཏེ་གིས་སྦེ་ཐབས་ལམ་སྒྲིག་ཚུགས་པའི་གི་འོས་འབབ་རེ་གཟིགས་ཅི་ག་ཟེར་ལགས། ང་ལུ་ཨིན་ན་ལགས། ཨིན་ལགས། ལགས་བཀའ་དྲིན་ཆེ། མ་པ་ནཱ་གིས་མཁྱེན་ཏེ་ད་ཅི་ང་བཅས་ར་གསུང་གྲོས་གནང་སྦེ་འབདཝ་ད་ལུ་ཁ་ཙ་དང་ད་རེས་སྦེ་འབདཝ་ད་ལུ་ང་བཅས་ཚོགས་ཆུང་གི་ཧོངས་ལས་གྲོས་འདེབས་ཕུལ་མི་འདི་ཡང་དེ་ལས་ང་བཅས་ར་རྩིས་ཞིབ་དབང་འཛིན་གྱི་ཧོངས་ལས་གྲོས་འདེབས་ཕུལ་མི་ག་ར་ང་བཅས་ཀྱིས་དབྱེ་ཞིབ་རྐྱབ་ཞིནམ་ལས་སྦེ་ཏེ་ཚོགས་ཁང་ནང་ལུ་ཏེ་ཆ་འཇོག་གི་དོན་ལས་ཕུལ་འབདཝ་ད་ལུ་རོགས་བློན་པོ་ལྷན་རྒྱས་ཧོངས་ལས་འདི་མང་ཤོས་ཅིག་གིས་ར་ཏེ་འདི་ནང་ངོས་ལེན་མཛད་དེ་གིས་སྦེ་ཏེ་ང་བཅས་ར་གི་ཚོགས་ཆུང་དང་ཏེ་རྩིས་ཞིབ་དབང་འཛིན་གྱི་ཧོངས་ལས་ཕུལ་མི་གི་ཏེ་གྲོས་འདེབས་འདི་ཚུ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི། ཁོང་ར་གི་ཧོངས་ལས་ངོས་ལེན་མཛད་ཡི། ཏེ་ལ་ལུ་ཅིག་གི་ཐད་ཁར་ལྷོདཔ་ད་ལུ་འདི་ཏེ་ཕྱག་ལཱ་ཡང་མཛད་དེ་འགོ་བཙུགས་ཏེ་ཡོད་ཟེར་ཏེ་དེ་སྦེ་ར་གསུང་གྲོས་བྱུང་ཡི་ཟེར་ཞུ་ནི། ཏེ་འདི་ལུ་བལྟ་སྟེ་འབད་བ་ཅིན་འདི་ཏེ་ང་བཅས་ཀྱི་ཧོངས་ལས་འབད་རུང་ཡང་ཏེ་གཞུང་གིས་ཡང་ཏེ་འགན་འཁྲི་ཅིག་ཏེ་འགན་ཁུར་ཅིག་ལེགས་ཤོམ་སྦེ་ར་བསྣམས་ཏེ་གིས་སྦེ་ཏེ་ད་ལས་ཕར་འདི་ལེགས་ཤོམ་འགྱོ་ནི་བཟུམ་སྦེ་ར་ཚོར་ཡི་ཟེར་ཞུ་ནི། ཨིན་རུང་ཏེ་ང་བཅས་ར་མར་ཚོགས་ཁང་ནང་འབད་སྤྱི་ཚོགས་ནང་འབདཝ་ད་ལུ་ལ་ལུ་ཅིག་གི་ཧོངས་ལས་ཏེ་ང་བཅས་ཚོགས་ཆུང་གི་ཧོངས་ལས་གྲོས་འདེབས་ཕུལ་མི་འདི་ཚུ་ཏེ་འོས་འཚམས་དང་མི་ལྡན་པས་ཟེར་མི་གི་ལོ་རྒྱུས་ནང་ཁར་ཡང་ཐོན་ཡི་ཟེར་ཞུ་ནི། ཏེ་འདི་ཚུ་ཏེ་ང་བཅས་གསུང་གྲོས་གནང་ས་འདི་ཚོགས་ཁང་ནང་འབད་འབད་ནི་འདི་གིས་གསུང་གྲོས་བྱུང་དགོ་ཟེར་ཞུ་ནི་ཨིན་ལགས། ཏེ་ད་ཅི་ང་ར་གི་ཧོངས་ལས་ཞུ་ཡི། ཏེ་ཚོགས་ཆུང་ནང་ལུ་ང་བཅས་མི་ལྔ་ལས་ལྷགཔ་མེད་ལགས། ཏེ་ང་བཅས་ཀྱིས་མ་ཤེས་མི་གི་ཏེ་ལྟ་རྒྱ་ཆུང་མི་གི་དཀའ་ངལ་ཡོན་ཏན་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འདི་ནང་ཏེ་ལེགས་ཤོམ་སྦེ་འཁྱོལ་མ་ཚུགས་པའི་གི་གནས་སྟངས་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་ང་བཅས་ར་འཐུས་མི་མ་ཧེ་བཟུམ་ཅིག་ཡོད་ལགས། ཨ་ནི་འབད་འབད་ནི་འདི་གིས་མཁས་མཆོག་མ་ཧེ་བཟུམ་ཅིག་ཡོད། ཨ་ནི་འབད་འབད་ནི་འདི་གིས་གྲོས་འདེབས་འདི་ཚུ་ཡང་ཏེ་ང་བཅས་ཀྱིས་གྲོས་འདེབས་ཕུལ་མི་འདི་གུ་ཆུ་ལྷོད་ནི་མེད་པར་ཞིནམ་ལས་ཧེང་སྐལ་ར་ཏེ་ར་གུ་སེ་འདྲེན་དོ་བཟུམ་སྦེ་ཧེང་སྐལ་ར་ཐེབས་བཀལ་ཏེ་གིས་སྦེ་ཏེ་ང་བཅས་ར་གི་གྲོས་འབུལ་འདི་ཚུ་ཡང་ཏེ་གཅིག་ལས་གཅིག་དྲགཔ་ཏེ་གཞུང་ལུ་ཕུལ་ཚུགས་པ་ཅིན་ཏེ་འདི་གིས་ཏེ་ཕན་རླབས་ལེགས་ཤོམ་སྦེ་ར་འབྱུང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི། ཨིན་དེ་ར་འབད་རུང་ནཱ་གིས་གསུང་དོ་བཟུམ་སྦེ་དགག་བྱ་དང་ཚད་མཉམ་འདི་ང་བཅས་ར་ཚོགས་ཁང་ནང་འབྱུང་དགོ་ཟེར་ཞུ་ནི། ཏེ་འདི་དཔེ་ལེགས་ཤོམ་ཨིན་ཟེར་ཞུ་ནི། ལགས་ལགས། ད་བྱིན་གྱིས་ཟེར་བ་བཀའ་མི་དགོ། ཕྱེ་གིས་ཟེར་བ་འབྲུ་མི་དགོ་ཟེར་བའི་གི་དཔེ་ཡོད་སྨོ་ལགས། ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར། གྲོས་ཆོད་དང་ལེན་གྱི་ལེའུ་ཅིག་ར་སོ་སོ་སྦེ་འདུག་ཟེར། གྲོས་ཆོད་དང་ལེན་གྱི་ལེའུ་ད་རིས་རྐྱངམ་ཅིག་མེན་པར་ཧེ་མ་གི་ཚུ་ཡང་ང་བཅས་མཇལ་ཡི་ལགས། མཇལ་འབདཝ་ད་གཞུང་གི་ཁ་ཐུག་ལས་འབད་གེ་བཅའ་གེ་ཟེར་ཏེ་ཞལ་གྱིས་བཞེསཔ་ཨིན་པས་ཟེར། ད་འབདཝ་ད་ཤུལ་མའི་གི་གྲོས་ཆོད་དང་ལེན་འདི་ཕུལཝ་ད་ལུ་འབད་མ་ཚུགས་པའི་གི་རྒྱབ་ཁུངས་བཀལ་མི་ལེ་ཤ་ཅིག་ར་ཐོན་ནུག་ཟེར། འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་འདི་དམངས་གཙོ་ཚོགས་ཆུང་གི་ཁ་ཐུག་ལས་འདི་དེ་སྦེ་ར་བཞག་པ་ཡང་མི་བཏུབ་པས་ལགས། གཞུང་གི་ཁ་ཐུག་ལས་ཨིན་ཅི་མིན་ཅི་གྲོས་ཆོད་བཏོན་མི་འདི་འབད་ཚུགསཔ་ཅིག་ཡོད་པའི་གི་ཐབས་ཤེས་ཅིག་སྒྲིག་དགོ་ནི་མས་ཟེར། འདི་ཅིག་ག་ཅི་ཐུགས་བཞེད་གནང་དོ་ཟེར། ལགས། ད་ང་བཅས་ར་གི་སྤྱི་ཚོགས་ནང་ལས་གསུང་གྲོས་འདི་ཏེ་རྒྱས་ཤིང་རྒྱསཔ་སྦེ་གནང་། རྩོད་བསྡུར་ཡང་རྒྱས་ཤིང་རྒྱསཔ་སྦེ་གནང་འབདཝ་ད་དོན་མཐའ་མཇུག་ལུ་འདི་ང་བཅས་ཀྱི་གྲོས་གཞི་ལུ་འབྱུངམ་མས་ཟེར་ཞུ་ནི་ལགས། དེ་ག་ར་ང་བཅས་ར་སྤྱི་ཚོགས་ནང་ལས་ཞལ་འཆམ་སྟེ་གིས་སྦེ་ཏེ་གྲོས་གཞི་ལུ་འབྱུང་ཟེར་ཞུ་ནི། ད་ཨ་ནི་གྲོས་གཞི་འདི་འབྱུངམ་ད་ལུ་འདི་ནང་ལུ་འབད་ཚུགསཔ་དང་མ་ཚུགསཔ་ཀྱི་ལོ་རྒྱུས་འདི་མེན་མས་པ་ལགས། ག་ར་ཕར་ལུ་གསུང་གྲོས་སྦུག་ལུ་བཙུགས་ཏེ་གིས་སྦེ་འབདཝ་ད་འདི་གྲོས་གཞི་འདི་འབད་ཚུགས་རུང་འདྲ་མ་ཚུགས་རུང་འདྲ་ད་རང་འགན་ཁུར་ཕོག་མི་ལས་སྡེ་ལུ་བཀལ་ཏེ་འབདཝ་ད་ལུ་འདི་སྔ་རུང་ཕྱི་རུང་ཨ་ནི་ལས་སྡེ་འདི་གིས་འབག་ར་འབག་དགོ་ཟེར་ཞུ་ནི་ཨིན་ལགས། ད་དང་ལེན་གྱི་ཐད་ཁར་ལུ་ལྷོདཔ་ད་ལུ་ད་ནཱ་གིས་གསུངས་མི་འདི་བདེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལྷན་ཁག་འབད་རུང་འདྲ་ལས་སྡེ་འབད་རུང་འདྲ་དུས་ནམ་ར་འབད་རུང་མཇུག་མཐའ་མཇུག་མཇུག་ཁམས་ཅིག་ཁར་ལུ་ལྷོདཔ་ད་གིས་ཚར་ནི་བསྟན་ཏེ་གིས་སྦེ་མི་འབད་བས་ལགས། དཔེར་ན་འབད་བ་ཅིན་དང་ལེན་སྙན་ཞུ་འདི་ང་བཅས་ཀྱིས་ཏེ་གཞུང་ལུ་ག་དེ་སྦེ་ཨིན་ན་ཟེར་ཞུཝ་ད་ལུ་དེ་ལས་རྐྱངམ་ཅིག་གཞུང་གི་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ལས་བརྒྱུད་དེ་འབདཝ་ད་ལུ་ང་བཅས་སྤྱི་ཚོགས་རེམ་དང་རྐྱངམ་ཅིག་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ཡ་ཨ་ནི་གྲོས་ཆོད་ཀྱི་དང་ལེན་སྙན་ཞུ་འདི་ཚུ་ག་དེ་སྨོ་ཟེར་ཨ་ནི་བ་ཡང་མི་ལྷོད་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་སྤྱི་ཚོགས་ནང་ལུ་ད་གསུང་གྲོས་གནང་སྟེ་གིས་སྦེ་འགན་འཁྲི་ཐེབས་ཅིག་གཞུང་ལུ་ག་དེ་སྦེ་བཀལ་དགོ་ཟེར་བ་ཅིན་སྤྱི་ཚོགས་ལས་བྱུང་བའི་གི་གྲོས་ཆོད་འདི་ཚུ་ང་བཅས་སྤྱི་ཚོགས་ཀྱིས་གཞུང་ལུ་བསྟར་སྤྱོད་འབད་ནི་གི་དོན་ལས་ཕུལ་མི་འདི་ནངས་པ་གནངས་ཚེ་ང་བཅས་ར་གི་སྤྱི་ཚོགས་ཀྱི་ བཞུགས་རིམ་འདི་མ་རན་པའི་ཟླཝ་གཉིས་ཀྱི་སྔ་གོང་ལུ་ང་བཅས་དམངས་འཐུས་ཚོགས་ཆུང་ལུ་ཕུལ་དགོ་ཟེར་མི་འདི་སྤྱི་ཚོགས་ཀྱི་ཁོངས་ལས་བཀའ་གྲུབ་ཅི་ཟེར་ཞུ་ནི་ལགས། ཨ་ནི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་ནཱ་ལས་ཕར་ལེགས་ལམ་འདི་བཅོ་ཁ་རྐྱབ་སྟེ་སྦེ་འགྱོཝ་ད་ལུ་ཨ་ནི་ཅིག་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་དམངས་འཐུས་ཚོགས་ཆུང་གི་གྲོས་འདེབས་འདི་ཚུ་རེ་རེ་སྦེ་གསུང་གྲོས་གནང་དགོ་གནང་ཡང་མི་ཚར། ཨིན་རུང་ཡང་ང་བཅས་ཞག་དང་ཤོག་ཁར་ལོ་རྒྱུས་ལེ་ཤ་ཐོན་ཡི་ཟེར། ད་རེས་དམངས་འཐུས་ཚོགས་ཆུང་གིས་ཕུལ་མི་གི་གྲོས་འདེབས་ཚུ་ལས་བརྟེན་ཏེ་གིས་སྦེ་རྩོད་རྙོག་བཙན་ཐབས་ནང་ལུ་ལྷན་ཐབས་ཅིག་ཐད་ཀར་དུ་ག་ཅི་འབྱུང་ཚུགས་ག་ཟེར་བ་ཅིན་དེ་འབྱུང་ཚུགས་ཟེརཝ་ཅིག་ག་ནི་ཡང་མ་མཇལ་ཟེར། ཨ་ནི་འབདཝ་ད་དམངས་འཐུས་ཚོགས་ཆུང་གི་ཁ་ཐུག་ལས་ལོག་ཅི་ཕུལ་ཏེ་དམངས་འཐུས་ཚོགས་ཆུང་གི་ཁ་ཐུག་ལས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་རྩིས་ཞིབ་དབང་འཛིན་གྱི་གྲོས་འདེབས་དག་པ་ཅིག་ད་རེས་སྤྱི་ཚོགས་ནང་ལས་ཆ་འཇོག་གྲུབ་འབདཝ་ད་ལུ་དེ་ཚུ་གི་གྲུབ་འབྲས་ཅིག་རེ་བ་རེ་ཆེ་བསྐྱེད་དགོ་ནི་མས་ཟེར། རེ་བ་རེ་ཆེ་འདི་རྩོད་རྙོག་ར་བཙལ་དགོ་ནི་མས་ཟེར། རྩོད་རྙོག་བཙལ་ནི་ནང་ལུ་དེ་གི་ལྷན་ཐབས་ཅིག་ག་དེ་སྦེ་འབྱུང་ཚུགས་ག་ཟེར་ཁྲི་འཛིན་གནང་ལགས། ལགས། ང་ར་གི་ཧོངས་ལས་འབད་བ་ཅིན་འདི་ད་རྩོད་རྙོག་སེལ་ནི་ནང་ལུ་ལྷན་ཐབས་འདི་ལེགས་ཤོམ་སྦེ་ཐོན་འོང་ཟེར་ཞུ་མནོཝ་མས་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ད་གཙོ་བོ་ར་ང་བཅས་ར་ད་འདི་རྩོད་རྙོག་འདི་བྱུངམ་ད་ལུ་ཏེ་འབྱུང་དགོ་པའི་གི་གནད་དོན་འདི་ཚུ་ཧིང་སངས་ས་སྦེ་ཧ་གོ་དགོ་པས་པ་ལགས། ཏེ་ཧིང་སངས་ས་སྦེ་ཧ་གོ་ཞིནམ་ལས་རོགས་ཏེ་རྩིས་ཞིབ་དབང་འཛིན་གྱི་ཧོངས་ལས་འབད་དེ་འབད་རུང་ཏེ་རྩོད་རྙོག་འདི་རྒྱུ་མཚན་འདི་ལས་བརྟེན་ཏེ་གིས་བྱུང་ནུག། འདི་འབད་ནི་འདི་གིས་ཏེ་ཨ་ནི་སྦེ་འབད་དགོ་པས་ཟེར་མི་འདི་གིས་ཏེ་རོགས་མ་པ་འདི་གུ་ཡངས་སུ་ཅིག་སྦེ་འདུག། ཏེ་ང་བཅས་ཀྱིས་བལྟ་སྟེ་འབད་རུང་ཡང་ཏེ་འདི་རོགས་ཏེ་ང་བཅས་ར་གི་སྒྲིག་གཞི་དང་ཐབས་ལམ་འདི་ཚུ་འོང་འབདཝ་ད་ལུ་ཏེ་ང་བཅས་ར་པུས་མོ་གུ་ལས་འཐུ་ཏེ་ཡང་ཅིན་ཏེ་སྤུབས་བཙོང་ཞིནམ་ལས་ཏེ་ཨ་ནི་སྦེ་ག་ཅི་ལོ་དྲེག་དེ་ཕུལཝ་ད་ལུ་མི་བཏུབ་པས་པ་ལགས། ཏེ་འདི་མཐིལ་ཕྱིན་སྦེ་ཞིབ་འཚོལ་ཅིག་འབད་ཞིནམ་ལས་ཏེ་སྔོན་མ་གི་ཏེ་སྒྲུབ་བྱེད་འདི་ཚུ་ག་དེ་སྦེ་ལྟ་ག་དེ་སྦེ་འདུག་ག་ལྟ། དེ་གི་འབྱུང་ཁུངས་འདི་ཚུ་ག་དེ་སྦེ་འདུག་ག་ལྟ། རེ་པི་རི་ཛེན་ཊེ་ཊིབ་ཟེར་དེ་གི་ང་བཅས་ར་ཐད་ཀར་དུ་ཏེ་ད་ག་ཅི་ལོ་རུཊ་ཀོཛ་ཨེ་ན་ལི་སིས་ཟེར་སླབ་འོང་མས་ལགས། ང་བཅས་ཧོངས་ལས་ཨིང་སྐད་ནང་འབད་བ་ཅིན་ཏེ་ཨ་ནི་འདི་ཚུ་ཧིང་སངས་ས་སྦེ་ཏེ་ང་བཅས་ར་གིས་དབྱེ་ཞིབ་རྐྱབ་ཞིནམ་ལས་ད་རྩོད་རྙོག་ཨ་ནི་གི་དོན་ལས་མ་རྩོད་རྙོག་འདི་ད་རུང་རྣམ་པ་གཅིག་གཉིས་སྦེ་མེན་པས་པ་ལགས། རྩོད་རྙོག་ལེ་ཤ་འདུག་པ། ལ་ལུ་ཅིག་ཏི་རུ་ཐེབས་སྤྲོད་སྤྲོད་པའི་གི་རྩོད་རྙོག། ལ་ལུ་ཅིག་ཏེ་ཁྲིམས་ལུ་མ་གནས་པའི་གི་རྩོད་རྙོག། ལ་ལུ་ཅིག་ཏེ་ལི་ཀུའི་ཌི་ཊི་ཌེ་མེཇ་ཟེར་ང་བཅས་ར་ད་ག་ཅི་ལོ་ལགས་གཡོ་འཚམ་ལྡན་པའི་གི་ག་ཅི་སླབ་ཨིན་ན་ལགས། ད་ཀོན་ཊེཀཊ་རྐྱབ་ཟེར་ཞིནམ་ལས་ཏེ་ཨ་ནི་འདི་ཚུ་ཏེ་ག་དེམ་ཅིག་སྦེ་ཏེ་ལཱ་འབད་ཚར་ཞིནམ་ལས་ཏེ་འདི་ནང་ལུ་སྟབས་མ་བདེཝ་ཐོན་པ་ཅིན་དེ་གི་ཏི་རུ་འདི་ཚུ་བཞག་ནི་གི་ལམ་ལུགས་འདི་ཚུ་ཡོད་པ། ཏེ་ཨ་ནི་འདི་ཚུ་ཡང་ལམ་མ་བཞག་པའི་གི་རྣམ་པ་མ་འདྲཝ་མ་འདྲཝ་སྦེ་འདུག་པ་ལགས། རྩོད་རྙོག་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་གྲོས་འདེབས་ཅིག་ཕུལ་ཞིནམ་ལས་འདི་ག་ར་སེལ་ནི་གི་ཐབས་ལམ་སྒྲུབ་མི་ཚུགས་པས་པ་ལགས། ཨ་ནི་སྦེ་འབད་ནི་འདི་གིས་དགོངས་ཡངས་ཏོག་སྦེ་བཞག་མི་འདི་འདི་ལས་བརྟེན་ཏེ་གིས་ཨིནམ་བཟུམ་སྦེ་ཚོར་ཡི་ཟེར་ཞུ་ནི། ང་བཅས་ཧོངས་ལས་ལགས། ཏེ་ད་གཙོ་བོ་ར་ཏེ་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཨིན། མང་ཁ་ལུ་འགོ་ཁྲིདཔ་གི་ཧོངས་ལས་ངོས་ལེན་འདི་ཏེ་ཧིང་སངས་ས་སྦེ་སྒྲིང་སྒྲི་སྦེ་ལེན། འགན་འཁྲི་འདི་སྒྲིང་སྒྲི་སྦེ་འབག། ཏེ་འདི་དང་བསྟུན་ཏེ་སྦེ་གི་ཕྱག་ལཱ་འདི་ཚུ་ཏེ་མཛད་པ་ཅིན་འདི་ཏེ་ང་གིས་འབད་བ་ཅིན་འདི་ཏེ་ང་བཅས་ར་རྒྱལ་ཁབ་དགོཔ་ཚུ་སྦེ་གི་རྒྱལ་ཁབ་ཆུང་ཀུ་ཅིག་མ་དངུལ་འབད་རུང་ཡང་ཏེ་རོགས་བཟུམ་སྦེ་གནམ་མེད་ས་མེད་སྦོམ་སྦེ་བཏང་ནི་གི་ཏེ་ཡོད་མིན་ནུག། ཡོད་མི་འདི་ཏེ་ལེགས་ཤོམ་སྦེ་སྤྱོད་ཚུགས་ནི་གི་འོས་འབབ་འདི་ལེགས་ཤོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་མཇུག་བཀྲ་ཤིས་ཕམ་ནི་ཅིག་ང་ནཱ་ཚོགས་ཆུང་གི་ཁྲི་འཛིན་ལུ་ཕུལ་གེ་ཟེར་ལགས། ད་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་མེད་ག་ཟེར་བ་ཅིན་ཐུགས་ལ་ལམ་སྟོན་སྒྲིག་གཞི་ལེ་ཤ་ལག་ལེན་འཐབ་སྟེ་གིས་སྦེ་རྩིས་བདའ་བཏང་དགོ་རུང་དང་ལྟ་རྟོག་འབད་དགོ་རུང་དང་དབྱེ་ཞིབ་འབད་དགོ་རུང་སྦེ་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་ཚུགས་པས་ཟེར། ཨིན་རུང་ཡང་འགོ་བདག་ཚུ་གི་ལྟ་རྟོག་དང་དབྱེ་ཞིབ་འདི་ཁྲིམས་དང་འཁྲིལ་ཏེ་ཚུལ་དང་མཐུན་ཏོག་ཏོ་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་བའི་གི་ཐེ་ཚོམ་རེ་ཡང་ཆགས་རན་ཅིག་འདུག་ཟེར། ག་ཅི་སྨོ་ཟེར་བ་ཅིན་འགན་འཁྲི་འབག་ནི་ནང་ལྷོདཔ་ད་དཀའཝ་སྤྱད་མི་མི་འདི་ར་གིས་འགན་འཁྲི་འབག་དགོ་པས་ཟེར། ཡར་ལས་ལྟ་རྟོག་དང་དབྱེ་ཞིབ་འབད་མི་ཚུ་གུ་ལས་ཕར་འཕུར་སུ་ཅིག་སྦེ་བར་ན་ཀོ་ལས་འཁྱམ་སུ་ཅིག་སྦེ་ལྗིད་འབག་མི་དཀའཝ་སྤྱད་མི་ཚུ་གིས་འགན་འཁྲི་འབག་འབདཝ་ད་འདི་ཚུ་ང་བཅས་ར་གི་འགན་འཁྲི་གི་ལམ་ལུགས་འདི་ར་གནམ་མེད་ས་མེད་ཚ་གྱང་ལང་དགོ་པའི་གཞི་ཅིག་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་འདི་ད་གཙུག་སྡེ་ལུ་གསོལ་འདེབས་ཞུ་ནི་ཡོད་རུང་འགོ་བདག་ཚུ་ལུ་ཁ་བཀོད་བསླབ་བྱ་སྦེ་གནང་ནི་ཡོད་རུང་གསོལ་འདེབས་སྦེ་ཞུ་ནི་ཡོད་རུང་མཇུག་ཅིག་ང་ནཱ་ཚོགས་ཆུང་གི་ཁྲི་འཛིན་ལུ། ལགས། ད་ཆོས་ལུ་དགོཔ་འདི་དད་པ་ཟེར། ཏེ་འཇིག་རྟེན་ལུ་དགོཔ་འདི་དམ་ཚིག་ཟེར་ཨིན་པས། ཏེ་མངའ་བདག་རིན་པོ་ཆེ་གིས་གསུངས་ཞིནམ་ལས་འབད་དེ་འབད་རུང་དམ་ཚིག་མི་ཉམས་བསམ་དོན་འགྲུབ་པར་ཤོག་ཟེར། དེ་ལས་ཡང་ལས་ཡང་དུ་ང་བཅས་ར་ཕྱག་ལཱ་འདི་གནང་འབདཝ་ད་ལུ་ཏེ་སེམས་ལུ་ངར་བསྐྱེད་དགོ་ཟེར་མི་འདི་ཨ་ནི་ཆ་རྐྱེན་འདི་ཚུ་ཚངམ་འདྲཝ་ཅིག་འབད་བ་ཅིན་འདི་ནང་ལུ་འགན་འཁྲི་གི་ལོ་རྒྱུས་སོ་སོ་སོ་སྦེ་ཐོན་དགོཔ་མིན་འདུག། ང་བཅས་ར་ཕྱག་ལཱ་གི་གྲུབ་འབྲས་སོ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 ་སྦེ་ཐོན་དགོཔ་མིན་འདུག་ཟེར་ཞུ་ནི་ལགས། དམངས་གཙོ་གི་རིང་འདི་ནང་ལུ་ང་བཅས་ར་གྲོས་བསྡུར་འདི་ག་དེ་སྦེ་བྱུང་ཟེར་ཟེར་ཞུ་ནི་མེད། འདི་ཆ་རྐྱེན་དང་ལྡན་པ་ཨིན། དེ་འབདཝ་ད་ང་བཅས་ར་གྲོས་བསྡུར་འདི་གནང་སྟེ་འབདཝ་ད་ལུ་དམ་ཚིག་འདི་རག་ལས་ཟེར་ཞུ་ནི་ལགས། དམ་ཚིག་འདི་ང་བཅས་ར་མི་མང་གི་རྒྱུ་ནོར་ཆུང་ཀུ་ཅིག་ཡང་མེད་མི་འདི་འདི་མི་མང་གི་དོན་ལས་ ལེགས་ཤོམ་སྦེ་སྤྱོད་ནི་གི་དོན་ལས་སྲུང་སྒྲིག་འདི་གནངམ་འདྲཝ་ཅིག་འབད་བ་ཅིན་ཁེ་ཕན་བརྟག་དཔྱད་ཀྱི་ཐོག་ལས་མེན་པར་སྦེ་སྲུང་སྒྲིག་འདི་གནངམ་འདྲཝ་ཅིག་འབད་བ་ཅིན་ཨ་ནི་དམ་ཚིག་གི་ཐོག་ལས་སྲུང་སྒྲིག་གནང་པ་ཅིན་འདི་ར་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་ནཱ་ལས་གསོལ་འདེབས་ཟེར་དོ་འབད་རུང་ད་གཙོ་བོ་ར་འགོ་ཁྲིདཔ་འདི་ཁག་ཆེ་བས་ཟེར། འགོ་ཁྲིདཔ་འདི་ཚུ་གིས་ཏེ་མི་མཛད་པས་ཟེར་ཞུཝ་མེན། ཨིན་དེ་འབད་ཟེར་ཅི་རུང་ད་ནཱ་ལས་ཕར་ད་ཁ་སྐོང་འདི་ང་བཅས་ར་ཕྱག་ལཱ་འདི་ག་ཅི་ར་གནང་སྟེ་འབད་དེ་འབད་རུང་དུས་དང་དུས་སུ་ལུ་འདི་ནང་ལུ་ང་བཅས་ར་གིས་བསྟར་སྤྱོད་འདི་ལེགས་ཤོམ་སྦེ་མཛད། མར་ང་བཅས་ར་ལྷན་ཁག་དང་ལས་སྡེ་ནང་ལུ་ཕྱག་ལཱ་འདི་གནང་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་འདི་དུས་དང་དུས་སུ་ལུ་སེལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་སྦེ་ཨིན། ཆུའི་གཡོར་བ་འདི་ཏེ་ལོག་ཅིག་ཁ་ལས་བསུབས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ཆུའི་གཡོར་བ་འདི་དུས་དང་དུས་སུ་ལུ་མ་བསུབས་འདྲཝ་ཅིག་འབད་བ་ཅིན་དེ་ལས་ཁོ་འཛིང་ཆགས་ནི་འདི་རང་བཞིན་གྱིས་ངང་མོ་ཤུགས་ཀྱིས་སྦེ་དེ་སྦེ་ལུས་འོང་ཟེར་ཞུ་ནི་སྦེ། དེ་འབདཝ་ལུ་བརྟེན་ཏེ་གིས་སྦེ་ད་གཙོ་བོ་ར་ང་བཅས་ཀྱི་འགོ་ཁྲིདཔ་འདི་ཚུ་ལུ་གསོལ་འདེབས་འདི་ཕྱག་འགན་འདི་དམ་ཚིག་གི་ཐོག་ལས་སྦེ་ལེགས་ཤོམ་སྦེ་བཞེས་ཏེ་གིས་སྦེ་དུས་དང་དུས་སུ་ལུ་ལྟ་རྟོག་འདི་ཚུ་ཡང་ལེགས་ཤོམ་སྦེ་མཛད། དེ་གི་ཐོག་ཁ་ལུ་རང་ར་འབད་དེ་འབད་རུང་ད་ཅི་ངེའི་ནཱ་ཆོས་གྲོགས་ཀྱིས་ནཱ་ལུ་ཞུ་གནང་དོ་བཟུམ་སྦེ་ད་སེམས་ཀྱིས་ཚོར་ཏེ་གིས་སྦེ་འགན་འཁྲི་བཞེས་དགོཔ་འདི་ཁག་ཆེ་བས་ཟེར། ཏེ་འགན་འཁྲི་འདི་ཡང་ལཱ་འབད་མི་ལུ་རྐྱངམ་ཅིག་མར་བཀལ་བཞག་ནི་མེན་པར་འབད་ཞིནམ་ལས་སྦེ་རང་གིས་འབད་དེ་འབད་རུང་སེམས་ཀྱིས་ཚོར་ཏེ་གིས་སྦེ་འགན་འཁྲི་ལྟ་རྟོག་གི་འགན་འཁྲི་འབད་དེ་འབད་རུང་རང་གིས་བསྣམས་ཏེ་འདྲཝ་ཅིག་འབད་བ་ཅིན་འདི་དཔེ་སྟོན་བཏུབ་པའི་གི་ཨ་ནི་ས་གོ་ཅིག་ང་བཅས་ར་མི་སྡེ་ནང་ལུ་འབྱུངམ་མས་ཟེར་ཞུ་ནི་ཨིན། དེ་འབདཝ་ལུ་བརྟེན་ཏེ་གིས་སྦེ་ད་མི་མཛད་པས་མི་བྱ་བས་ཟེར་ཞུ་རྩ་ལས་ར་མེད། ལེགས་ལམ་ཅིག་ནཱ་ལས་ཕར་ང་བཅས་ར་གི་ཚོགས་ཆུང་གི་ཧོངས་ལས་རེ་བ་ཟེར་རུང་སྨོན་ལམ་ཟེར་རུང་ཏེ་ང་བཅས་ཀྱིས་ཞུ་བ་ཕུལ་ནི་ཟེར་རུང་ཨ་ནེམ་ཅིག་ཨིན། ཏེ་དེ་སྦེ་མཛད་གནང་པ་ཅིན་ང་བཅས་ར་ག་ར་ལུ་ཕན་རླབས་ཆེ་ཟེར་ཞུ་ནི་ལགས། ལགས་ལགས། ལགས་ལགས། ང་བཅས་ཚོགས་ཆུང་གི་ཁྲི་འཛིན་གོང་འོགམ་གཉིས་ཀྱིས་ནཱ་བྱོན་ལེགས་ཤོམ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ད་གཏམ་ཆོས་བཤད་རྐྱབ་པ་ཧ་མི་ལས་དོན་ཉམས་སུ་ལེན་ཐངས་ཧ་གོ་དགོ་ཟེར། ང་བཅས་ར་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་རྩིས་བདའ་བཏང་དགོ་ས་རྩིས་བདའ་ལྟ་རྟོག་དང་དབྱེ་ཞིབ་འདི་ཚུ་འཐུས་མ་ཤོར་བར་འབད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འགན་འཁྲི་འདི་ག་གིས་འབག་རུང་བཏུབ་པས་ཟེར། འགོ་ཁྲིདཔ་གིས་ར་འཐུས་ཤོར་སོང་པ་ཅིན་འགོ་ཁྲིདཔ་གིས་ར་ཐུགས་ཁར་བསྣམས་ཏེ་གིས་སྦེ་འདི་ཚུ་རང་བཞིན་གྱིས་འགན་ཁུར་སེམས་ཀྱིས་ཚོར་ཏེ་གིས་སྦེ་འབག་ནི་གི་དུས་ཚོད་རིང་པོའི་གི་བཅུད་འདི་ཚུ་ཡང་ད་རེས་ཐོན་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་ལུ་ཡང་འདི་གིས་ཕན་ཐོགས་འབྱུང་འོང་མནོ་བའི་རེ་བ་དང་གཅིག་ཁར་ནངས་པ་ལས་ལས་རིམ་ཕུད་དང་གཅིག་ཁར་ལོག་སྐུ་གཟུགས་བཟང་པོ་མཇལ་གེ་ལགས། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་རྒྱ་གནང་ཡོད་མི་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད་ཟེར་གསུངས་ཡོདཔ་ལས་གནམ་ལོ་ལྕགས་ཁྱི་ཤར་བའི་སྐབས་ལུ་འཛམ་གླིང་ནང་དམག་ཆེན་འབྱུང་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་ལུ་དམིགས་ཏེ་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཡོངས་དང་མི་སེར་ཡོངས་ཀྱི་ཁ་ཐུག་ལས་སྐུ་རིམ་གཙོ་བོ་སིདྡྷི་གི་བསྙེན་པ་ག་དེ་མང་མང་བསགས་གནང་དགོ་པའི་ཁར་གཙོ་བོ་ར་དབྱར་གནས་ཀྱི་སྐབས་ལུ་དགོན་སྡེ་ཁག་གི་བླམ་དང་སློབ་དཔོན་དེ་ལས་འཕགས་པའི་དགེ་འདུན་པ་ཚུ་གིས་བསགས་གནང་དགོ་པའི་སྐོར་ལས་སྐྱབས་རྗེ་རིན་པོ་ཆེ་གིས་བཀའ་རྒྱ་གནང་སྟེ་ཡོད་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་5དང་6ལུ་ཀུ་རི་གོང་རི་ཟམ་རྩ་བརྟན་བཟོ་ཐབས་ལུ་རྒྱལ་པོ་ཞིང་ངང་ལམ་གྱི་གཞུང་ལམ་འདི་སྒོ་བསྡམས་བཞག་ནི་ཟེར་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁ་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77763311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་དེ་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ Kuzuzangpo and welcome to the English segment of the BBS News. I'm Kezang Wangmo with the news. Let's take a look at our headlines. His Majesty the King to grace Naadam Festival in Mongolia as guest of honor. Innovation Forum focusing on Gelephu Mindfulness City to be held at Paro Pangbisa. And no revision of Property Tax Act, but property tax rates to be reviewed. His Majesty the King will be making a state visit to Mongolia next week on the invitation of the Mongolian President Khurelsukh Ukhnaa. According to a news release issued by the Foreign Ministry, His Majesty will be in Mongolia from 8th to 15th July. His Majesty will attend the grand opening ceremony of the Mongolian National Naadam Festival as the guest of honor. During the visit, His Majesty and the Mongolian President will also be exchanging views on strengthening bilateral relations and cooperation in the international and regional arena. This will be the first visit by a head of state from Bhutan to Mongolia since the establishment of relations between the two countries in 2012. Her Majesty Queen Mother Sangye Choden Wangchuck graced the opening of the Hota, the supplementary warp pattern exhibition at the Royal Textile Academy. The exhibition is a first of its kind and is part of the RTA's annual exhibition. The Royal Textile Academy, the Textile Museum and the Department of Culture and Dzongkha Development are organizing the event. According to the Royal Textile Academy, Hotha weaving originated from Radi in Trashigang using supplementary warp threads or hor. Hotha clothing including Mentha, Lungsem and Mensimata are on display. Supplementary warp threads are the additional warp threads beyond the main set of warp threads or pa that are vertical on a loom to create specific design elements. Hotha, the particular pattern is considered significantly important and significantly different from other types of fabrics like Kishuthara and all, is because it consists of alternating bands of plain weave, we call it pang, and supplementary warp pattern, hor, on the plain weave ground, featuring five distinct color schemes. Through the exhibition, the organizers are hoping to let both national and international visitors know more about Hotha and its evolution. The exhibition will be on display for a year. Visitors will have to pay a minimal fee. Karma Samten Wangda, BBS News. Bhutan will be hosting the inaugural Bhutan Innovation Forum at Pangbisa in Paro in October. The forum will focus on the Gelephu Mindfulness City and encourage attendees to reflect, design and deliberate on building mindful and innovative cities. It will bring together the world's most eminent thought leaders, innovators, entrepreneurs, artists, philosophers, scientists, philanthropists and investors to build impactful pathways in Bhutan. The forum, guided by a shared commitment to mindfulness, innovation, entrepreneurship, and sustainability, will serve as an incubator for new ideas in various fields. These include digital technology, ecology and environment, education, health, urban planning, economic transformation, and aesthetic appreciation in Bhutan and beyond. More than 70 renowned international speakers, including Evan Spiegel, CEO of Snap Inc., the company responsible for Snapchat, Nobel Prize-winning economist Joseph Stiglitz, leading climate economist Lord Nicholas Stern, Nobel laureate scientist Rich Roberts, Nobel laureate economist Mike Spence, Chair of Global Research at JP Morgan and Chase, Joyce Chang, philosopher and Buddhist monk Matthieu Ricard, and architect Bjarke Ingels are expected to attend the forum. Gelephu Mindfulness City was announced by His Majesty the King on National Day in 2023. His Majesty described the city as one of a kind, anchored on the vision and values of gross national happiness. Gelephu Mindfulness City is a special administrative region envisioned as a knowledge economy that balances sustainability and well-being with prosperity and an incubator for excellence in art, innovation, and entrepreneurship. The city is also intended to be an economic hub that would propel the rest of Bhutan and the entire South Asian region toward greater progress and prosperity. Sonam Pem for BBS News. Farmers of Kabisa Gewog's Peltari Chiwog in Punakha will be able to produce a variety of organic vegetables throughout the year. This was made possible as the villagers have received greenhouses. Until last year, the farmers were able to grow vegetables only during spring and summer. A group of farmers who got the greenhouses are now planning to grow vegetables even during winter. These days, members of Sonam Phuntsum Detsen have cultivated chili, tomato, and strawberry in the greenhouses. The Tarayana Foundation and the College of Natural Resources, with financial support from the International Development Research Centre in Canada, provided the greenhouses towards last year. The members were also given drip irrigation facilities and a tank. In the past, the farmers had to buy vegetables from the market during winter and depend on dried vegetables. But from this winter, they are hopeful that they will have enough organic vegetables for their families and also sell the surplus in the market. I am hopeful that we will be able to grow the vegetables during winter. That way, we do not have to go to the market to buy vegetables. We can get vegetables from our greenhouse. སབ་ཇི་ཅིག་ཏེ་ལེགས་ཤོམ་སྦེ་ནཱ་ལས་ཐོབ་ཚུགས་ནི་མས་ལགས། ད་གནམ་དགུན་འདི་ད་དེ་ནང་ལུ་ཧན་སེ་གི་རིགས་དང་དེ་ལས་ཨེ་མ། ཏེ་ཨེ་མ་འདི། We can grow spinach and chili during winter. Until now, we dry chili for winter, and from this winter, we hope to eat fresh green chili. ཏེ་ཚེ་ཨེ་མ་འདི་ཚུ་ཏེ་ནཱ་གི་རིན་ཧའུསི་ནང་ལས་ཧོ་ཆོབ་ཆོབ་སྦེ་ལྟོ་ཟ་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལཱ་འབད་ས་ད་ཨ་ནི། When we have to buy vegetables from the market, that adds to our expenditure. Now we have our greenhouse. We can have enough vegetables. ཆུང་ཤོས་ཀྱི་ཁྱིམ་ཅིག་ར་ཨིན་ན་ཡོད་པས་པས། ཧེ་མ་འབད་བ་ཅིན་འདི་གནམ་དགུན་འདི་མ། Until now, we buy the vegetables from the market during winter. From now on, we can grow chili, beans, and spinach. རེ་ཐོན་ནི་བཟུམ་སྦེ་ཚོར་ཡི་ལགས། སྲན་ཆུང་དང་ཧན་སེ་འདི་ཚུ་ལགས། They are also requesting for some pipes and an additional tank for storing water for winter cultivation as they face water shortage during winter. Through the project, the Chiwog received pipes for irrigation water, which helped them carry out paddy transplantation on time. Sonam Phuntsum Detsen is a certified organic farmers group in the Chiwog. There are around 45 households in the Chiwog. For Changa Dorji in Punakha, this is Tiki Lhazom for BBS News. There is a need to enhance the HR capacity of the Office of the Attorney General, or the OAG, so that it can now onwards implement court judgments on irregularity cases. This was recommended by the Parliament's Public Accounts Committee today, who shared that there are still 86 audit irregularity cases yet to be taken action on after court judgments between 2010 and 2024. Various offices and agencies were found to have been unable to take action for years in implementing the judgments even after the courts had passed them. The recommendation from the committee is in line with the Royal Audit Authority's recommendation on the need to expedite the enforcement of court verdicts on audit irregularities. Cases of audit irregularities that could not be resolved through established normal procedures are usually settled through court. With a significant number of cases pending settlement, even after court verdicts, the Royal Audit Authority says this is due to inaction of relevant agencies in initiating enforcement of the court verdicts. The members of parliament agreed that the judgment implementation be taken care of by the OAG. ད་ཡར་ལས་འགྲེལ་བཤད་འདི་ཁྲིམས་ཁང་ནང་ལས་གནངམ་མས། དེ་ལྟར་ཅིག་འདི། The judgment is passed by the court and the implementation is supposed to be done by the relevant agencies. But what is inconvenient right now is there is not enough human resource. If a judgment is to be examined in agencies and ministries, it should be done by legal officers, and there are no enough legal officers. Moreover, officers have their own responsibilities and work. འདི་ད་ལྷན་ཁག་དང་ལེགས་སྒྲིག་ལུ་འབྲེལ་བ་ཡོད་པའི་གི་ཕྱག་ལཱ་མཛད་དགོ་ཟེར་ཞུ་ནི་སྦེ། ལས་འབྲེལ་ཡོད་པའི་གི་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་མཛད་མ་ཚུགས་པས་ཟེར། The recommendation says there is a need to expedite the enforcement of court verdicts on the audit irregularities prosecuted by the respective agencies to uphold the rule of law and dispense justice. If a solution is not given to that agency, this problem will continue to exist. མ་གི་ཏེ་ལོག་སྟེ་ར་ད་རུང་འདི་ཅོག་གཅིག་སྦེ་ར་མི་ཐོན་ག་མནོ་བའི་གི་ཏེ་དོགས་པ་ཡོད་ཟེར་ཞུ་ནི་ལགས། The committee also recommended the government to collaborate with the OAG to expedite the enforcement of judgments for 86 pending cases and share their status to the committee by the end of March next year. The recommendation to implement the judgments by the OAG was adopted in the joint sitting today with a show of hands. Samten Dolkar, BBS News. The members of the National Council deliberated on the people's concerns surrounding the property tax of Bhutan 2022 during the question and answer session today. The members stated that the property tax has led to substantial hike in land tax rates following the adoption of the government's PAVA rate. According to the finance minister, although there are no plans to review the Property Tax Act, the ministry will take a relook at the PAVA rates and correct lapses, if any, to improve the new property tax system. The Property Tax Act of Bhutan 2022 provides several concessions such as cultivated dry land being given a 50% concession, a 90% concession for wetlands, a 50% concession for self-occupied traditional houses, a 70% concession on traditional houses in protected areas, and a 90% concession for highland communities. The Bumthang member of the National Council raised concerns from the public regarding land classification category that do not fairly serve landowners, taxes levied on temporary houses such as kitchen and cattle sheds due to radius method of GPS satellite, and the 100% taxation on uncultivated land, which is often under forest cover, cliffs, or isolated without road connection, among others. ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལུ་ཕར་འགྱོ་སྟེ་འབད་དེ་འབད་རུང་། Whenever we visit our constituency and ask people about the issues they are facing, they always tell us that their biggest struggle is the substantial increase in property tax. Therefore, does the government and the finance ministry have any plans to review and amend the Property Tax Act? འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། In response, the finance minister said the government will examine the entire property tax system and make necessary changes and improvements. བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱིས་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས་ལགས། It has been almost a year since the Property Tax Act of Bhutan 2022 was implemented. We acknowledge that there are lapses in terms of power rates on green zones, red zones and buffer zones. For example, construction and working on land near Tashichhodzong are not allowed, but taxation rates are high. Therefore, we need to review such lapses. དེ་འབདཝ་ད་ཨ་ནི་ལྟཝ་ད་ལུ་འདི་ང་བཅས་ཀྱིས་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་མས་འབད་མི་དགོ་པས་ཟེར། He further added that the taxation difference between cultivated and uncultivated land is meant to encourage productive use of land for agricultural purposes in the country. The finance minister also highlighted the importance of taxes in a democratic country for the country's sustainability in the long run. རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གི་སྦེ་ང་བཅས་ལོ་གཅིག་ལུ་ས་ཡ་ 651། We have collected about 650 million ngultrum through the current property tax in a year. However, for just one month's salary, we spent over 2,400 million ngultrum to pay civil and public servants and the local government employees. Therefore, considering our country's sustainability, it is important that the parliamentarians create awareness about the importance of taxation. མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས། The 650 million ngultrum tax revenue is an increase of over 555 million ngultrum compared to the collection made under the old property tax rates last year. Kinzang Lhaden, BBS News. More than 180 families will be able to occupy affordable apartments in Trashiyangtse, Samdrup Jongkhar and Pema Gatshel once the National Housing and Development Corporation, NHDCL, completes the construction of its housing units in the three districts by the end of next year. The constructions are part of the corporation's ongoing project to build over 1,000 units, spending over 3 billion ngultrum, funded by the Asian Development Bank. A 2022 survey conducted by the erstwhile Ministry of Works and Human Settlement and the NHDCL on demand in the housing market found that Thimphu residents spend around 43% of their salary on rent, which is considered high in international standards. The National Housing Policy of Bhutan says for affordable housing, a person should be paying less than 30% of monthly household income as rent. However, it is observed that over 65% of urban households live in rental units, where rental housing costs more than 30% of the household income. To ease this burden, the NHDCL is constructing housing units in various districts to meet the housing demands, especially among the low-income group. བཀྲ་ཤིས་གཡང་རྩེ་ལུ་ཡོདཔ་ཅིག་32units སླབ་ཨིན། ཁང་མིག་32 32འབད་མི་ཅིག་ང་བཅས་ཀྱིས་རྐྱབ་དོ། ད་འདི་ཚུ་འབད་བ་ཅིན་ད་ལྟོ་གི་ཡོདཔ་ཅིག་བརྒྱ་ཆ་60དེ་ཅིག་ང་བཅས་མཇུག་བསྡུ་ད་ཡི། ཏེ་དུས་ཅི་ལོ་མཇུག་བསྡུ་ཁམས། Construction of 32 housing units in Trashiyangtse is 60% complete. 32 units in Samdrup Jongkhar Dradulthang is 45% complete. 88 units in Samdrup Jongkhar Te is 20% complete, and construction of 32 units in Nganglam is 20% complete. 88units འབད་མི་ཅིག་རྐྱབ་ད་ཨ་ནཱ་བརྒྱ་ཆ་20དེ་ཅིག་ང་བཅས་མཇུག་བསྡུ་ད་ཡི། ཏེ་ངང་ལམ་ལུ་འབད་བ་ཅིན་བརྒྱ་ཆ་20དེ་ཅིག་མཇུག་བསྡུ་ད་ཡི། ཕར་ལུ་32units དེ་ཅིག་ཡོད་ཟེར། Additionally, district administrations of Samtse and Chukha have also requested for the construction of housing units, while Pema Gatshel has asked for additional units. He also said around 140 units will be constructed in Samtse, Chukha and Pema Gatshel for people in the low-income group. སམ་ཙི་ལུ་ཡང་ག་ཅི་སྨོ་ཟེར་བ་ཅིན་ད་ཕར་ལུ་ཨིན་ཌསི་ཊི་རི་ཡལ་ཨེསི་ཊེཊ་ཟེར་ང་བཅས་ར་བཟོ་གྲྭ་འཕྲུལ་ཁང་གི་ཏེ་ད་ལྟེ་བ་སྦོམ་སྦེ་ར་ཡོད། Samtse has industrial estate and the housing demand is high. So, we are planning to construct around 60 housing units for low-income groups. Most of the people in the low-income group live in Chukha Hydro Plant Housing Colony, which has turned old and it is unsafe for the residents there. The district administration has requested for the construction of around 48 units. We have also allocated budget for construction of 30 units in Pema Gatshel as well. ཏེ་དེ་བཟུམ་སྦེ་ཏེ་ཕར་པདྨ་དགའ་ཚལ་ལུ་ཡང་ཡོདཔ་ཅིག་ཡུ་ནིཊ་30དེ་ཅིག་ཏེ་ང་བཅས་ཀྱིས་འཆར་གཞི་བཀྲམ་སྟེ་བཞག་ཡི། The housing market survey also showed more demands for affordable houses among the low-income group in Phuentsholing Thromde. The NHDCL said it will start constructing around 390 units in three different areas in Phuentsholing this year. There are also plans to construct around 110 units in seven locations in Thimphu. All housing units in Thimphu and Phuentsholing are expected to be completed by the end of 2026. The NHDCL said among the low-income group, households led by women and disabled persons will be given preferences to occupy its apartments in various districts. NHDCL's housing units are 50% cheaper than the market rate, according to the project director. Currently, there are over 3,000 applicants waiting to occupy NHDCL's housing units across the country. Units are rented out only when they become vacant. For Tashi Chezom, this is Tashi Dekar for BBS News. To celebrate 25 years of scouting in the country, over 1,200 students from schools in Thimphu Thromde and facilitators from various districts took part in a three-day summer Nachung camp. The camp, which ended today, allowed participants to engage and learn from each other while exchanging ideas. Some of the activities taught during the camp include basic survival skills, first aid skills during emergencies, outdoor cooking skills, and the importance of teamwork and hygiene. འདི་པྲོ་གརམ་ནང་ལས་ང་གིས་ད་ང་བཅས་ཀྱི་ Through this program, we were able to learn about discipline, proper dress code, and table manners. དཔེ་ཆ་ག་བཟུམ་དགོ་ག་ཨ་ནི་ག་ར་ཚངམ་སྦེ་ནཱ་ལས་ལྷབ་ཚུགས་ཅི་ལགས། ཏེ་རྒྱལ་དར་གྱི་བཤད་པ་ཏེ་རྒྱལ་དར་འདི་ཐོབ་ཐང་ག་དེ་ག་དེ། I teach the value and description of the Bhutan flag as well as the proper method to hoist the flag. ཏེ་རྫོང་ཁག་འབད་བ་ཅིན་གུས་ཞབས་ག་དེ་འབད་དགོཔ་ཨིན་ན་ཨ་ནི་བཟུམ་འདི་ཚུ་སྟོན་འོང་ཟེར་ཞུ་ནི་ལགས། ང་བཅས་ཀྱི་ནཱ་གི་ལས་རིམ་འདི་མཇུག་བསྡུ་བའི་གི་སྒང་ལས་ཨ་ལུ་འདི་ཚུ་གིས་ After the completion of Summer Nachung Camp, I guarantee the kids will be able to gain skills, companionship, and wholesome education besides academic knowledge. ལྕོགས་གྲུབ་ཅན་ཏེ་ཁོ་ང་བཅས་ཀྱིས་བཟོ་ཚུགས་ཟེར་མི་འདི་ང་བཅས་ར་ཁ་ཐུག་ལས་ཁས་བླངས་ཅིག་ཕུལ་དོ་ཞུ་ནི་ཨིན་ལགས། The Thimphu Thromde Scouts Association organized the summer camp. For Dechen Choden, this is Sonam Yuden for BBS News. And now a reminder of the headlines. His Majesty the King to grace Naadam Festival in Mongolia as guest of honor. Innovation Forum focusing on Gelephu Mindfulness City to be held at Paro Pangbisa. And no revision of Property Tax Act, but property tax rates to be reviewed. And in the weather update from the NCHM, the next three days will be cloudy with light rain across the country and moderate rainfall over the southern parts. And this is the end of today's news bulletin. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming Yarne. This order is intended by His Holiness the Je Khenpo to prevent the possibility of a global conflict in the Iron Dog year, as prophesied in Rigzin Nyiden Dorji Telung. Therefore, all religious institutions and the general public are advised to take note of this notification and are encouraged to participate in reciting the Vajraguru or Siddhi Mantra as much as possible. The Department of Surface Transport informs the general public that the Gyalpozhing Nganglam Primary National Highway will be closed to traffic from 5th till 6th of July 2024 to facilitate essential re-strengthening and mitigation measures on the Kuri Gongri Bailey Bridge. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog under Wangdue Phodrang Dzongkhag and at Kabisa Gewog under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024 at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo. A few days ago, Bhutan hosted Sustainable Finance for Tiger Landscapes Conference. During that conference, UNDP presented a fund called Tiger Landscapes Investment Fund, one of the financing mechanism to achieve the 1 billion USD goal in the next 10 years. Now, to talk more on this, I'm in conversation with Maxim Wergatchek, who is the senior nature economist with UNDP. So Maxime, thank you so much for joining us today. To kickstart, Maxime, how was your impression from the conference that you attended a few days ago? I think this was new in a way that for the first time you had discussions that went beyond classic financing means, grant financing for tiger conservation and restoration, habitat restoration, and it was for the first time when we heard a suggestion of instruments that could potentially be deployed with engagement of private sector and enable financing for tigers in the long term. The problem is that financing tigers through project-based approach, 5, 4 years project, runs the risk of, once the activities stop, actually, situation goes back to threatening status, and you remedy it through investment strategies that are long-term. So I think the conference, in many ways, while it wasn't a breakthrough with respect to somebody coming and taking out of the pocket $1 billion, in a way was preparing very strong ground for moving towards the target that it set through the mechanisms, the diversity of mechanisms that were presented. So in that sense, it fully met my expectation, and I think it was a very calm and constructive discussion among partners from different constituencies, so to speak, where even sometimes the language that they're using is not entirely understood by each other. So that takes a bit of time. And so the conference presented a fantastic opportunity. And for that, I think we all are grateful to Her Majesty for the patronage for the conference. Fantastic opportunity to have these discussions and to be able to listen to each other, to start constructing these partnerships and move towards the target that the conference set. So, Maxime, for the sustainable financing, UNDP, I believe, presented a fund called Tiger Landscapes Investment Fund. Now, what is this fund about? And we know that there are so many other kinds of funds out there. How is this Tiger Landscapes Investment Fund different from other funds? So we were asked by the coalition, the Tiger Coalition, to focus on instruments that would involve private investment. Tiger Landscapes Investment Fund is not a panacea, is not the way to achieve the 1 billion tiger, but it's one of the instruments where private investments could participate. And what makes it different is that it proposes for the first time that the investment decision-making committee includes conservationists represented by the Tiger Conservation Coalition, as well as investors in one panel, essentially. We did an analysis in UNDP of funds that are available out there, where you have the mode of decision-making which actually involves those who are caring about conservation and those who are actually looking for profit. And we found no fund that is available in Southeast Asia that works on the terms that we have envisaged for the fund and on this principle of collaboration between the conservation community and the investment community. There are a few in Latin America, but not in Southeast Asia. What it is, it proposes, it is actually a classic so-called blended fund structure, where 50% of the fund is expected to be mobilized from so-called senior investors. 35% is expected to come from so-called concessional financing institutions like multilateral development banks. And some remaining portion is going to come from donors, grant capital. That actually creates a structure which allows to offer loans to ultimate beneficiaries, such as small and medium enterprises in the target range countries, at a rate that is significantly lower than the market rate. That's the idea. So basically, this is a classic blended instrument. The exceptionality of it is through the fact that it is going to involve that decision-making structure about proposals that combines those who care about the impact for tigers and those who are actually in for profit. So which means the fund that we are talking about is not there yet. How's the status of the fund right now? The fund is not there yet. The idea was indeed to take it very carefully. As I mentioned in the conference, the principle of rushing slowly is very important here. We are presenting the concept. We have developed an initial outline based on the request of the Tiger Coalition. And we're in conversation with investment banks, and we would like to take care about making sure that everybody really understands what the fund is, as per your question on the one hand, but also we have a pipeline, an initial pipeline to invest into, and that takes time. So we presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at COP, at COP16. So that's where we are. Yeah, earlier you mentioned that now 50% of the funds, it's going to come from the senior investor or the private investors. Now, what makes you believe that these private investors will be interested in, you know, funding, I mean, giving their money for the fund? Amazing question. And yes, we believe that it is the right moment for this kind of funds because the world in the past year has seen increased, I wouldn't call it a pressure, but increased concentration on creating standards for the private sector to start reporting on risks to nature, but also noting opportunities for nature investment. And so the platforms such as Task Force on Nature-Related Financial Disclosures, or then the standards such as nature standards by the Science Based Target Network are out there. And we know that they already have cohorts of initial, the so-called initial adopters, which are corporate and finance sector. Both of them are actually eagerly, eagerly going into the adoption of these principles. But it is time to propose instruments which help them to implement their ambition to commit to nature reduction risks on the one hand, and then practically invest in nature opportunities. And Southeast Asia in particularly, the tiger range countries are coinciding with the presence of the corporate sector, which is sourcing commodities out of here, and which is in the spotlight for reporting on nature risks, as well as using opportunities for investment in nature. That makes us actually believe that, yes, we are in the right moment to propose to senior investors some form of that structure that we have in the Tiger Landscapes Investment Fund. So who will be able to access to this fund? I think this was a question which from the beginning had been on our minds and the minds of anybody we talked from the investments angle and as well as conservation. And what's clear is that the work in the economic, so the idea is to target economic actors in the four sectors, in tourism, agribusinesses, forestry, as well as in the area of conservation, through opportunities to raise capital, as I mentioned, at half, at least half the interest rate below the market rate. But we were clear that the most of the businesses here are actually happening through small and medium enterprises. So it's not a fund that is going to be targeting huge companies which are borrowing 10 million, 15, 50 million. It is a fund that is aiming to reach out to those who are able and interested to borrow between half a million and 5 million in loans. So this is the audience, small and medium enterprises. As long as the business proposal comes with the understanding that it is not just a business proposal at a discount rate, but it comes with the need to present in their business strategy the set of the clarity for the set of indicators about how that business proposal relates to tiger habitats or threat reduction to tiger. Right. That's the idea. So, I mean, taking this into the Bhutan's context, how do you think, do you have some kind of a plan about how this fund will be used in Bhutan? Bhutan is one of the countries we consider in the, so the fund, the idea, let me just go back a little bit. The idea of the fund is not to start covering all 14 countries immediately. That would basically financially make little sense. It's a risky enterprise, we admit that, and it's been clear in our conversation with investors as well that we would like to do it in phases. So the first phase, where we expect the capitalization of 100 million and run for 4 years or so, will cover initially three countries, and one of them is Bhutan. But the But the main homework that we have in Bhutan is to identify the pipeline of investable opportunities. As I mentioned, the idea is to target small and medium enterprises who are interested, who are present or planning to be present in the country, to create a business in the country and then be able, would be interested to borrow at below market interest rate. Whether we are able to identify those will be clear in the next couple of weeks when we start to work on pipeline for Bhutan. And there's few ideas we've already discussed, and I'm actually here not just for the conference, but also for conversations with the government officials as well as non-government organizations about the specific case of Bhutan, which I admit is different than mega commodity countries like Malaysia and Indonesia, but nonetheless, we have funds and commitment to define opportunities for creating pipeline that could ultimately be fitting in. I could mention that it could be actually an area of sustainable forest management in principle. I'm afraid I can't go further into details. These details would actually need to be fleshed out, as I mentioned, through meticulous demand and supply side opportunities. But my view, my intuition that at least a couple of ideas, proposals would be eligible. So once the fund is launched, we first need to launch the fund in parallel while we work on the pipeline for Bhutan and complete the studies. Seed is ready. By the time the fund is launched, hopefully Bhutan will be able to benefit from it. So Maxim, when we talk about conservation, I'm very curious to know from you, when we talk about conservation, you know, Bhutan, as we know, is globally known for being a conservation champion. But, you know, getting this title, it comes with a lot of cost. So, for example, like, you know, increasing human life, wildlife conflict in some places and decreasing developmental activities. So, what are your views on this as a nature economist? And that actually is a question which goes beyond the Tiger Landscapes Investment Fund, and it actually takes us into the context of Bhutan, which I said is specific, and it is, whenever I ask us a question, okay, what does it look like for a country to be net zero and nature positive? Here you are, welcome to Bhutan. But as you said, and as basically government recognizes, the country recognizes, it comes at a cost. And this is very tangible cost. I was told at least 40% of crops are lost to human-wildlife conflict. And you can measure that in dollars, which could contribute to the growth of GDP if it weren't for the fact that Bhutanese culture doesn't allow to use a gun to deal with wildlife. And what we have, we end up in a situation of where I believe there's an ethical question, because what happens is the country is protecting natural capital and contributing to climate mitigation, which are both internationally important issues. Tigers, elephants, the biodiversity that you have here has international values recognized in the conventions. Who pays for that currently? Citizens of Bhutan. Is this fair? I'm afraid not. So one of the areas of my focus on this mission and going forward, collaborating with the country office and then with the government and non-government, is to see whether opportunities such as the Gelephu Mindful City, for example, open up a chance for us to actually rethink this fairness model. If the private sector, if the private capital, private investors are to come to Bhutan, perhaps it's time also to see a way for them to realize that they are benefiting, they're marketing, they're banking on the capital for the maintenance of which there's a price. So we are, I have, again, I mean, probably it would be too provocative to go into specifics, but there are ways to suggest concrete mechanisms of how protected areas, for example, could be supported through different non-government ways of support, or financial, you know, budgeting, you know, through involvement of, for example, concessions or involvement of forms of royalties. I mean, these are some of the instruments that have been tested in other parts of the world, which we were willing to see to what extent we could deploy. And again, we're rushing slowly. It's not that it's one size fits all. We have BIOFIN program, which will invest resources into researching whether these instruments are applicable, and if yes, then how. And we will do it together with all the stakeholders in Bhutan, and ultimately, if any of these work, we will be absolutely happy to see citizens of Bhutan ultimately being not as much burdened, and recognizing that the international community is actually participating in meaningfully through financial resources. So, Maxim, now one of the very pertinent issues here in Bhutan when it comes to, you know, tiger affecting local communities is in Trongsa. A lot of local communities there have been affected truly. Now, as a, you know, nature economist, what do you have some kind of suggestion as to how the government should intervene, and then how perhaps the fund could, you know, play its role in the near future for these local communities? We have a mix of issues to be handled here, and I think the issue of handling the human-wildlife conflict deserves looking into issues such as insurance. This is what our BIOFIN program also works with the government. So there are different ways of how some of them may work, some may not necessarily work. But basically, the Tiger Landscape Investments Fund, as I mentioned, is targeting not communities but small and medium enterprises. So I would say that we are here facing a situation where we have instruments that need to be, we need to recognize that some of them work for specific cases, some of them actually require application outside of the Tiger Landscapes Investment Fund in Bhutan. So I would say the BIOFIN program is exactly here to take stock of what works where, and if investment schemes work in particular protected areas or next to protected areas where farmers are situated, that's the mechanism. If the small and medium enterprises in the forest sector, for example, are emerging and are eligible for receiving financing from the Tiger Landscapes Investment Fund, that's going to be that case. So there's the answer, in short, to summarize, the answer is there's no, again, it's very difficult to envisage this one size fits all. It actually has to be very specifically looked into, particular case, particular situation. Is it community managed? Is it enterprise managed? Yeah, and that's exactly why BIOFIN offers its services to the government to look into this kind of difficulties or, you know, diversity of situations, which then translate into diversity of instruments. Right, right. So, Maxim, now, as a nature economist, I'm sure, you know, these local communities just want to poach those tigers whenever they are affected, because we also truly can empathize and sympathize these people. But I want you to share why it is important to save tigers. See, the view here, and it's basically takes me to the conservation, putting on my conservation hat, is tigers is actually just an emblem, an indicator, and a top, a cherry on top of pie, whatever you call it, apex species, and the top predator on top of food chain. As long as tigers are doing fine, it's an indication that the ecosystem under the tiger is doing fine. And the ecosystems is concrete land where people live. As long as tigers are absent, it means something's wrong with the ecosystem. And as a result, the economic models that are happening in the land where tigers used to roam or where their populations are reducing probably are not going to be sustained in the long term. They may transform the way people do economics, but basically they will not reconcile nature and human development. This is, at least for Bhutan, this runs counter to your values of basically being part of nature, living with nature. So essentially economic activities and threats come from people. Threats come from people. Economic activities should be the target of intervention. That's exactly the rationale behind the Tiger Landscapes Investment Fund, that it targets economic activities which are related to the maintenance of the habitats of tigers and related to the maintenance of the amount of prey and the quality of prey for tigers. If tigers are doing fine, then people are doing fine. That's the basically summary of the principle we're dealing with here. Right. So, because we are running out of time, before we end this conversation, do you have anything you want to say about? I wanted to say that it's my first time in Bhutan, and it's a fantastic impression. It's basically, as I say, when we were in UNDP, we have a philosophy about how to deal with, how to help put up nature values up there on the agenda of development. And I was telling my colleagues and my supervisors as well that It seems like the whole agenda of the government of Bhutan is exactly the whole agenda of our Nature Hub. We call it Nature Hub in UNDP. So therefore, sometimes when I'm just working around, we have been working around and conversing with people, it's this principle of gross national happiness. You almost, like, feel it tangibly. So it's been a fantastic, fantastic impression. Okay, Maxim. So it was wonderful talking to you today. Thank you so much for joining us again today. It's a pleasure. Thank you too. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming Yarne. This order is intended by His Holiness the Je Khenpo to prevent the possibility of a global conflict in the Iron Dog year, as prophesied in Rigzin Niden Dorji Telung. Therefore, all religious institutions and the general public are advised to take note of this notification and are encouraged to participate in reciting the Vajraguru or Siddhi Mantra as much as possible. The Department of Surface Transport informs the general public that the Gyalpozhing Nganglam Primary National Highway will be closed to traffic from 5th till 6th of July 2024 to facilitate essential re-strengthening and mitigation measures on the Kuri Gongri Bailey Bridge. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog under Wangdue Phodrang Dzongkhag and at Kabisa Gewog under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024 at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming Yarne. This order is intended by His Holiness the Je Khenpo to prevent the possibility of a global conflict in the Iron Dog year, as prophesied in Rigzin Niden Dorji Telung. Therefore, all religious institutions and the general public are advised to take note of this notification and are encouraged to participate in reciting the Vajraguru or Siddhi Mantra as much as possible. The Department of Surface Transport informs the general public that the Gyalpo Shing Nganglam Primary National Highway will be closed to traffic from 5th till 6th of July 2024 to facilitate essential re-strengthening and mitigation measures on the Kuri Gongri Bailey Bridge. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog under Wangdue Phodrang Dzongkhag and at Kabisa Gewog under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024 at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Ms. Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo and welcome to the English segment of the BBS News. I'm Kezang Wangmo with the news. Let's take a look at our headlines. His Majesty the King to grace Naadam Festival in Mongolia as guest of honor. Innovation Forum focusing on Gelephu Mindfulness City to be held at Paro Pangbisa. And no revision of Property Tax Act, but property tax rates to be reviewed. His Majesty the King will be making a state visit to Mongolia next week on the invitation of the Mongolian President Khurelsukh Ukhnaa. According to a news release issued by the Foreign Ministry, His Majesty will be in Mongolia from 8th to 15th July. His Majesty will attend the grand opening ceremony of the Mongolian National Naadam Festival as the guest of honor. During the visit, His Majesty and the Mongolian President will also be exchanging views on strengthening bilateral relations and cooperation in the international and regional arena. This will be the first visit by a head of state from Bhutan to Mongolia since the establishment of relations between the two countries in 2012. Her Majesty Queen Mother Sangye Choden Wangchuck graced the opening of the Hota, the supplementary warp pattern exhibition at the Royal Textile Academy. The exhibition is a first of its kind and is part of the RTA's annual exhibition. The Royal Textile Academy, the Textile Museum and the Department of Culture and Dzongkhag Development are organizing the event. According to the Royal Textile Academy, Hortha weaving originated from Radi in Trashigang using supplementary warp threads or hor. Hortha clothing including Mentha, Lungsem and Mensimata are on display. Supplementary warp threads are the additional warp threads beyond the main set of warp threads or pa that are vertical on a loom to create specific design elements. Hortha, the particular pattern is considered significantly important and significantly different from other types of fabrics like Kishuthara and all, is because it consists of alternating bands of plain weave, we call it pang, and supplementary warp pattern, hor, on the plain weave ground, featuring five distinct color schemes. Through the exhibition, the organizers are hoping to let both national and international visitors know more about Hortha and its evolution. The exhibition will be on display for a year. Visitors will have to pay a minimal fee. Karma Samten Wangda, BBS News. Bhutan will be hosting the inaugural Bhutan Innovation Forum at Pangbisa in Paro in October. The forum will focus on the Gelephu Mindfulness City and encourage attendees to reflect, design and deliberate on building mindful and innovative cities. It will bring together the world's most eminent thought leaders, innovators, entrepreneurs, artists, philosophers, scientists, philanthropists and investors to build impactful pathways in Bhutan. The forum, guided by a shared commitment to mindfulness, innovation, entrepreneurship and sustainability, will serve as an incubator for new ideas in various fields. These include digital technology, ecology and environment, education, health, urban planning, economic transformation and aesthetic appreciation in Bhutan and beyond. More than 70 renowned international speakers, including Evan Spiegel, CEO of Snap Inc., the company responsible for Snapchat, Nobel Prize-winning economist Joseph Stiglitz, leading climate economist Lord Nicholas Stern, Nobel laureate scientist Rich Roberts, Nobel laureate economist Mike Spence, Chair of Global Research at JP Morgan and Chase Joyce Chang, philosopher and Buddhist monk Matthieu Ricard, and architect Bjarke Ingels are expected to attend the forum. Gelephu Mindfulness City was announced by His Majesty the King on National Day in 2023. His Majesty described the city as one of a kind, anchored on the vision and values of gross national happiness. Gelephu Mindfulness City is a special administrative region envisioned as a knowledge economy that balances sustainability and well-being with prosperity, and an incubator for excellence in art, innovation and entrepreneurship. The city is also intended to be an economic hub that would propel the rest of Bhutan and the entire South Asian region toward greater progress and prosperity. Sonam Pem for BBS News. Farmers of Kabisa Gewog's Peltari Chiwog in Punakha will be able to produce a variety of organic vegetables throughout the year. This was made possible as the villagers have received greenhouses. Until last year, the farmers were able to grow vegetables only during spring and summer. A group of farmers who got the greenhouses are now planning to grow vegetables even during winter. These days, members of Sonam Phensum Dechen have cultivated chili, tomato and strawberry in the greenhouses. The Tarayana Foundation and the College of Natural Resources, with financial support from the International Development Research Centre in Canada, provided the greenhouses towards last year. The members were also given drip irrigation facilities and a tank. In the past, the farmers had to buy vegetables from the market during winter and depend on dried vegetables. But from this winter, they are hopeful that they will have enough organic vegetables for their families and also sell the surplus in the market. I am hopeful that we will be able to grow the vegetables during winter. That way, we do not have to go to the market to buy vegetables. We can get vegetables from our greenhouse. སབ་ཇི་ཅིག་ཏེ་ལེགས་ཤོམ་སྦེ་ནཱ་ལས་ཐོབ་ཚུགས་ནི་མས་ལགས། ད་གནམ་དགུན་འདི་ད་དེ་ནང་ལུ་ཧན་ཚ་གི་རིགས་དང་དེ་ལས་ཨེ་མ་ We can grow spinach and chili during winter. Until now, we dry chili for winter, and from this winter, we hope to eat fresh green chili. ཏེ་ཚོད་ཨིན་མ་འདི་ཚུ་ཏེ་ནཱ་གི་རིན་ཧའུསི་ནང་ལས་ཧོ་ཆོབ་ཆོབ་སྦེ་ལྟོ་ཟ་ཚུགས་པའི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། When we have to buy vegetables from the market, that adds to our expenditure. Now we have our greenhouse. We can have enough vegetables. ཆུ་ཤུགས་ཀྱི་ཁྱིམ་ཅིག་ར་ཨིན་ན་ཡོད་པས་པས། ཧེ་མ་འབད་བ་ཅིན་འདི་གནམ་དགུན་འདི་མ་ Until now, we buy the vegetables from the market during winter. From now on, we can grow chili, beans, and spinach. ཚུ་རེ་ཐོན་ནི་བཟུམ་སྦེ་ཚོར་ཡི་ལགས། སྲན་ཆུམ་དང་ཧོན་ཚོད་འདི་ཚུ་ལགས། They are also requesting for some pipes and an additional tank for storing water for winter cultivation as they face water shortage during winter. Through the project, the Chiwog received pipes for irrigation water, which helped them carry out paddy transplantation on time. Sonam Phensum Dechen is a certified organic farmers group in the Chiwog. There are around 45 households in the Chiwog. For Changa Dorji in Punakha, this is Tiki Lhazom for BBS News. There is a need to enhance the HR capacity of the Office of the Attorney General, or the OAG, so that it can now onwards implement court judgments on irregularity cases. This was recommended by the Parliament's Public Accounts Committee today, who shared that there are still 86 audit irregularity cases yet to be taken action on after court judgments between 2010 and 2024. Various offices and agencies were found to have been unable to take action for years in implementing the judgments even after the courts had passed them. The recommendation from the committee is in line with the Royal Audit Authority's recommendation on the need to expedite the enforcement of court verdicts on audit irregularities. Cases of audit irregularities that could not be resolved through established normal procedures are usually settled through court. With a significant number of cases pending settlement even after court verdicts, the Royal Audit Authority says this is due to inaction of relevant agencies in initiating enforcement of the court verdicts. The members of parliament agreed that the judgment implementation be taken care of by the OAG. ད་ཡར་ལས་འགྲེལ་བཤད་འདི་ཁྲིམས་ཁང་ནང་ལས་གནངམ་མས། ཏེ་ལྟར་ཅིག་འདི། The judgment is passed by the court and the implementation is supposed to be done by the relevant agencies. But what is inconvenient right now is there is not enough human resource. If a judgment is to be examined in agencies and ministries, it should be done by legal officers, and there are no enough legal officers. Moreover, officers have their own responsibilities and work. འདི་ད་ལྷན་ཁག་དང་ལས་སྡེ་ལུ་འབྲེལ་བ་ཡོད་པའི་གི་ཕྱག་ལཱ་མཛད་དགོ་ཟེར་ཞུ་ནི་སྦེ། ལས་འབྲེལ་ཡོད་པའི་གི་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་མཛད་མ་ཚུགས་པས་ཟེར། The recommendation says there is a need to expedite the enforcement of court verdicts on the audit irregularities prosecuted by the respective agencies to uphold the rule of law and dispense justice. If a solution is not given to that agency, this problem will continue to exist. མ་གི་ཏེ་ལོག་སྟེ་ར་ད་རུང་འདི་ཅོག་གཅིག་སྦེ་ར་མི་ཐོན་ག་མནོ་ཡི་གི་ཏེ་དོགས་པ་ཡོད་ཟེར་ཞུ་ནི་ལགས། The committee also recommended the government to collaborate with the OAG to expedite the enforcement of judgments for 86 pending cases and share their status to the committee by the end of March next year. The recommendation to implement the judgments by the OAG was adopted in the joint sitting today with a show of hands. Samten Dolkar, BBS News. The members of the National Council deliberated on the people's concerns surrounding the property tax of Bhutan 2022 during the question and answer session today. The members stated that the property tax has led to substantial hike in land tax rates following the adoption of the government's PAVA rate. According to the finance minister, although there are no plans to review the Property Tax Act, the ministry will take a relook at the PAVA rates and correct lapses, if any, to improve the new property tax system. The Property Tax Act of Bhutan 2022 provides several concessions such as cultivated dry land being given a 50% concession, a 90% concession for wetlands, a 50% concession for self-occupied traditional houses, a 70% concession on traditional houses in protected areas, and a 90% concession for highland communities. The Bumthang member of the National Council raised concerns from the public regarding land classification category that do not fairly serve land owners, taxes levied on temporary houses such as kitchen and cattle sheds due to radius method of GPS satellite, and the 100% taxation on uncultivated land, which is often under forest cover, cliffs, or isolated without road connection, among others. ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལུ་ཕར་འགྱོ་སྟེ་འབད་དེ་འབད་རུང་། Whenever we visit our constituency and ask people about the issues they are facing, they always tell us that their biggest struggle is the substantial increase in property tax. Therefore, does the government and the finance ministry have any plans to review and amend the Property Tax Act? འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། In response, the finance minister said the government will examine the entire property tax system and make necessary changes and improvements. བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱིས་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས་ལགས། It has been almost a year since the Property Tax Act of Bhutan 2022 was implemented. We acknowledge that there are lapses in terms of power rates on green zones, red zones and buffer zones. For example, construction and working on land near Tashichhodzong are not allowed, but taxation rates are high. Therefore, we need to review such lapses. དེ་འབདཝ་ད་ཨ་ནི་བལྟཝ་ད་ལུ་འདི་ང་བཅས་ཀྱིས་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་མས་འབད་མི་དགོ་པས་ཟེར། He further added that the taxation difference between cultivated and uncultivated land is meant to encourage productive use of land for agricultural purposes in the country. The finance minister also highlighted the importance of taxes in a democratic country for the country's sustainability in the long run. རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གི་སྦེ་ང་བཅས་ལོ་གཅིག་ལུ་ས་ཡ་651། We have collected about 650 million ngultrum through the current property tax in a year. However, for just one month's salary, we spent over 2,400 million ngultrum to pay civil and public servants and the local government employees. Therefore, considering our country's sustainability, it is important that the parliamentarians create awareness about the importance of taxation. མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས། The 650 million ngultrum tax revenue is an increase of over 555 million ngultrum compared to the collection made under the old property tax rates last year. Kinzang Lhaden, BBS News. More than 180 families will be able to occupy affordable apartments in Trashiyangtse, Samdrup Jongkhar and Pema Gatshel once the National Housing and Development Corporation, NHDCL, completes the construction of its housing units in the three districts by the end of next year. The constructions are part of the corporation's ongoing project to build over 1,000 units, spending over 3 billion ngultrum, funded by the Asian Development Bank. A 2022 survey conducted by the erstwhile Ministry of Works and Human Settlement and the NHDCL on demand in the housing market found that Thimphu residents spend around 43% of their salary on rent, which is considered high in international standards. The National Housing Policy of Bhutan says for affordable housing, a person should be paying less than 30% of monthly household income as rent. However, it is observed that over 65% of urban households live in rental units, where rental housing costs more than 30% of the household income. To ease this burden, the NHDCL is constructing housing units in various districts to meet the housing demands, especially among the low-income group. བཀྲ་ཤིས་གཡང་རྩེ་ལུ་ཡོདཔ་ཅིག་32ཡུ་ནིཊསི་སླབ་ཨིན། ཁང་མིག་32་32འབད་མི་ཅིག་ང་བཅས་ཀྱིས་རྐྱབ་དོ། ད་འདི་ཚུ་འབད་བ་ཅིན་ད་ལྟོ་གི་ཡོདཔ་ཅིག་བརྒྱ་ཆ་60་དེ་ཅིག་ང་བཅས་མཇུག་བསྡུ་སྟེ། ཏེ་དུས་ཅི་ལོ་མཇུག་བསྡུ་ཁམས། Construction of 32 housing units in Trashiyangtse is 60% complete. 32 units in Samdrup Jongkhar Dradulthang is 45% complete. 88 units in Samdrup Jongkhar Te is 20% complete, and construction of 32 units in Nganglam is 20% complete. 88ཡུ་ནིཊསི་འབད་མི་ཅིག་རྐྱབ་ད་ཨ་ནཱ་བརྒྱ་ཆ་20་དེ་ཅིག་ང་བཅས་མཇུག་བསྡུ་ད་ཡི། ཏེ་ངང་ལམ་ལུ་འབད་བ་ཅིན་བརྒྱ་ཆ་20་དེ་ཅིག་མཇུག་བསྡུ་ད་ཡི། ཕར་ལུ་32ཡུ་ནིཊསི་དེ་ཅིག་ཡོད་ཟེར། Additionally, district administrations of Samtse and Chukha have also requested for the construction of housing units, while Pemagatshel has asked for additional units. He also said around 140 units will be constructed in Samtse, Chukha and Pemagatshel for people in the low income group. བསམ་རྩེ་ལུ་ཡང་ག་ཅི་སྨོ་ཟེར་བ་ཅིན་ད་ཕར་ལུ་ཨིན་ཌསི་ཊི་རི་ཡལ་ཨེསི་ཊེཊ་ཟེར་ང་བཅས་ར་བཟོ་གྲྭ་འཕྲུལ་ཁང་གི་ཏེ་ད་ལྟེ་བ་སྦོམ་སྦེ་ར་ཡོད། Samtse has industrial estate and the housing demand is high. So, we are planning to construct around 60 housing units for low-income groups. Most of the people in the low-income group live in Chukha Hydro Plant Housing Colony, which has turned old and it is unsafe for the residents there. The district administration has requested for the construction of around 48 units. We have also allocated budget for construction of 30 units in Pemagatshel as well. ཏེ་དེ་བཟུམ་སྦེ་ཏེ་ཕར་པདྨ་དགའ་ཚལ་ལུ་ཡང་ཡོདཔ་ཅིག་ཡུ་ནིཊ་30་དེ་ཅིག་ཏེ་ང་བཅས་ཀྱིས་འཆར་གཞི་བཀྲམ་སྟེ་བཞག་ཡི། The housing market survey also showed more demands for affordable houses among the low-income group in Phuentsholing Thromde. The NHDCL said it will start constructing around 390 units in three different areas in Phuentsholing this year. There are also plans to construct around 110 units in seven locations in Thimphu. All housing units in Thimphu and Phuentsholing are expected to be completed by the end of 2026. The NHDCL said among the low-income group, households led by women and disabled persons will be given preferences to occupy its apartments in various districts. NHDCL's housing units are 50% cheaper than the market rate, according to the project director. Currently, there are over 3,000 applicants waiting to occupy NHDCL's housing units across the country. Units are rented out only when they become vacant. For Tashi Chezom, this is Tashi Dekar for BBS News. To celebrate 25 years of scouting in the country, over 1,200 students from schools in Thimphu Thromde and facilitators from various districts took part in a three-day summer Nachung camp. The camp, which ended today, allowed participants to engage and learn from each other while exchanging ideas. Some of the activities taught during the camp include basic survival skills, first aid skills during emergencies, outdoor cooking skills, and the importance of teamwork and hygiene. འདི་པྲོ་གརམ་ནང་ལས་ང་གིས་ད་ང་བཅས་ཀྱི་ Through this program, we were able to learn about discipline, proper dress code, and table manners. དཔེ་ཆ་ག་བཟུམ་དགོ་ག་ཨ་ནི་ག་ར་ཚངམ་སྦེ་ནཱ་ལས་ལྷབ་ཚུགས་ཅི་ལགས། ཏེ་རྒྱལ་དར་གྱི་བཤད་པ་ཏེ་རྒྱལ་དར་འདི་ཐོབ་ཐང་ག་དེ་ག་དེ། I teach the value and description of the Bhutan flag as well as the proper method to hoist the flag. ཏེ་རྫོང་ཁ་འབད་བ་ཅིན་གུས་ཞབས་ག་དེ་འབད་དགོཔ་ཨིན་ན་ཨ་ནི་བཟུམ་འདི་ཚུ་སྟོན་འོང་ཟེར་ཞུ་ནི་ཨིན། ང་བཅས་ཀྱི་ནཱ་གི་ལས་རིམ་འདི་མཇུག་བསྡུ་བའི་གི་སྒང་ལས་ཨ་ལུ་འདི་ཚུ་གིས་ After the completion of Summer Nachung Camp, I guarantee the kids will be able to gain skills, companionship, and wholesome education besides academic knowledge. ལྕོགས་གྲུབ་ཅན་ཏེ་ཁོ་ང་བཅས་ཀྱིས་བཟོ་ཚུགས་ཟེར་མི་འདི་ང་བཅས་ར་ཁ་ཐུག་ལས་ཁས་བླངས་ཅིག་ཕུལ་དོ་ཞུ་ནི་ཨིན་ལགས། The Thimphu Thromde Scouts Association organized the summer camp. For Dechen Choden, this is Sonam Yuden for BBS News. And now a reminder of the headlines. His Majesty the King to grace Naadam Festival in Mongolia as guest of honor. Innovation Forum focusing on Gelephu Mindfulness City to be held at Paro Pangbisa. And no revision of Property Tax Act, but property tax rates to be reviewed. And in the weather update from the NCHM, the next three days will be cloudy with light rain across the country and moderate rainfall over the southern parts. And this is the end of today's news bulletin. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming Yarne. This order is intended by His Holiness the Je Khenpo to prevent the possibility of a global conflict in the Iron Dog year, as prophesied in Rigzin Niden Dorji Telung. Therefore, all religious institutions and the general public are advised to take note of this notification and are encouraged to participate in reciting the Vajraguru or Siddhi Mantra as much as possible. The Department of Surface Transport informs the general public that the Gyalpozhing Nganglam Primary National Highway will be closed to traffic from 5th till 6th of July 2024 to facilitate essential re-strengthening and mitigation measures on the Kuri Gongri Bailey Bridge. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog, under Wangdue Phodrang Dzongkhag, and at Kabisa Gewog, under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024, at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3, Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, a few days ago, Bhutan hosted Sustainable Finance for Tiger Landscapes Conference. During that conference, UNDP presented a fund called Tiger Landscapes Investment Fund, one of the financing mechanism to achieve the 1 billion USD goal in the next 10 years. Now, to talk more on this, I'm in conversation with Maxim Vargachik, who is the senior nature economist with UNDP. So, Maxim, thank you so much for joining us today. To kickstart, Maxim, how was your impression from the conference that you attended a few days ago? I think this was new in a way that for the first time you had discussions that went beyond classic financing means, grant financing for tiger conservation and restoration, habitat restoration, and it was for the first time when we heard a suggestion of instruments that could potentially be deployed with engagement of private sector and enable financing for tigers in the long term. The problem is that financing tigers through project-based approach, 5, 4 years project, runs the risk of, once the activities stop, actually, situation goes back to threatening status, and you remedy it through investment strategies that are long-term. So I think the conference, in many ways, while it wasn't a breakthrough with respect to somebody coming and taking out of the pocket $1 billion, in a way was preparing very strong ground for moving towards the target that it set through the mechanisms, the diversity of mechanisms that were presented. So in that sense, it fully met my expectation, and I think it was a very calm and constructive discussion among partners from different constituencies, so to speak, where even sometimes the language that they're using is not entirely understood by each other. So that takes a bit of time. And so the conference presented a fantastic opportunity. And for that, I think we all are grateful to Her Majesty for the patronage for the conference. Fantastic opportunity to have these discussions and to be able to listen to each other, to start constructing these partnerships and move towards the target that the conference set. So, Maxim, for the sustainable financing, UNDP, I believe, presented a fund called Tiger Landscapes Investment Fund. Now, what is this fund about? And we know that there are so many other kinds of funds out there. How is this Tiger Landscapes Investment Fund different from other funds? So we were asked by the coalition, the Tiger Coalition, to focus on instruments that would involve private investment. Tiger Landscapes Investment Fund is not a panacea, is not the way to achieve the 1 billion, but it's one of the instruments where private investments could participate. And what makes it different is that it proposes for the first time that the investment decision-making committee includes conservationists represented by the Tiger Conservation Coalition, as well as investors in one panel, essentially. We did an analysis in UNDP of funds that are available out there, where you have the mode of decision-making which actually involves those who are caring about conservation and those who are actually looking for profit. And we found no fund that is available in Southeast Asia that works on the terms that we have envisaged for the fund and on this principle of collaboration between the conservation community and the investment community. There are a few in Latin America, but not in Southeast Asia. What it is, It proposes, it is actually a classic so-called blended fund structure, where 50% of the fund is expected to be mobilized from so-called senior investors. 35% is expected to come from so-called concessional financing institutions like multilateral development banks, and some remaining portion is going to come from donors, grant capital. That actually creates a structure which allows to offer loans to ultimate beneficiaries, such as small and medium enterprises in the target range countries, at a rate that is significantly lower than the market rate. That's the idea. So basically, this is a classic blended instrument. The exceptionality of it is through the fact that it is going to involve that decision-making structure about proposals that combines those who care about the impact for Tigers and those who are actually in for profit. So which means the fund that we are talking about is not there yet. How's the status of the fund right now? The fund is not there yet. The idea was indeed to take it very carefully. As I mentioned in the conference, the principle of rushing slowly is very important here. We are presenting the concept. We have developed an initial outline based on the request of the Tiger Coalition, and we're in conversation with investment banks, and we would like to take care about making sure that everybody really understands what the fund is, as per your question on the one hand, but also we have a pipeline, an initial pipeline to invest into, and that takes time. So we presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at COP 16. So that's where we are. Yeah, earlier you mentioned that now 50% of the funds, it's going to come from the senior investor or the private investors. Now, what makes you believe that these private investors will be interested in, you know, funding, I mean, giving their money for the fund? Amazing question. And yes, we believe that it is the right moment for this kind of funds because the world in the past year has seen increased, I wouldn't call it a pressure, but increased concentration on creating standards for the private sector to start reporting on risks to nature, but also noting opportunities for nature investment. And so the platforms such as Task Force on Nature-related Financial Disclosures, or then the standards such as nature standards by the Science Based Target Network are out there. And we know that they already have cohorts of the so-called initial adopters, which are corporate and finance sector. Both of them are actually eagerly, eagerly going into the adoption of these principles. But it is time to propose instruments which help them to implement their ambition to commit to nature reduction risks on the one hand, and then practically invest in nature opportunities. And Southeast Asia in particularly, Tiger Range countries are coinciding with the presence of the corporate sector, which is sourcing commodities out of here, and which is in the spotlight for reporting on nature risks, as well as using opportunities for investment in nature. That makes us actually believe that, yes, we are in the right moment to propose to senior investors some form of that structure that we have in the Tiger Landscapes Investment Fund. So who will be able to access to this fund? I think this was a question which from the beginning had been on our minds and the minds of anybody we talked from the investments angle and as well as conservation. And what's clear is that the work in the economic, so the idea is to target economic actors in the four sectors, in tourism, agribusinesses, forestry, as well as in the area of conservation, through opportunities to raise capital, as I mentioned, at least half the interest rate below the market below the market rate. But we were clear that the most of the businesses here are actually happening through small and medium enterprises. So it's not a fund that is going to be targeting huge companies which are borrowing 10 million, 15, 50 million. It is a fund that is aiming to reach out to those who are able and interested to borrow between half a million and 5 million in loans. So this is the audience, small and medium enterprises. As long as their business proposal comes with the understanding that it is not just a business proposal at a discount rate, but it comes with the need to present in their business strategy the clarity for the set of indicators about how that business proposal relates to tiger habitats or threat reduction to tiger. That's the idea. So, I mean, taking this into the Bhutan's context, how do you think, do you have some kind of a plan about how this fund will be used in Bhutan? Bhutan is one of the countries we consider in the, so the fund, the idea, let me just go back a little bit. The idea of the fund is not to start covering all 14 countries immediately. That would basically financially make little sense. It's a risky enterprise, we admit that, and it's been clear in our conversation with investors as well that we would like to do it in phases. So the first phase, where we expect the capitalization of 100 million and run for 4 years or so, will cover initially three countries, and one of them is Bhutan. But the main homework that we have in Bhutan is to identify the pipeline of investable opportunities. As I mentioned, the idea is to target small and medium enterprises who are interested, who are present or planning to be present in the country, to create a business in the country and then be able, or would be interested to borrow at below market interest rate. Whether we are able to identify those will be clear in the next couple of weeks when we start to work on pipeline for Bhutan. And there's few ideas we've already discussed, and I'm actually here not just for the conference, but also for conversations with the government officials as well as non-government organizations about the specific case of Bhutan, which I admit is different than mega commodity countries like Malaysia and Indonesia, but nonetheless, we have funds and commitment to define opportunities for creating pipeline that could ultimately be feeding in. I could mention that it could be actually an area of sustainable forest management in principle. I'm afraid I can't go further into details. These details would actually need to be fleshed out, as I mentioned, through meticulous demand and supply side opportunities. But my view, my intuition that at least a couple of ideas, proposals would be eligible. So once the fund is launched, we first need to launch the fund in parallel while we work on the pipeline for Bhutan and complete the studies. Seed is ready. By the time the fund is launched, hopefully Bhutan will be able to benefit from it. So Maxim, when we talk about conservation, I'm very curious to know from you, when we talk about conservation, you know, Bhutan, as we know, is globally known for being a conservation champion. But, you know, getting this title, it comes with a lot of cost. So, for example, like, you know, increasing human-wildlife conflict in some places and decreasing developmental activities. So, what are your views on this as a nature economist? And that actually is a question which goes beyond the Tiger Landscapes Investment Fund, and it actually takes us into the context of Bhutan, which I said is specific. And it is, when I ever ask us a question, okay, what does it look like for a country to be net zero and nature positive? Here you are, welcome to Bhutan. But as you said, and as basically government recognizes, the country recognizes, it comes at a cost. And this is very tangible cost. I was told at least 40% of crops are lost to human-wildlife conflict. And you can measure that in dollars, which could contribute to the growth of GDP if it weren't for the fact that Bhutanese culture doesn't allow to use a gun to deal with wildlife. And what we have, we end up in a situation of where I believe there's an ethical question, because what happens is the country is protecting natural capital and contributing to climate mitigation, which are both internationally important issues. Tigers, elephants, the biodiversity that you have here has international values recognized in the conventions. Who pays for that currently? Citizens of Bhutan. Is this fair? I'm afraid not. So one of the areas of my focus on this mission and going forward, collaborating with the country office and then with the government and non-government, is to see whether opportunities such as the Gelephu Mindful City, for example, open up a chance for us to actually rethink this fairness model. If the private sector, if the private capital, private investors are to come to Bhutan, perhaps it's time also to see a way for them to realize that their benefit and their marketing, their banking on the capital for the maintenance of which there's a price. So we are, I have, again, I mean, probably it would be too provocative to go into the specifics, but there are ways to suggest concrete mechanisms of how protected areas, for example, could be supported through different non-government ways of support, or financial, you know, budgeting, you know, through involvement of, for example, concessions or involvement of forms of royalties. I mean, these are some of the instruments that have been tested in other parts of the world, which we were willing to see to what extent we could deploy. And again, we're rushing slowly. It's not that it's one size fits all. We have BioFin program, which will invest resources into researching whether these instruments are applicable, and if yes, then how. And we will do it together with all the stakeholders in Bhutan, and ultimately, if any of these work, we will be absolutely happy to see citizens of Bhutan ultimately being not as much burdened, and recognizing that the international community is actually participating in meaningfully through financial resources. So, Maxim, now one of the very pertinent issues here in Bhutan when it comes to, you know, tiger affecting local communities is in Trongsa. A lot of local communities there have been affected truly. Now, as a, you know, nature economist, what do you have some kind of suggestion as to how the government should intervene, and then how perhaps the fund could, you know, play its role in the near future for these local communities? We have a mix of issues to be handled here, and I think the issue of handling the human-wildlife conflict deserves a looking into issues such as insurance. This is what our BioFin program also works with the government. So there are different ways of how some of them may work, some may not necessarily work. But basically, the Tiger Landscape Investments Fund, as I mentioned, is targeting not communities but small and medium enterprises. So I would say that we are here facing a situation where we have instruments that need to be, we need to recognize that some of them work for specific cases, some of them actually require application outside of the Tiger Landscapes Investment Fund in Bhutan. So I would say the BioFin program is exactly here to take stock of what works where, and if investment schemes work in particular protected areas or next to protected areas where farmers are situated, that's the mechanism. If the small and medium enterprises in the forest sector, for example, are emerging and are eligible for receiving financing from the Tiger Landscapes Investment Fund, that's going to be that case. So there's the answer, in short, to summarize, the answer is there's no, again, it's very difficult to envisage this one size fits all. It actually has to be very specifically looked into, particular case, particular situations. Is it community managed? Is it enterprise managed? And that's exactly why BioFin offers its services to the government to look into this kind of difficulties or, you know, diversity of situations, which then translate into diversity of instruments. Right. So, Maxim, now, as a nature economist, I'm sure, you know, these local communities just want to poach those tigers whenever they are affected, because we also truly can empathize and sympathize these people. But I want you to share why it is important to save tigers. See, the view here, and it's basically takes me to the conservation, putting on my conservation hat, is tigers is actually just an emblem, an indicator, and a top, a cherry on top of pie, whatever you call it, apex species, and the top predator on top of food chain. As long as tigers are doing fine, it's an indication that the ecosystem under the tiger is doing fine. And the ecosystems is concrete land where people live. As long as tigers are absent, it means something's wrong with the ecosystem. And as a result, the economic models that are happening in the land where tigers used to roam or where the their populations are reducing, probably are not going to be sustained in the long term. They may transform the way people do economics, but basically they will not reconcile nature and human development. This is, at least for Bhutan, this runs counter to your values of basically being part of nature, living with nature. So essentially economic activities and threats come from people. Threats come from people. Economic activities should be the target of intervention. That's exactly the rationale behind the Tiger Landscapes Investment Fund, that it targets economic activities which are related to the maintenance of the habitats of tigers and related to the maintenance of the amount of prey and the quality of prey for tigers. If tigers are doing fine, then people are doing fine. That's the basically summary of the principle we're dealing with here. Right. So, because we are running out of time, before we end this conversation, do you have anything you want to say about? I wanted to say that it's my first time in Bhutan, and it's a fantastic impression. It's basically, as I say, when we were in UNDP, we have a philosophy about how to deal with, how to help put up nature values up there on the agenda of development. And I was telling my colleagues and my supervisors as well that it seems like the whole agenda of the government of Bhutan is exactly the whole agenda of our Nature Hub. We call it Nature Hub in UNDP. So therefore, sometimes when I'm just working around, we have been working around and conversing with people, it's this principle of gross national happiness. You almost like feel it tangibly. So it's been a fantastic, fantastic impression. Okay, Maxim. So it was wonderful talking to you today. Thank you so much for joining us again today. It's a pleasure. Thank you too. In accordance with the command issued by His Holiness the Je Khenpo on July 1st, 2024, the Je Khenpo Secretariat notifies all religious institutions within the country and the general public to perform Vajraguru or Siddhi Mantra as much as possible as the primary ritual during the upcoming Yarne. This order is intended by His Holiness the Je Khenpo to prevent the possibility of a global conflict in the Iron Dog year, as prophesied in Rigzin Niden Dorji Telung. Therefore, all religious institutions and the general public are advised to take note of this notification and are encouraged to participate in reciting the Vajraguru or Siddhi Mantra as much as possible. The Department of Surface Transport informs the general public that the Gyalpozhing-Nganglam Primary National Highway will be closed to traffic from 5th till 6th of July 2024 to facilitate essential re-strengthening and mitigation measures on the Kuri Gongri Bailey Bridge. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog, under Wangdue Phodrang Dzongkhag, and at Kabisa Gewog, under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024, at National Center for Animal Health, Sarbitan. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdi Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Ms. Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. takin is classified as vulnerable in Bhutan and can live up to 12 to 15 years.